སྐུ་གཟུགས་བཟང་པོ། ད་ཧཱ་རྫོང་ཁག་ནང་ལས་འབད་དེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་མུ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་རྒྱང་བསྒྲགས་ཆུ་ཁ་ནང་ལཱ་འབད་མི་ག་རའི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ར་མི་མང་རྩེད་འགྲན་གྱི་ལས་རིམ་འདི་ཏེ་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་གཙོ་བོ་ར་ང་བཅས་ར་ད་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་ཕུལ་ཏེ་གིས་སྦེ་ཏེ་ང་བཅས་ར་ཚོགས་རྒྱན་བཙུགས་མི་མི་སེར་ཚུ་གི་ཁ་ཐུག་ལས་ཏེ་ང་བཅས་ར་འདེམས་ངོ་བཙག་འཐུ་ནང་ལུ་ཏེ་ཁེ་ཕན་འབྱུང་ཐབས་ལུ་དམིགས་ཏེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ནཱ་ཧཱ་རྫོང་ཁག་ནང་ལུ་ཡོད། ད་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་དགོང་གཟིམ་ཨོ་རྒྱན་རྡོ་རྗེ་སློབ་གྲྭ་ལྟེ་བ་ནང་ལས་ཕུལ་དོ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ལས་རིམ་གྱི་ངོ་སྤྲོད་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་ད་ལས་རིམ་འདི་ཚུ་ཨ་རྟག་ར་ད་ང་བཅས་ནཱ་ལས་མར་ཕུལ་ཏེ་གིས་སྦེ་ད་ལམ་ཉིནམ་དྲུག་བདུན་དང་བཅས་ཡར་སོ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་ལས་རིམ་ནང་ལས་ངོ་སྤྲོད་ཞུ་དགོཔ་མེདཔ་ལས་བརྟེན་ཏེ་གིས་སྦེ་ཕྲང་ཕྲང་ས་ར་ད་ང་གིས་ནཱ་ལས་ད་རིས་ང་བཅས་ར་གི་འདེམས་ངོ་འདི་ཚུ་གི་ངོ་སྤྲོད་ཅིག་ཕུལ་ཏེ་གིས་སྦེ་ཏེ་འདེམས་ངོ་ངོ་སྤྲོད་ཕུལ་ཚར་ཞིནམ་ལས་དེ་ལས་ལས་རིམ་འདི་ཕྲང་ཕྲང་ས་འགོ་བཙུགས་གེ་ཟེར་ཞུ་ནི། ད་ད་རིས་ང་བཅས་ཁ་ཅིག་ཁ་ཐུག་གི་ཏེ་རང་སོའི་གི་ས་གོ་གི་གདམ་ཁ་རྐྱབ་ད་ལུ་ཏེ་དང་པ་ད་འདི་ནང་ལུ་ཨང་དང་པ་ཐོབ་མི་འདི་ཏེ་འདེམས་ངོ་ངག་དབང་སྟོབས་རྒྱས་ཨིན་ཟེར་ཞུ་ནི། ད་ཁོ་ར་གི་ཏེ་རྒེད་འོག་བཟུམ་ཅིག་འབད་བ་ཅིན་ཏེ་རྒེད་འོག་འདི་ས་དམར་རྒེད་འོག་ཨིན་མས་ཟེར་ཞུ་ནི་ལགས། ད་ང་གིས་ཁོ་གི་ནང་ལས་ཤེས་ཚད་ཅིག་དང་དེ་ལས་ཁོ་ར་གི་ཕྱག་ལཱ་གི་ཉམས་མྱོང་ཅིག་ཞུ་དགོཔ་སྦེ་ཨིན་མས། ཨ་ནི་འབདཝ་ད་ལུ་ད་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ཁོ་ར་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལས་སྦེ་ཏེ་ཁྲིམས་ཀྱི་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་གཞུང་གི་ནང་ལུ་ཕྱག་ལཱ་མ་གནང་པས། ཨིན་དེ་འབད་རུང་ཏེ་ཁོ་ར་གི་མི་སྡེ་གི་ཞབས་ཏོག་ནང་ལུ་ཏེ་ག་དེ་དྲག་དྲག་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ཏེ་ཁོ་ར་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་ཏེ་མི་སྡེ་གི་ཞབས་ཏོག་ཞུ་སྟེ་སྦེ་དེ་སྦེ་བཞུགས་ནུག་ཟེར་ཞུ་ནི། དེ་བཟུམ་སྦེ་ར་ཏེ་ནཱ་ལས་མར་འདེམས་ངོ་གཉིས་པ་ད་ཨང་གྲངས་གཉིས་པ་ཐོན་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ཨོ་རྒྱན་རྣམ་རྒྱལ། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་རྒེད་འོག་འདི་བསམ་པའི་རྒེད་འོག་ལས་ཨིན་པས་ཟེར་ཞུ་ནི་ལགས། ད་ཁོ་ར་གི་ཤེས་ཚད་དང་དེ་ལས་ལཱ་གི་ཉམས་མྱོང་ཅིག་ང་གིས་ནཱ་ལས་མར་ཞུ་དགོཔ་ཨིན་པས། ཤེས་ཚད་བཟུམ་ཅིག་འབད་བ་ཅིན་ཏེ་ཁོ་ར་གཙུག་ལག་གཞི་རིམ་གྱི་ཏེ་མཐོ་རིམ་ཤེས་ཚད་འདི་འདུག་ཟེར་ཞུ་ནི། ཏེ་ཁོ་ར་ཤེས་ཡོན་འདི་ག་ཅི་ནང་སྦྱངས་ནུག་ཟེར་བ་ཅིན་ད་གཙུག་ལག་གཞི་རིམ་གྱི་ཤེས་ཡོན་འདི་ཏེ་གཙོ་བོ་ར་ང་བཅས་ར་མི་མང་སྲིད་བྱུས་ཀྱི་ནང་ལུ་སྦྱངས་ནུག། དེ་ཡང་ཏེ་ཨོསི་ཊྲེ་ལི་ཡ་གི་ཏེ་གཙུག་ལག་སློབ་སྡེ་ནང་ལས་སྦྱངས་ཏེ་གིས་སྦེ་ཨིན་མས་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ཁོ་ར་ཨེ་ཅེ་འགོ་དཔོན་གོངམ་སྦེ་ཕྱག་ཞུ་ནུག། དེ་ཡང་ཏེ་ལེགས་ལྡན་འཛིན་སྐྱོང་ཡིག་ཚང་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་འོག་ལུ་ཡོད་པའི་གི་ཡིག་ཚང་ཅིག་ནང་ལུ་ཏེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་གསུམ་པ་འདི་ཚེ་རིང་རྡོ་རྗེ་ཨིན་པས་ཟེར་ཞུ་ནི། ཏེ་ཁོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་བྱི་རྒེད་འོག་ཨིན་པས་ཟེར་ཞུ་ནི་ལགས། ཏེ་ཁོ་ར་གི་ཤེས་ཡོན་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་གཙུག་ལག་གཞི་རིམ་གྱི་ཨིན་མས་ལགས། ཏེ་གཙུག་ལག་གཞི་རིམ་གྱི་ཤེས་ཡོན་འདི་ཁོ་ཡང་ཏེ་གཙུག་ལག་སློབ་སྡེ་འདི་ནིའུ་ཨིང་ལེནཌ་ཨོསི་ཊྲེ་ལི་ཡ་ལས་ཏེ་དེ་སྦེ་བཞེས་ནུག་ཟེར་ཞུ་ནི། ཏེ་ཁོ་ར་གི་ཆོས་ཚན་འདི་བཟུམ་ཅིག་འབད་བ་ཅིན་ཏེ་ཚན་རིག་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། ད་ཕྱག་ལཱ་གི་ཉམས་མྱོང་འདི་ནཱ་ལས་མར་ལཱ་གི་ཉམས་མྱོང་འདི་ཞུ་དགོཔ་འབད་བ་ཅིན་ཏེ་ཁོ་ར་འདས་པའི་གི་ལོ་ལྔ་གི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཁྲི་འཛིན་འོགམ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་འདེམས་ངོ་བཞི་པ་འདི་ལགས། ད་ཁོ་ར་གི་མཚན་འདི་འབད་བ་ཅིན་སྟོབས་རྒྱས་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་རྒེད་འོག་ཟེར་མེན་པར་ནཱ་ཏེ་ཧཱ་ཁྲོམ་ལས་ཨིན་པས་ཟེར་ཞུ་ནི་ལགས། ད་ཧཱ་ཁྲོམ་གྱི་འཐུས་མི་སྦེ་དེ་སྦེ་ཐོན་ནུག། ཏེ་ཁོ་ར་གི་ཤེས་ཡོན་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤེས་ཡོན་འདི་ཏེ་ཁོ་ར་མཐོ་རིམ་ཤེས་ཚད་འདི་ཏེ་ཤེས་རིག་ནང་ལུ་སྦེ་ཨིན་པས་ཟེར་ཞུ་ནི། དེ་ཡང་ཏེ་ང་བཅས་ར་བསམ་རྩེ་གི་ཏེ་སློབ་སྦྱོང་གི་སྤེལ་ཁང་ནང་ལས་སྦེ་ཏེ་མཐོ་རིམ་ཤེས་ཚད་ཀྱི་ཏེ་སྐུ་ཡོན་འདི་དེ་སྦེ་བཞེས་ནུག་ཟེར་ཞུ་ནི། ཏེ་ཕྱག་ལཱ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་སློབ་དཔོན་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ནཱ་ལས་མར་ད་འདེམས་ངོ་གོ་རིམ་བཞིན་དུ་སྦེ་ཏེ་ཁོང་ར་སྐར་མ་གསུམ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་ཕུལ་ནི་གི་གོ་སྐབས་འདི་ཨིན་ཟེར་ཞུ་ནི། དེ་འབདཝ་ལས་ཏེ་འདེམས་ངོ་དང་པ་ཏེ་ངག་དབང་སྟོབས་རྒྱས་ཁྱོད་རའི་ཁ་ཐུག་ལས་ཏེ་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ད་ད་རིས་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་མཛད་སྒོའི་ལས་རིམ་ནང་ལུ་བྱོན་གནང་མི་གི་རྫོང་ཁག་བཙག་འཐུ་གི་གཙོ་འཛིན་དྲག་ཤོས་རྫོང་བདག་མཆོག་གིས་དབུ་གཙོས་ཏེ་གིས་སྦེ་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་དྲག་ཤོས་རྫོང་རབ། རྒྱལ་ཡོངས་ལྟ་རྟོག་པ་དང་འབྲེལ་བའི་གི་འགོ་དཔོན། རྒྱང་བསྒྲགས་གཉིས་མཐོང་ལས་རིམ་འགོ་འདྲེན་འཐབ་གནང་མི་དང་རྒྱལ་ཁབ་ཕྱི་ནང་གཉིས་ལུ་གཉིས་མཐོང་གི་ལས་རིམ་གཟིགས་བཞུགས་མི། རྒྱང་བསྒྲགས་རེ་ཌི་ཡོ་སྙན་གསན་གནང་མི་ག་ར་དང་ལྷག་པར་དུ་མོན་རི་སྤུན་གསུམ་གྱི་གནས་མཆོག་སྲུང་མ་ཆུང་འདུས་ཀྱི་སྟོན་པའི་གི་སྦྱིན་བདག་ཧཱ་སྟོད་ལུ་འབད་བ་ཅིན་རྒེད་འོག་བཞི་དང་ཁྲོམ་གྱི་འགོ་ཁྲིདཔ་གིས་གཙོས་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་དང་ཧཱ་སྨད་ལུ་ཨོ་རྒྱན་རིན་པོ་ཆེ་སྔ་ཕྱི་བར་གསུམ་དུ་བྱོན་ཏེ་སྦེ་ཆོས་ནོར་ཟབ་གཏེར་དུ་མས་བཀང་བོད་ཀྱི་གནས་མཆོག་ཏུ་བྱིན་གྱིས་བརླབས་གནང་མི་གི་གསང་སྦས་དང་དགའ་སྐྱིད་གླིང་གི་ཁྲི་འཛིན་གྱིས་གཙོས་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་དང་ཞག་ང་ར་ རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་གདམ་ངོ་སྦེ་ཐོན་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ས་དམར་མཚོ་ལྔ་གི་མི་སེར་རེ་རེ་བཞིན་དུ་གིས་ང་ར་ལུ་རྒྱབ་སྐྱོར་དང་མཉམ་འབྲེལ་གྱི་རོགས་རམ་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གི་སྦེ་ད་རིས་ང་རྒྱལ་ཡོངས་ཚོགས་སྡེ་གི་ཏེ་མཐའ་དཔྱད་ཀྱི་རྩོད་འགྲན་གྱི་མཛད་སྒོའི་ལས་རིམ་ནང་ལུ་བཅའ་མར་གཏོགས་ཚུགས་ནི་གི་གོ་སྐབས་གནང་མི་འདི་ལུ་ཏེ་ས་དམར་མཚོ་ལྔ་གི་མི་སེར་རེ་རེ་བཞིན་དུ་ལུ་ངེ་གི་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལས་ཕར་འབད་དེ་ར་འབད་ས་ཅིག་རུང་ཧཱ་རྫོང་ཁག་གི་རྒེད་འོག་དྲུག་དང་ཁྲོམ་གྱི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཏེ་བུཚ་རང་ལུ་རྒྱལ་ཡོངས་ཚོགས་སྡེ་གི་དབུ་འཕང་མཐོ་བའི་ཚོགས་ཁང་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་རྒྱལ་ཁབ་ཀྱི་དོན་ལུ་ཕྱག་ཕྱིད་ཞུ་ནི་དང་ལྷག་པར་དུ་ཧཱ་རྫོང་ཁག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཕྱག་ཞབས་ཏོག་ཞུ་ནི་གི་གོ་སྐབས་ཁྱེད་སྦྱིན་བདག་དད་པ་ཅན་ཚུ་དང་ཕམ་བསོད་ནམས་ཅན་ཉམ་ཆུང་སྙིང་རྗེ་ཅན་ཚུ་གིས་གོ་སྐབས་གནང་འོང་ཟེར་མནོ་བའི་རེ་བ་ཡོད་ལགས། ང་རའི་ཧོངས་ལས་འབད་དེ་ར་འབད་ས་ཅིག་རུང་གོ་སྐབས་མ་ཐོབ་པའི་གི་རེ་བ་རྩ་ལས་མེད་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ང་ར་རྒྱལ་ཡོངས་ཚོགས་སྡེ་གི་དབུ་འཕང་མཐོ་བའི་ཚོགས་ཁང་ནང་ལུ་ཏེ་གོ་སྐབས་བཅའ་མར་གཏོགས་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དགོངསམ་མ་ཁྲེལ། ཏེ་རྒྱལ་ཡོངས་ཚོགས་སྡེ་གི་གདམ་ངོ་སྦེ་བཙག་འཐུ་གྲུབ་སྟེ་འདེམས་ངོ་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་གིས་གཙོ་རིམ་བཞི་ལུ་གཞི་བཞག་སྟེ་གི་སྦེ་ནཱ་ལས་མར་ཕྱག་ཕྱིད་ཞུ་ནི་ལགས། ད་དང་པ་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་དང་མི་སེར་གྱི་མཐའ་དོན་སྒྲུབ་ཐབས་ལུ་གཞུང་སྐྱོང་དང་ལྡོག་ཕྱོགས་དེ་ལས་འབྲེལ་བའི་གི་ལས་སྡེ་ཚུ་དང་མཉམ་འབྲེལ་གྱི་ཐོག་ལས་སྦེ་ཏེ་ལཱ་འབད་ནི་གི་ཁས་བླངས་ཕུལ་ནི་ལགས། གཉིས་པ་གོང་འཕེལ་གྱི་ལས་སྣ་ཚུ་དུས་མཚམས་བསྐྱར་ཞིབ་དང་ལྟ་རྟོག་གི་ཐོག་ལས་སྦེ་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ཁྲོམ་རེ་རེ་བཞིན་ནང་ལས་ཕར་འདྲ་མཉམ་གྱི་གྲུབ་འབྲས་སྟོན་ཚུགསཔ་ངེས་ཏེ་བཟོ་ནི་ལགས། གསུམ་པ་འདི་ང་ར་གོམ་བགྲོད་ལྟ་སྐོར་འགྱོ་བའི་སྐབས་སུ་ལུ་མི་མང་གི་བསམ་འཆར་འདི་ཏེ་ནཱ་ལུ་ངེ་གི་ཁས་བླངས་གསལ་བསྒྲགས་འབད་ཡོད་ལགས། དེ་ཡང་ན་གཞོན་དང་འབྲེལ་བའི་གི་དཀའ་ངལ། ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ། ན་གཞོན་གྲོང་གསེབ་ལས་ཁྲོམ་ལུ་གནས་སྤོ་འགྱོ་བའི་གི་དཀའ་ངལ་སྔར་ལས་ཡོད་པའི་གི་སྲིད་བྱུས་འདི་བསྐྱར་ཞིབ་འབད་ནི་ལགས། བཞི་པ་སོ་ནམ་ཞིང་ལམ་དང་འབྲེལ་བའི་གི་ཏེ་ཧེ་མ་ལས་ཡོད་པའི་སྲིད་བྱུས་དང་བསྐྱར་ཞིབ་འདི་ལོག་སྟེ་ར་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་འདེམས་ངོ་གཉིས་པ་ཨོ་རྒྱན་རྣམ་རྒྱལ་ཁ་ཐུག་ལས་ཁྱོད་ར་སྐར་མ་3་གྱི་ཏེ་ངོ་སྤྲོད་ཀྱི་གསལ་བཤད་འདི་འབད་གནང་ཟེར་ཞུ་ནི་ལགས། ལགས། ད་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ད་དེ་དང་གཅིག་ཁར་ལུ་ང་བཅས་ར་ནཱ་ད་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཕྱི་གངས་རི་ཧི་མ་ལ་ཡའི་གི་ལྕགས་རི་བསྐོར་བའི་གི་ནང་ལུ་ཏེ་ནང་གི་ནོར་བུ་སྦེ་མི་དབང་མངའ་བདག་རིན་པོ་ཆེ་དང་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་བཞུགས། ང་བཅས་ར་ནཱ་ཧཱ་རྫོང་ཁག་ནང་བཟུམ་ཅིག་འདྲཝ་ཅིག་འབད་བ་ཅིན་ཏེ་ཕྱི་མི་རིགས་སྤུན་གསུམ་གྱི་ལྕགས་རི་བསྐོར་བའི་གི་ནང་ལུ་ཏེ་ནང་གི་ནོར་བུ་སྦེ་ང་བཅས་ར་གི་ཧཱ་པའི་གི་དགྲ་ལྷ་མ་ས་ཆུ་མདོ་བཞུགས། ཕྱི་དང་ནང་གི་རྟེན་བཟང་པོའི་གི་སྐུ་མདུན་ལུ་ད་རེས་གོང་གཟིམ་ཨོ་རྒྱན་རྡོ་རྗེ་སློབ་གྲྭ་ཆེ་བའི་གི་ཏེ་ཚོགས་ཁང་ཆེན་པོའི་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་གསལ་བཤད་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ག་ཅི་ཏེ་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་རྫོང་ཁག་20་གི་མི་སེར་ཡོངས་དང་ཏེ་ང་བཅས་ར་ཧཱ་རྫོང་ཁག་གི་མི་སེར་རྫོང་ཁག་20་ལས་ཕར་བཞུགས་མི་དང་ཧཱ་རྫོང་ཁག་གི་མི་སེར་ཕྱི་རྒྱལ་ཁབ་ལས་ཕར་བཞུགས་མི་དང་དམིགས་བསལ་དུ་ཏེ་ད་རེས་ང་བཅས་ལུ་རྒྱབ་སྐྱོར་མཛད་དེ་གིས་སྦེ་བྱོན་གནང་མི་སྐུ་མགྲོན་གཙོ་བོ་གིས་དབུ་གཙོས་པའི་གི་ཕམ་རྒན་ཤོས་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ན་གཞོན་ཨ་ལུ་ཅིག་ཚུན་ཚོད་ནཱ་ལུ་བྱོན་ཏེ་གིས་སྦེ་རྒྱབ་སྐྱོར་མཛད་གནང་བར་བྱོན་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། མ་གཞི་ང་རའི་གི་ཁས་བླངས་གསལ་བསྒྲགས་ཏེ་ཁག་དོན་ཚན་ལྔ་དེ་ཅིག་བཟོ་སྟེ་ཡོད། ཨིན་ཏེ་གིས་འབད་རུང་ར་ཏེ་བཅུད་བསྡུས་ཏེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མི་མང་གི་ཁེ་ཉེན་གྱི་དོན་ལུ་ཏེ་མ་གཞི་འདི་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་མི་སེར་དང་ཐད་ཀར་དུ་ཡར་རྒྱས་དང་འབྲེལ་བ་མེད་པའི་གི་འགན་ཁུར་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་མི་མང་ཡོངས་ཀྱིས་ཏེ་ཁག་མ་ཆེཝ་བཟུམ་སྦེ་ཐུགས་བསམ་བཞེསཔ་ཨིན་པས་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ར་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་འབྲུག་རྒྱལ་ཁབ་དང་ང་བཅས་ར་གི་རྒྱལ་ཁབ་དང་མི་སེར་གྱི་དོན་ལུ་འཕྲལ་དང་ཕུགས་གཉིས་ལུ་ཕན་ཐོགས་པའི་གི་འགན་ཁུར་གནམ་མེད་ས་མེད་ཅིག་རྩ་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་གི་ཁ་ཐུག་ལས་ཏེ་ང་བཅས་ར་གི་རྩ་ཁྲིམས་ཆེནམོ་དང་མི་དབང་མངའ་བདག་རིན་པོ་ཆེ་རྣམ་གཉིས་གོང་དུ་བཀུར་ཏེ་གིས་སྦེ་ཕྱག་ཞུ་ནི་ཨིན་ཟེར། དེ་སྦེ་ཨིན་དགོ་མི་འདི་ཡང་ཏེ་ང་བཅས་ར་འཇིག་རྟེན་པའི་གི་ཁ་གཏམ་ལུ་རྒྱལ་པོ་ལུ་གཅེས་འབངས་དང་འབངས་ལུ་དགོཔ་འདི་ཞི་བདེ་དང་བདེ་སྐྱིད་འདི་ཨིན་པས། ཞི་བདེ་དང་བདེ་སྐྱིད་ཀྱི་རྩ་བ་འདི་ཏེ་ཁྲིམས་འདི་ཨིན་པས། ཁྲིམས་ཀྱི་མཐར་ཐུག་ས་འདི་ཏེ་རྩ་ཁྲིམས་ཆེནམོ་ཨིནམ་ལས་བརྟེན་ཏེ་གིས་སྦེ་ང་རའི་གི་ཁ་ཐུག་ལས་ཐ་དང་དམ་ཚིག་དཔང་དུ་བཙུགས། ལས་དང་རྒྱུ་འབྲས་གཙོ་བོ་བཏོན་ཏེ་གིས་སྦེ་ཏེ་དད་པ་དང་ཡིད་ཆེས་བསྐྱེད་དེ་གིས་སྦེ་ངན་ལྷད་གཡོ་སྒྱུ་མགུ་སྐོར་གྱི་ཆགས་སྡང་ཕྱོགས་རིས་ཀྱི་གྲངས་སུ་མ་འགྱུར་བར་འབད་དེ་གིས་སྦེ་ཏེ་རྩ་ཁྲིམས་ཆེནམོ་དང་མི་དབང་མངའ་བདག་རིན་པོ་ཆེ་གོང་དུ་བཀུར་ཏེ་གིས་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། འདི་གི་ནང་དོན་གཉིས་ལས་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་མི་སེར་དང་རྒྱལ་ཁབ་ཀྱི་དོན་ལུ་ རྒྱལ་ཁབ་ནང་ལུ་བྱ་སྟབས་མ་བདེཝ་དང་ང་བཅས་ར་མི་སེར་ལུ་ཏེ་བྱ་སྟབས་མ་བདེཝ་གི་དཀའ་ངལ་རྒེད་འོག་རེ་རེ་བཞིན་དུ་ལྟ་སྐོར་འབད་བའི་སྐབས་ད་ལུ་ཏེ་ང་ར་གིས་ལེགས་ཤོམ་སྦེ་ཤེས་ཅི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་བཙག་འཐུ་ལས་གྲུབ་པའི་གི་གཞུང་དང་གཅིག་ཁར་ལུ་ལགཔ་མཐུད་དེ་གིས་སྦེ་ཏེ་མཉམ་རུབ་ཀྱི་ཐོག་ལས་མི་མང་ལུ་ཏེ་གཅིག་ཁར་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཁ་གསལ་དུ་ཏེ་ང་རའི་གི་ཁ་ཐུག་ལས་དུས་ཚོད་ལེན་ཏེ་གིས་སྦེ་ཏེ་ད་མ་གོ་སྐབས་ཐོབ་པའི་གི་སྐབས་སུ་ལུ་ཏེ་ནཱ་ལས་མར་ཁ་གསལ་སྦེ་ཏེ་ཞུ་གེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་ཏེ་འདེམས་ངོ་གསུམ་པ་ཚེ་རིང་རྡོ་རྗེ་ལགས། ད་ཁྱོད་རའི་ཁ་ཐུག་ལས་ཀྱི་ཏེ་སྐར་མ་3་གྱི་ངོ་སྤྲོད་ཀྱི་གསལ་བཤད་ཕུལ་གནང་ཟེར་ཞུ་ནི། ལགས་སོ། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་དགྲ་ལྷ་ཧཱ་པའི་མི་སེར་གྱི་སྐྱེས་ལྷ་ཕོ་ལོ་མ་སུ་ཆུང་དུ་གི་སྦྱིན་བདག་ཧཱ་པའི་མི་སེར་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་དང་གཅིག་ཁར་ལུ་ཏེ་བཀའ་དྲིན་དགའ་ཚོར་ཁག་བཞི་གསུམ་གྱི་ཐོག་ལས་སྦེ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། དང་པ་ར་ང་ར་ལོ་10་དེ་ཅིག་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་བའི་གི་ནམ་དུས་ལུ་ཏེ་ང་ལུ་ཤེས་རྟོགས་སྦོམ་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བཞུགས་ཏེ་གིས་སྦེ་མེན་པར་འབད་ཞིནམ་ད་ལུ་གསེར་ཁྲི་གི་འགན་འདི་མི་དབང་མངའ་བདག་རིན་པོ་ཆེ་གི་དབུ་ལུ་དུས་དང་རྣམ་པ་ཀུན་ཏུ་བསྣམས་ཏེ་གིས་སྦེ་ཕྱག་ཞུ་ས་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། མི་དབང་ཡབ་སྲས་རྣམ་གཉིས་ཀྱིས་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་གནམ་མེད་ས་མེད་ཕྱག་ལཱ་རྒྱ་མཚོ་ལྟ་བུ་གནང་མི་གི་ནམ་དུས་ལུ་ཧཱ་པའི་མི་སེར་གྱི་ཁ་ཐུག་ལས་ཏེ་ང་ར་རྒྱལ་ཡོངས་ཚོགས་སྡེ་ནང་ལུ་ང་བཅས་ར་ཐིགས་པ་གི་ཐིགས་པ་ཙམ་ཅིག་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ཧཱ་པའི་མི་སེར་དམ་ཚིག་ཅན་གྱི་ཧཱ་པའི་མི་སེར་ཨིན། དམ་ཚིག་ཅན་གྱི་ཧཱ་པའི་མི་སེར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་ར་ཏེ་ཕམ་ཡ་བྲལ་འགྱོ་འགྱོ་གི་མི་ནག་པའི་གི་བུ་ཚུ་ཅིག་ཨིན། ཆུང་ཀུ་སྒང་ལས་ར་ཏེ་ང་ར་གི་ཟད་འགྲོ་བཏང་ནི་གི་དོན་ལུ་ང་ར་གིས་ཏེ་ལཱ་སློབ་གྲྭ་གི་ངལ་གསོ་གི་སྐབས་ལུ་ལཱ་རྣམ་པ་སྣ་ཚོགས་འབད་ཡི་ལགས། རོགས་ཀྱིས་རྡོག་མ་བཙོང་མི་ལས་འགོ་བཙུགས་ཏེ་གིས་སྦེ་ལམ་བསལ་ནི་དང་ཏེ་ནོར་འཚོ་ནི་འདི་ཚུ་གི་ཉམས་མྱོང་ལས་བརྟེན་ཏེ་གིས་སྦེ་སྦོམ་སྦེ་མི་ཅིག་ཨིན་པའི་གི་ཁར་ལུ་ད་རིས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ཕྱག་ཞུ་བའི་གི་ནམ་དུས་ལུ་འབད་དེ་འབད་རུང་ར་ཏེ་ང་གིས་ཏེ་མཐའ་ཟུར་གྱི་གཡུས་སྒོ་ནང་ལས་ཕར་གྱི་མི་འདི་ཚུ་ག་འབྲེལ་བ་འཐབ་སྟེ་གིས་སྦེ་འདི་ཚུ་སྐྱིད་སྡུག་འདི་ཚུ་ང་གིས་ལེགས་ཤོམ་སྦེ་ར་ཏེ་མཐོང་ཅི་ཟེར་ཞུ་ནི་ཨིན་ལགས། ཆེ་འབྲིང་ཆུང་གསུམ་འདི་ཚུ་གི་མི་ཆེ་འབྲིང་ཆུང་གསུམ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཐུགས་བསམ་དང་རེ་བ་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་གིས་ལེགས་ཤོམ་ཅིག་སྦེ་ར་ཏེ་ཧ་གོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ལོ་10་དེ་ཅིག་འབྲེལ་བ་ལེགས་ཤོམ་ལས་འཐབ་བརྟེན་ཏེ་གིས་སྦེ་ཧཱ་པའི་མི་སེར་གྱིས་ང་ལུ་གནམ་མེད་ས་མེད་བརྩེ་བ་ཡོད། ང་བཅས་ར་ནང་ན་ལུ་ཕམ་སྤུན་ཆ་བཟུམ་སྦེ་ར་འབྲེལ་བ་འཐབ་སྟེ་སྡོད་སྡོདཔ་ཨིན། བརྩེ་གདུང་ཅན་གྱི་ཧཱ་པའི་མི་སེར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར་སླབ་ཨིན། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་ཀྱི་ཏེ་ལྟ་བ་དང་སྒོམ་པ་སྤྱོད་པ་འདི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། འདས་པའི་གི་ལོ་3་གྱི་རིང་ལུ་ཏེ་ང་གིས་སེམས་དོན་རིག་པའི་དཔེ་ཁང་ཟེར་མི་གི་ཏེ་སློབ་ཁང་འདི་ནང་ལུ་ཏེ་ང་བཅས་ར་ཡིག་ཚང་གི་དུས་ཚོད་ལུ་ཏེ་ཐོ་མ་ཕོགཔ་སྦེ་ཕྱི་རུ་ཆུ་ཚོད་5་དང་ཏེ་6་གི་བར་8་ཀྱི་བར་ན་ལུ་སེམས་དོན་ནང་དོན་རིག་པའི་གི་ཤེས་ཡོན་གོ་སྐབས་སྦྱང་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་གཞན་ཕན་སེམས་ཀྱི་ཐོག་ལས་སྦེ་འབད་དགོ་པའི་གི་ཏེ་ལུང་དང་རིགས་པ་འདི་ཚུ་ང་གིས་ལེགས་ཤོམ་ཅིག་སྦེ་ར་ཐོབ་ཅི། ཏེ་ང་བཅས་ར་ཧཱ་པའི་མི་སེར་ཆོས་སེམས་ཡོད་ཆོས་སེམས་ཅན་གྱི་ཧཱ་པའི་མི་སེར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་ཚུ་ཧཱ་པའི་མི་སེར་གྱི་བཀའ་དྲིན་ལས་ཐོབ་ཐོབ་པའི་གི་རིག་པ་དང་ཏེ་ཡོན་ཏན་འདི་ཚུ་སེམས་ཁར་བསྐྱེད་དེ་གིས་སྦེ་ཏེ་ང་བཅས་རའི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དམངས་གཙོ་གི་ལམ་ལུགས་ར་སྒྲིང་སྒྲི་སྦེ་བཏང་ནི་གི་དོན་ལུ་འཕྲོ་མཐུད་དེ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཡང་ཕྱག་ཞུ་དགོ་པའི་གི་དོན་ཚན་ལེ་ཤ་ཅིག་ར་ཡོད། དེ་ནང་དེ་ཉིད་ལས་ལམ་ལུགས་དང་ཁྲིམས་ལུགས་འདི་ཚུ་ལས་བརྟེན་ཏེ་གིས་སྦེ་ཐད་ཀར་ཧཱ་པའི་གི་མི་སེར་ལུ་ཕྱག་ཞུ་དགོ་པའི་གི་འཕྲོ་མཐུད་ཀྱི་གནད་དོན་འདི་ཚུ་ལེ་ཤ་ཅིག་ར་ཡོད། འདི་ཞུ་ནི་གི་དོན་ལུ་ཏེ་ང་ར་གིས་ད་རུང་ཚར་ཅིག་ཧཱ་པའི་གི་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་མཇུག་ར་ད་འདེམས་ངོ་བཞི་པ་ཨིན་མས། ད་སྟོབས་རྒྱས་ཀྱི་ཁ་ཐུག་ལས་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དུས་ཅི་གནམ་ལོ་2018་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསེར་ཁྲི་གི་རྩ་བ་ལས་དམངས་གཙོ་གི་རིང་ལུགས་འདི་གསོལ་རས་གནང་སྟེ་སྦེ་ཏེ་དུས་ཅི་འབདཝ་ད་ད་ཐེངས་གསུམ་པ་ཨིན་པས་ཟེར་ཞུ་ནི། ད་དེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་ཡོངས་ལུ་ཏེ་འདི་བཟུམ་མའི་གི་ཐུགས་གཏད་དེ་སྦེ་ང་བཅས་ཀྱི་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་འཆར་གཞི་དེ་ལས་ང་བཅས་ར་གི་དོན་ལས་ང་བཅས་ར་གི་རྒྱལ་ཁབ་ཀྱི་ད་ལྟོ་གི་འཕྲལ་དང་ཕུགས་ཀྱི་བཙན་ཐབས་བཟོ་ནི་གི་དོན་ལུ་གསོལ་རས་སྦེ་གནང་བའི་གི་དུས་ཚོད་ནང་ལུ་ཏེ་ང་བཅས་མི་ངོམ་རེ་རེ་བཞིན་དུ་གིས་སྦེ་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་འདི་ནང་ལུ་ཚ་གྱང་འབག་སྟེ་སྦེ་འགན་ཁུར་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་འབག་སྟེ་ཚོགས་རྒྱན་གནང་མི་གིས་ཚོགས་རྒྱན་བཙུགས་གནང་། དེ་ལས་ང་བཅས་འདེམས་ངོ་ཐོན་མི་གིས་འདེམས་ངོ་ཐོན་ཏེ་སྦེ་ཏེ་འདི་ནང་ལུ་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ང་ར་ཡང་དུས་ཅི་གནམ་ལོ་2018་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་དེ་ལས་བརྟེན་ཏེ་ཐོན་ཡི། ཏེ་དེ་ལས་ད་རིས་བཙག་འཐུ་གི་བྱ་སྒོ་གི་རིམ་པ་དང་འཁྲིལ་ཏེ་སྦེ་ད་རིས་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ང་བཅས་ར་ཁ་རྗེ་ཅན་གྱི་མི་སེར་ལྷག་པར་དུ་ཏེ་ང་བཅས་ར་ཧཱ་རྫོང་ཁག་གི་མི་སེར་རྣམས་ག་ར་ནཱ་ད་རིས་སྤྱི་དོན་ཁང་ནང་ལུ་འཛོམས་གནང་མི་འདི་ལུ་ཏེ་ང་ར་ཧོངས་ཏོ་ལས་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་བསྟུན་ཏེ་སྦེ་ད་རིས་ ཏེ་ང་བཅས་མི་མང་རྩོད་བསྡུར་གྱི་ལས་རིམ་འདི་ནང་ལུ་ཁག་ཆེ་ཤོས་འདི་ར་ཏེ་ང་བཅས་ར་མི་སེར་ཚུ་གིས་ང་བཅས་ནཱ་འདེམས་ངོ་སྦེ་ཐོན་པའི་གི་ནམ་དུས་ནང་ལུ་ཏེ་ང་བཅས་ཀྱིས་རྒྱལ་ཁབ་ལུ་ཕྱག་ཕྱིད་ག་དེ་སྦེ་ཞུ་ནི་གི་རེ་བ་ག་ཅི་ལས་བརྟེན་ཏེ་ནཱ་ཐོནམ་ཨིན་ན་ཟེར་བའི་གི་རེ་བ་འདི་བསྐྱེད་དོ་འོང་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ཏེ་ང་ར་གི་དུས་ཅི་ཐོན་དགོ་མི་གི་གནད་དོན་གཙོ་བོ་འདི་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་འདི་ནང་ལུ་ཏེ་ང་བཅས་ར་གི་ཁྲིམས་བཟོ་བའི་གི་ནམ་དུས་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་མ་འགལ་བའི་གི་ཁྲིམས་ཅིག་དང་རྩ་ཁྲིམས་ཅན་གྱི་དགོངས་དོན་ལས་མ་འགལ་བ། དེ་ལས་ཏེ་ང་བཅས་ར་མི་སེར་ཚུ་ལུ་ཕན་ཐོགས་ཚུགས་པའི་གི་ཁྲིམས་ཅིག་དང་ཁོང་གི་རེ་འདོད་འགྲུབ་ཚུགས་པའི་གི་ཁྲིམས་ཅིག་བཟོ་ནི་ལུ་དམིགས་དོན་བསྐྱེད་དེ་ར་ཐོན་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ཁྲིམས་བཟོ་བའི་གི་ནམ་དུས་ནང་ལུ་ཁག་ཆེ་ཤོས་ཅིག་ར་ཏེ་ག་ཅི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཁྲིམས་བཟོ་ལ་ཁྲིམས་བཟོ་ད་འདི་ལྷག་ཆེ་ཆུང་མིན་འདུག་ལགས། དེ་འབདཝ་ད་ལུ་ཁྲིམས་འདི་དུས་ནམ་ར་འབད་རུང་ལག་ལེན་འཐབ་ད་ལུ་བདེ་ཏོག་ཏོ་གི་ཁྲིམས་ཅིག། དེ་ལས་ཡུན་བརྟན་སྦེ་གནས་ཚུགས་པའི་གི་ཁྲིམས་ཅིག་དང་ཏེ་ཁྲིམས་འདི་ད་ལྟོ་གི་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ཚུགས་པའི་གི་ཁྲིམས་ཅིག་བཟོ་ནི་གི་དམིགས་དོན་བསྐྱེད་དེ་ཐོན་ཐོནམ་ཨིན། ཏེ་འདི་མ་ཚད་ཏེ་ང་ར་གིས་འདི་དང་བསྟུན་པའི་གི་ད་རུང་སོ་སོ་ང་བཅས་ར་གི་མི་ཚེ་ལུ་ཕན་ཐོགས་པའི་གི་ཏེ་འགན་ཁུར་དང་འགན་འཁྲི་ག་ཅི་ར་འབག་སོངམ་སྨོ་ཟེར་བ་ཅིན་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་དང་འཁྲིལ་ཏེ་ཁྲིམས་བཟོ་དང་ད་ཚད་མཉམ་དང་དགག་བཞག་བཀལ་ནི་འདི་ཨིན་པས་ཞུ་ནི། ད་ཚད་མཉམ་དང་དགག་བཞག་བཀལ་དགོ་པའི་གི་ནམ་དུས་ནང་ཡང་ཏེ་ང་བཅས་ར་གཞུང་ག་བྱོན་ཏེ་འབད་རུང་འདི་ནང་ལུ་སྲིད་ཚོགས་ཨིན་པ་ལས་བརྟེན་ཏེ་ཚོགས་པ་ལས་གྲུབ་གྲུབ་པའི་གི་ཏེ་གཞུང་ཅིག་ཨིན་པ་ལས་བརྟེན་ཏེ་འདི་ཚུ་ནངས་པ་གནངས་ཚེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ནང་ལུ་ཐད་ཀར་དུ་བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཐུགས་ཁར་བསྣམས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ད་ལྟོ་ངོ་སྤྲོད་ཀྱི་སྐར་མ་3་འབད་མི་གི་ཏེ་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་ཏེ་འདེམས་ངོ་ཁྱོད་ར་ཚུ་གིས་ཕུལ་མི་གི་ངོ་སྤྲོད་གུ་གཞི་བཞག་ཞིནམ་ལས་སྦེ་ཏེ་ང་གིས་ནཱ་ལས་མར་དྲི་བ་རེ་རེ་བཀོད་དགོཔ་ཡོད་ལགས། ཨ་ནི་འབདཝ་ད་ལུ་ད་དྲི་བ་འདི་ང་གིས་ད་ཅི་ཁྱོད་ར་གི་ཏེ་ངོ་སྤྲོད་ཀྱི་ལས་རིམ་འདི་གུ་གཞི་བཞག་སྟེ་གིས་སྦེ་བཀོད་ཡོད་ཟེར་ཞུ་ནི། ད་ང་བཅས་ར་འདེམས་ངོ་དང་པ་བཟུམ་ཅིག་འབད་བ་ཅིན་ངག་དབང་སྟོབས་རྒྱས་མས། ཏེ་ཁྱོད་ར་གི་ད་ཅི་གི་ངོ་སྤྲོད་ཀྱི་ལས་རིམ་ནང་ལུ་ད་ཁྱོད་ར་གི་ད་གཞུང་སྐྱོང་དང་ལྡོག་ཕྱོགས་དང་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ཞུ་ནི་ཟེར་ཏེ་ད་ཅི་ཨ་ནི་ཅིག་གསུངས་ཏེ། ཨ་ནི་འབདཝ་ད་ལུ་ད་ང་བཅས་ར་ད་ཧ་ལམ་སྤྱི་ཚོགས་ཐེངས་གཉིས་གཉིས་དེ་རེ་མཇུག་བསྡུ་མས་ལགས། བཙག་འཐུ་གི་རིམ་པ་ཚར་གཉིས་དེ་རེ་མཇུག་བསྡུ་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་འདི་ཚུ་ཏེ་གཞུང་སྐྱོང་དང་གཅིག་ཁར་འབད་བ་ཅིན་གཞུང་གི་ཁ་ཐུག་ལས་འབད་འོང་མས་ཟེར་ཁ་བཏང་། ཏེ་ལྡོག་ཕྱོགས་དང་གཅིག་ཁར་འབད་བ་ཅིན་ལྡོག་ཕྱོགས་ཀྱི་ཁ་ཐུག་ལས་འབད་འོང་མས་ཟེར་ཁ་བཏང་སྟེ་གིས་སྦེ་ཏེ་འདི་བཟུམ་གྱི་སྟབས་བདེཝ་མ་བདེཝ་གི་གནས་སྟངས་ཡང་ང་བཅས་ཀྱིས་ལོ་རྒྱུས་ལེ་ཤ་ར་གོ་ཡི། ད་ཁྱོད་ར་གིས་ཏེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་ཟེར་དེ་སྦེ་གསུངམ་ད་ལུ་ད་འདི་ཚུ་ཅིག་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ད་ཁྱོད་རའི་ཁ་ཐུག་ལས་ཁ་གསལ་རྐྱབ་སྟེ་གིས་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ། དྲི་བ་གནམ་མེད་ས་མེད་ལས་རིམ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་ར་གི་མི་ཚེ་གི་མཐའ་དོན་སྒྲུབ་ནི་འདི་ངེ་གི་གཙོ་རིམ་དང་པ་ཨིན་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་མི་མང་གི་ཐུགས་ཁ་ལུ་ག་དེ་སྦེ་འདུག་ཟེར་བ་ཅིན་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་འདི་ཏེ་སོ་སོ་སྦེ་ར་ཕྱེ་སྟེ་འདུག་ལགས། ཚོགས་རྒྱན་བཙུགས་པར་བྱོན་མི་སྐབས་སུ་ལུ་ཡང་ཏེ་མི་མང་གིས་ག་དེ་སྦེ་གསུངམ་མས་ཟེར་བ་ཅིན་རྒྱལ་ཡོངས་ཚོགས་སྡེ་ཟེར་མི་འདི་ཁྲིམས་བཟོ་ནི་དང་བསྐྱར་ཞིབ་འབད་ནི་གི་ཨིན། འགན་ཁུར་ཨིན། ཁོང་འཆར་གཞི་གོང་འཕེལ་ནང་ལུ་ང་བཅས་སྨན་ཁང་རྐྱབ་ནི་དང་ང་བཅས་ལམ་བཙུགས་ནི་ནང་ལུ་འབྲེལ་གཏོགས་མེད་ཟེར་གསུང་མི་ལེ་ཤ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་རྒྱན་གྱི་ཉིནམ་དེ་ནང་ལུ་ཚོགས་རྒྱན་གྱི་གྱངས་ཁ་དེ་ཉུང་སུ་ཅིག་སྦེ་ཡོད་ལགས། ད་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ང་བཅས་ག་ར་བཙག་འཐུ་ལས་གྲུབ་པའི་གི་མི་སེར་གྱི་འཐུས་མི་ཅིག་སྦེ་གདོང་ཁར་ཐོན་ཞིནམ་ལས་འདི་ངེ་གི་འགན་ཁུར་མེན། འདི་ངེ་གི་འགན་འཁྲི་མེན་ཟེར་ཏེ་རྒྱབ་ཁར་བཅུག་བཞག་ནི་མི་འོང་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་འདི་ཏེ་མེ་ཏོག་ཨོདཔ་དང་ཨོམ་བཟུམ་གྱི་ཏེ་ཐུགས་བསམ་བཞེས་ཞིནམ་ལས་ག་ར་གིས་ཏེ་གཅིག་སྦེ་མནོ་བསམ་བཏང་ཚོགས་རྒྱན་བཙུགས་པ་ཡང་ག་ར་གིས་སེམས་ཁར་ཚ་གྱང་འབག་སྟེ་གིས་སྦེ་བྱོན་དགོ་ཟེར་ཞུ་ནི་ལགས། ད་ད་ལྟོ་རྒྱལ་ཡོངས་ཚོགས་སྡེ་འདི་ང་གིས་གཞུང་ག་དབུ་བརྙེས་ཏེ་ར་འབད་རུང་ལྡོག་ཕྱོགས་ག་དབུ་བརྙེས་ཏེ་ར་འབད་རུང་ལས་སྡེ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ལཱ་འབད་ནི་ཟེར་མི་འདི་དང་པ་ག་ཅི་སྨོ་ཟེར་བ་ཅིན་མི་སེར་གྱི་རེ་བ་འདི་ང་བཅས་ཀྱིས་སྒྲུབ་དགོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་འཆར་གཞི་གོང་འཕེལ་གྱི་ལཱ་ཅིག་འབད་དེ་ར་འབད་རུང་གཡུས་སྒོ་ཅིག་ནང་ལུ་ཕན་ཐོགས་པའི་གི་ལཱ་ཅིག་འཆར་གཞི་བརྩམ་མི་འདི་གཞུང་ཨིན་ལགས། མ་དངུལ་བཙུགས་མི་གཞུང་ཨིན། དེ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་གིས་སྦེ་གོང་འཕེལ་གྱི་ལཱ་འདི་ལེགས་ཤོམ་སྦེ་ཡར་ངོའི་ཟླཝ་བཟུམ་སྦེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་འདི་གཙོ་བོ་ར་སྲིད་བྱུས་དང་བསྐྱར་ཞིབ་འདི་རག་ལས་དགོ་ལགས། སྲིད་བྱུས་དང་བསྐྱར་ཞིབ་འདི་ཏེ་ཆུ་གི་རྐ་བཟུམ་སྦེ་བཞག་དགོ་ཟེར་ཞུ་ནི་ལགས། ཆུ་གི་རྐ་འདི་ར་ལེགས་ཤོམ་སྦེ་བསལ་ཞིནམ་ལས་བཞགཔ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་གོང་འཕེལ་གྱི་ལཱ་འདི་ལེགས་ཀྱི་ར་འགྱོ་དགོ་ཟེར་ཞུ་ནི་ལགས། གཉིས་པ། རྒྱལ་ཡོངས་ཚོགས་སྡེ་གིས་ག་དེམ་ཅིག་སྦེ་གཞུང་སྐྱོང་གི་ཁོང་རའི་གི་ཁས་བླངས་གསལ་བསྒྲགས་ནང་ལུ་འཆར་གཞི་གོང་འཕེལ་གྱི་ལཱ་ཅིག་བཙུགས་ནུག། འདི་ག་དེམ་ཅིག་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་དེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ཨིན། ག་ཅི་སྦེ་མ་མཛདཔ་ཨིན་ན་ལྟ་རྟོག་འབད་ནི་འདི། ག་དེམ་ཅིག་སྦེ་འཆར་གཞི་གི་གོང་འཕེལ་ལཱ་འདི་ད་ལྟོ་འབད་དེ་ར་ཡོདཔ་འདྲཝ་ཅིག་འབད་བ་ཅིན་ འདི་ལེགས་ཤོམ་སྦེ་འགྱོ་མ་བཏུབ་འགྱོ་ཅི་འབད་བ་ཅིན་ལེགས་བཅོས་འབད་ནི་གི་འགན་ཁུར་འདི་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་འདི་མི་གི་སྐུ་གི་སྐུ་ཚབ་དང་གསུང་གི་གསུང་ཚབ་ཨིན། ག་ར་གིས་ཐུགས་བསམ་བཞེས་ཞིནམ་ད་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་འདི་དབྱེ་བ་མེདཔ་སྦེ་མཉམ་འབྲེལ་གྱི་ཐོག་ལས་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་གོང་ལས་གོང་འཕེལ་འགྱོ་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་ད་འདེམས་ངོ་གཉིས་པ་ཨོ་རྒྱན་རྣམ་རྒྱལ་ཨིན་མས་ཟེར་ཞུ་ནི། ད་ཁྱོད་ར་གིས་ད་ཅི་གི་སྐར་མ་གསུམ་གྱི་ངོ་སྤྲོད་གུ་གཞི་བཞག་སྟེ་གིས་སྦེ་ད་ནཱ་ལས་མར་ང་གིས་དྲི་བ་ཅིག་ཞུ་གེ་ཟེར་ཞུ་ནི་ལགས། ད་མ་གཞི་ད་ཅི་སྐར་མ་གསུམ་གྱི་ནང་ལུ་གསུང་ནི་ལེ་ཤ་ཅིག་ར་གསུངས་ཏེ་ཨིན་རུང་ཅིག་ད་ང་བཅས་ར་འདེམས་ངོ་ཚུ་ག་ར་ཨིན་ཏེ་ར་འབད་རུང་ཐད་ཀར་ཡར་རྒྱས་དང་འབྲེལ་བ་མེདཔ་ཟེར་མང་ཤོས་ཀྱིས་ར་དེ་སྦེ་གསུངམ་མས་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་ཡར་རྒྱས་དང་འབྲེལ་བ་མེད་ནི་འདི་གིས་ཏེ་ཨ་ཙི་ཙི་ད་རྒྱབ་སྐྱོར་ཡང་མ་ཐོབ་བཟུམ་མ་བཟུམ་གྱི་ལོ་རྒྱུས་ར་མས། ད་འདི་ཅིག་ག་ཅི་ལས་བརྟེན་ཏེ་ཨིན་ན། ད་ང་གིས་བལྟ་སྟེ་འབད་བ་ཅིན་ད་ཞི་བདེ་དང་དེ་ལས་ང་བཅས་ར་ག་ཅི་ར་འབད་དེ་འབད་རུང་ཡར་རྒྱས་ཀྱི་རྩ་བ་འདི་ཁྲིམས་མས། ཏེ་ཁྲིམས་འདི་བཟོ་ནི་གི་དབང་ཚད་ཧྲིལ་བུམ་ཏེ་རྒྱལ་ཡོངས་ཚོགས་སྡེ་ལུ་འབདཝ་ད་ལུ་ད་འདི་མི་མང་ཤོས་ཅིག་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཐད་ཀར་ཡར་རྒྱས་དང་འབྲེལ་བ་མིན་ནུག་ཟེར་འདི་ཐུགས་བཞེད་དེ་སྦེ་གནང་སྟེ་གིས་སྦེ་གསུང་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་སློབ་དཔོན་ཚེ་དབང་དྲི་བ་ལེགས་ཤོམ་སྦེ་གསུང་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་གིས་མི་མང་ཡོངས་ཀྱི་ཏེ་དོགས་པ་ཡང་ཏེ་དེ་སྦེ་ར་ཆགསཔ་མས་ཟེར་ཞུ་ནི་ཨིན་ལགས། ད་ང་རའི་གི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་འདི་དང་པ་ཅིག་ང་བཅས་ར་རྒྱལ་ཡོངས་ཚོགས་སྡེ་གི་ང་རའི་གི་ད་ཅི་གི་གསལ་བཤད་ནང་ལུ་ཡང་ཞུ་ཡི། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཐད་ཀར་དུ་མི་སེར་དང་གཅིག་ཁར་ལུ་ཏེ་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་མི་སེར་འདི་ཚུ་གིས་ཏེ་ད་འདི་ཁག་མ་ཆེཝ་ཅིག་སྦེ་བརྩི་དོ་ཨིན་ན་ཟེར་བའི་གི་ཏེ་དོགས་པ་དེ་སྦེ་བཞེས་མི་ཏེ་ནཱ་གིས་གསུང་དོ་བཟུམ་སྦེ་དེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་ཞུ་བ་ཅིན་ང་བཅས་ར་གི་ཏེ་སྤྱི་ཚོགས་ལས་གྲུབ་པའི་གི་གཞུང་སྐྱོང་དང་འདི་ཚུ་གི་འགན་ཁུར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་ཀྱི་ལཱ་དང་འཆར་གཞི་ཏེ་མ་དངུལ་དང་གཅིག་ཁར་འབྲེལ་བ་ཡོད་པའི་གི་ཕྱག་ལཱ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་མི་སེར་དང་གཅིག་ཁར་འབྲེལ་བ་འཐབ་འཆར་གཞི་མི་སེར་དང་གཅིག་ཁར་བརྩམ་འབད་བའི་སྒང་ལས་ཏེ་འདི་མི་སེར་འདི་ཚུ་གིས་ལེགས་ཤོམ་སྦེ་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཨིན་པའི་གི་སྐབས་སུ་ལུ་ཏེ་ད་ཁྲིམས་བཟོ་གི་འགན་ཁུར་ཅིག་དང་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་དང་པ་ཁྲིམས་བཟོ་གི་འགན་ཁུར་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་བཟོ་བའི་གི་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གིས་སྦེ་ཁྲིམས་བཟོ་བའི་གི་སྐབས་སུ་ལུ་གཅིག་འདི་ང་རའི་གི་ཁ་ཐུག་ལས་དོགས་པ་ཅིག་ཁྲིམས་བཟོ་མི་འདི་ཚུ་གིས་ཏེ་ད་ཁྲིམས་བཟོ་བའི་གི་སྐབས་སུ་ལུ་ཏེ་ད་ཐད་ཀར་དུ་མི་སེར་དང་གཅིག་ཁར་ལུ་ཏེ་གྲོས་བསྟུན་མ་འབད་བའི་གི་ཏེ་ད་ནེམ་ཅིག་ཡང་མེན་ག་ཟེར་ཏེ་ང་རའི་གི་སེམས་ཁ་ལུ་དེ་སྦེ་ཚོརཝ་མས་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཨིན་དགོ་མི་འདི་ཡང་མི་སེར་དང་གཅིག་ཁར་ལུ་ཁྲིམས་བཟོ་བའི་གི་སྐབས་སུ་ལུ་ཏེ་མཐུན་སྒྲིལ་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཏེ་ཁྲིམས་འདི་མ་བཟོ་འགྱོ་ཅིག་འབད་བ་ཅིན་བསྐྱར་ཞིབ་འབད་བའི་གི་སྐབས་སུ་ལུ་ཡང་ཏེ་མི་སེར་དང་གཅིག་ཁར་ལུ་ཐད་ཀར་དུ་ཏེ་ང་བཅས་ར་རྒེད་འོག་ནང་ལས་ཕར་བཅར་རྫོང་ཁག་ནང་ལས་ཕར་བཅར་ཏེ་གིས་སྦེ་ཏེ་ཁྲིམས་ཀྱི་ལམ་ལུགས་འདི་ཚུ་བསྐྱར་ཞིབ་འབད་བའི་སྐབས་སུ་ལུ་མི་སེར་དང་གཅིག་ཁར་ལུ་ཏེ་གྲོས་བསྟུན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་ཕྲང་ཕྲང་ར་ཕར་ཐིམ་ཕུག་ལུ་རྒྱལ་ས་ལྟེ་བ་ལུ་སྦེ་བཟོ། ལག་ལེན་འཐབ་པའི་གི་སྐབས་སུ་ལུ་བསྟར་སྤྱོད་འབད་མི་འདི་ནཱ་ཏེ་ཅིག་སྦེ་ཡོད། ཁྲིམས་འདི་ལག་ལེན་འཐབ་པའི་གི་སྐབས་སུ་ལུ་ཐད་ཀར་དུ་མི་སེར་གྱིས་ཏེ་ལག་ལེན་འཐབ་དགོ་པས་འབདཝ་ད་ལུ་འདི་ཁྲིམས་བཟོ་མི་དང་བསྟར་སྤྱོད་འབད་མི་དང་ཁྲིམས་ལག་ལེན་འཐབ་མི་གི་བར་ན་ལུ་ཏེ་ད་གོ་བ་ཅིག་ཧིང་སངས་ས་སྦེ་མ་འགྱོ་བའི་གི་རྟགས་མཚན་ཅིག་ཡང་མེན་ན་ཟེར་མནོ་སྟེ་གིས་སྦེ་ཏེ་ང་རའི་གི་དོགས་པ་དེ་སྦེ་ཆགས་ཡི་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་གི་ཁ་ཐུག་ལས་ནཱ་ལས་ཕར་ཨིན་ཏེ་གིས་འབད་རུང་ར་ཁྲིམས་བཟོ་བའི་གི་སྐབས་སུ་ལུ་ཏེ་ད་མི་སེར་གྱི་འཐུས་མི་སྦེ་ནཱ་ལས་བཏོན་བཏངམ་ཅིག་ར་མི་སེར་གྱི་ཁ་དང་དབང་ཚད་དང་ག་ར་ཕོག་སྤྲོད་དཔ་སྦེ་མེན་པར་ཞིནམ་ལས་ཁྲིམས་བཟོ་བའི་གི་སྐབས་སུ་ལུ་ཏེ་རྒེད་འོག་གི་གནས་ཚད་ནང་ལས་རྫོང་ཁག་གི་གནས་ཚད་ནང་ལས་རྒྱལ་ཡོངས་ཀྱི་གནས་ཚད་ནང་ལས་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་མི་སེར་དང་གཅིག་ཁར་ཞུ་སྟེ་གིས་སྦེ་ཁྲིམས་བརྩམ། བསྐྱར་ཞིབ་འབད་བའི་གི་སྐབས་སུ་ལུ་ཡང་འདི་ཚུ་རང་རྐྱངམ་གཅིག་གིས་ཐག་བཅད་མ་འབད་བར་དེ་ལས་མི་མང་དང་གཅིག་ཁར་གྲོས་བསྟུན་མ་བཏུབ་བཏུབ་སྦེ་འབད་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཁྲིམས་འདི་བསྟར་སྤྱོད་འབད་བའི་སྐབས་སུ་ལུ་ཡང་སྟབས་མི་བདེཝ་ཅིག་དང་ཁྲིམས་ཀྱི་རིང་ལུགས་ལུ་བརྟེན་ཏེ་གིས་སྦེ་ཏེ་མི་སེར་ལུ་ཡང་སྟབས་བདེ་སྡུག་མི་ཐོན་ནི་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ད་ལྟོ་ང་གིས་ཞུ་དོ་བཟུམ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་ཁྲིམས་ཀྱི་རིང་ལུགས་ཧ་གོ་ཅི་ཅིག་དང་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཏེ་ལེགས་ཤོམ་སྦེ་ཏེ་ཧ་གོ་ནི་གི་ཁེ་ཕན་ཅིག་ཏེ་འདི་ནང་འདུག་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ཚེ་རིང་རྡོ་རྗེ། ད་འདེམས་ངོ་གསུམ་པ་གིས་ད་ཅི་གི་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་ལས་རིམ་གུ་གཞི་བཞག་ཞིནམ་ལས་ད་ང་ར་གིས་ཐད་ཀར་གྱི་དྲི་བ་ཅིག་ཞུ་རུང་འབད་བ་ཅིན་ད་མ་གཞི་འདེམས་ངོ་ཁྱོད་ར་གི་ཁ་ཐུག་ལས་ཏེ་ལོ་ངོ་10གྱི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་སྟེ་གིས་སྦེ་ད་བཙག་འཐུ་གི་གནས་ཡུན་གཉིས་ཚངམ་མས། ད་ད་རེས་འབདཝ་ད་གནས་ཡུན་གསུམ་པ་མས། ཨིན་རུང་ཏེ་ད་ལྟོ་ནཱ་གིས་ངོ་སྤྲོད་ཀྱི་ལས་རིམ་ཕུལ་འབདཝ་ད་དེ་ནང་ལུ་ད་ཆུང་ཀུ་སྒང་ལས་ཉམ་ཆུང་གི་ལོ་རྒྱུས་དང་དེ་ལས་དེ་བཟུམ་སྦེ་ད་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་གསུངམ་མས། ད་ང་བཅས་ར་སྤྱིར་བཏང་མི་སེར་གྱི་རེ་འདུན་བཟུམ་ཅིག་འབད་བ་ཅིན་ང་ར་གི་བསམ་འཆར་བཟུམ་སྦེ་ཨིན། ད་ འདས་པའི་ལོ་10གྱི་ནང་འཁོད་ལུ་ཏེ་ང་བཅས་ར་ཧཱ་རྫོང་ཁག་ལུ་ཕན་པའི་གི་ལོ་རྒྱུས་ཅིག་དེ་སྦེ་གསུང་གནང་མནོ་བའི་གི་རེ་བ་བསྐྱེད་མི་ལེ་ཤ་ར་ཡོདཔ་འོང་། ཏེ་ང་རའི་ཁ་ཐུག་ལས་དེ་སྦེ་སྐད་ཅིག་ཏེ་ད་ལས་ཕར་གྱི་ད་ལོ་10གྱི་ནང་འཁོད་ནང་ལུ་འབད་མ་ཚུགས་མི་གི་གནས་སྟངས་ཅིག་ད་ག་ཅི་ར་ལུས་ཏེ་ཡོད་ག་འདི་ཚུ་ཅིག་ཡང་ག་དེ་སྦེ་ད་འདི་ཅིག་གསལ་རི་རི་སྦེ་ད་ཅི་གི་ངོ་སྤྲོད་ཀྱི་ལས་རིམ་ནང་ལུ་ང་བཅས་ཀྱིས་ཤེས་མ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རུང་ལོག་སྟེ་ར་བཙག་འཐུ་འདི་དགོ་ནི་དོན་ལས་ཉམ་ཆུང་གི་ལོ་རྒྱུས་ཕུང་འདི་ཞུཝ་མེན་ན་ཟེར་གྱི་དེ་སྦེ་དོགས་པ་ཤར་ནི་གི་ཉེན་ཁ་ཡང་འདུག་ལགས། ཨ་ནི་ཅིག་དོགས་སེལ་ཅིག་མཛད་གནང་ཞུ་ནི་ལགས། ལགས་སོ། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཏེ་མི་སེར་དང་གཞུང་གི་བར་ན་ལུ་ཟམ་བཟུམ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་དང་འབྲེལ་བ་འཐབ་ཚུགས་པའི་གི་མི་ཅིག་དགོ་ཟེར་ཞུ་ནི་ལགས། ཏེ་དེ་འབདཝ་ད་འདི་དང་གཅིག་ཁར་ལུ་ང་བཅས་ར་ཉམས་མྱོང་འདི་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་ཅི་ང་གིས་ནཱ་ཞུ་དགོ་མི་འདི་ང་ར་ཆུང་ཀུ་སྒང་ལས་ར་ག་དེ་སྦེ་ཏེ་དཀའཝ་སྤྱད་དེ་གིས་སྦེ་ཉམས་མྱོང་མ་འདྲཝ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་སྦེ་ང་གིས་ཞུ་འབདཝ་ད་ལུ་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་ཏེ་འདི་ཚུ་ལུ་ཡིད་ཆེས་བསྐྱེད་དེ་གིས་སྦེ་ཏེ་ནཱ་ལས་ཕར་ཏེ་མི་སེར་གྱི་སྐྱིད་སྡུག་འདི་ཚུ་ཏེ་ཤེས་མི་གི་མི་ཅིག་གིས་སྦེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་འདི་ཚུ་ང་ར་གི་ཁ་ཐུག་ལས་ཏེ་ད་མི་སེར་ལུ་གོ་སྐབས་བཟུམ་ཅིག་སྦེ་ཏེ་ནཱ་ལས་ཕར་གདམ་ཁ་རྐྱབ་ནི་གི་དོན་ལུ་སྦེ་ཞུ་བཞགཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཁ་ཐུག་ལས་ད་ལྟོ་འཕྲོ་མཐུད་དེ་གིས་སྦེ་ཞུ་དགོ་པའི་གི་གནད་དོན་འདི་ག་ཅི་ར་ཡོདཔ་སྨོ་ཟེར་ཞུ་འགྱོ་ཅིག་འབད་བ་ཅིན་ལགས། དང་པ་ར་ང་བཅས་ར་གི་ཏེ་དམངས་གཙོ་གི་ལམ་ལུགས་འདི་གཞི་བཙུགས་འབད་དེ་གིས་སྦེ་ཏེ་ད་ལྟོ་ལོ་ངོ་གསུམ་པ་ད་གནས་གསུམ་པ་ནང་ལུ་འགྱོཝ་ཨིན། ཏེ་ད་ཅི་ནཱ་ང་བཅས་ར་གི་ཏེ་འདེམས་ངོ་གི་ཆ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ཨིན་པས། ཏེ་དམངས་གཙོ་གི་ལམ་ལུགས་འདི་ཨ་ལུ་བཟུམ་སྦེ་ད་ལྟོ་ཕུ་བཞག་པའི་སྒང་འབད་ནི་འདི་གིས་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་དོན་འདི་གི་འགན་ཁུར་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་གྱི་ནང་ལུ་འབད་རུང་གོ་བརྡ་འདི་ཚུ་གནམ་མེད་ས་མེད་ཏེ་འདི་ནང་ལུ་འཛོལ་ཏེ་གིས་སྦེ་སྤྲོད་དེས་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་འགྱོ་ཅིག་འབད་བ་ཅིན་འདི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་འགན་ཁུར་འདི་ཁ་དབྱེ་སྟེ་གིས་སྦེ་ར་ཏེ་དེ་སྦེ་འཁྱོལ་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་ལྟོ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་ལེགས་ཤོམ་ཅིག་སྦེ་གོ་བ་ལེན་མ་ཚུགསཔ་ཅིག་གི་ནང་ལུ་ང་བཅས་ར་འདེམས་ངོ་བཅའ་མར་གཏོགས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ར་སྔོན་མ་གི་ཕྱག་ལཱ་མ་མཛདཔ་བཟུམ་ཅིག་དང་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གིས་ཏེ་ད་འགན་ཁུར་བསྣམས་ཏེ་གིས་སྦེ་མ་འབདཝ་བཟུམ་ཅིག་གི་གོ་བརྡ་འདི་སྤྲོད་པའི་མཇུག་ཏུ་ལུ་ཧེང་སྐལ་ར་འདི་མགུ་རྙོག་དྲ་སྦེ་འགྱོ་ནི་གི་ཉེན་ཁ་ཡོད། དམངས་གཙོ་གི་ལམ་ལུགས་འདི་ཚུ་ར་ལེགས་ཤོམ་སྦེ་བཏང་མ་སྟེར་ནི་གི་ཉེན་ཁ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འཕྲོ་མཐུད་དེ་ར་འབད་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་གི་ཁྲིམས་དམངས་གཙོ་གི་ལམ་ལུགས་ཁྲིམས་ཀྱི་རིམ་བརྒྱུད་པ་འདི་ཏེ་སྤྱི་བོར་བཀུར་དགོ། ཁྲིམས་ཀྱི་རིམ་བརྒྱུད་པ་འདི་སྤྱི་བོར་བཀུར་དགོ་ཟེར་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དང་པ་ར་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ག་ཅི་ཨིན་ན། ཚོགས་འདུ་གི་འགན་ཁུར་འདི་ག་ཅི་ཨིན་ན། རྩ་ཁྲིམས་ཆེན་མོ་གི་དགོངས་དོན་འདི་ལུ་འཁྲིལ་ཏེ་གིས་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་མི་སེར་གྱི་རྣམ་ཅོ་ལུ་ཧན་པས་ཟེར་མནོ་སྟེ་གིས་སྦེ་འདི་གཉིས་ཅོག་ར་འཐད་དེ་འདི་ལུ་ད་ལྟོ་ཚུན་ཚོད་ཏེ་ཕྱག་མ་ཞུ་མི་འདི་ཚུ་གྲོས་བསྟུན་ལེགས་ཤོམ་སྦེ་མ་འབད་མས་ཟེར་སླབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་གོ་བརྡ་འདི་ང་བལྟ་བ་ཅིན་ཤུལ་ཤུལ་སྦེ་སྤྲོད་དོ་བཟུམ་སྦེ་མཐོངམ་མས། ཏེ་འདི་ང་བཅས་ར་ཁྲིམས་ཀྱི་རིང་ལུགས་ལས་ར་འགལཝ་སྦེ་འགྱོ་ནི་གི་ཉེན་ཁ་ཡོད། ཏེ་ང་ར་གི་དམིགས་ཡུལ་གཙོ་བོ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཨ་ནི་ཁྲིམས་ཀྱི་རིམ་བརྒྱུད་པ་འདི་སྤྱི་བོར་བཀུར་ཏེ་གིས་སྦེ་དམངས་གཙོ་གི་ལམ་ལུགས་འདི་གཞི་རྟེན་སྒྲིང་སྒྲི་སྦེ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་ཏེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་འདྲཝ་ཅིག་འབད་བ་ཅིན་ང་བཅས་ར་ཁ་ཙ་ཁ་ཉིནམ་ཏེ་རྒྱལ་ཡོངས་ཚོགས་སྡེ་གི་མཇུག་གི་ཚོགས་ཐེངས་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་ཡོད་ལགས། རྒྱལ་ཡོངས་ཚོགས་སྡེ་གིས་ཏེ་ལོ་ལྔ་གི་སྔོན་མ་གི་ལོ་ལྔ་གི་རིང་ལུ་གི་རེ་བ་ལྷབ་སྟེ་གིས་སྦེ་ཕྱག་ཞུ་ཡི་ཟེར། ད་རེས་ཀྱི་འབད་དེ་འབད་རུང་མི་སེར་གྱི་གསུང་གྲོས་འདི་ཚུ་ལེགས་ཤོམ་སྦེ་ར་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ར་ཞིབ་འཚོལ་གྱི་ཐོག་ལས་སྦེ་མི་མང་ནང་ལུ་དཔེ་སྟོན་ཐུབ་པའི་གི་ས་གོ་ཅིག་ནང་ལུ་བཟོ་བཏང་ཡི་ཟེར་གནང་མི་གི་ལོ་རྒྱུས་འདི་ཚུ་ང་བཅས་ར་གི་ཏེ་ཐུགས་ཁ་ལུ་ཡོད་སེམས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གནང་མི་འདི་དང་འདི་དང་གཅིག་ཁར་ལུ་ང་བཅས་ར་མི་སེར་ར་མང་ཤོས་ཅིག་གིས་འབད་དེ་འབད་རུང་ར་ཁྲིམས་འདི་ཚུ་ལམ་ལུགས་འདི་ཚུ་འཕྲོ་མཐུད་དེ་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཀུར་ཏེ་གིས་སྦེ་ཏེ་ནཱ་ལས་ཕར་གཞུང་གི་ཏེ་ལམ་ལུགས་དང་འདི་ཚུ་ག་ར་འདི་དང་འཁྲིལ་ཏེ་གིས་སྦེ་ར་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ཐད་ཀར་ང་བཅས་ར་མི་སེར་ཧཱ་གི་མི་སེར་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་ས་ཆ་དང་འབྲེལ་བའི་གི་སྟབས་བདེཝ་མ་བདེཝ་ཡོད། དེ་ལས་ང་བཅས་ར་སའི་ལམ་ལུགས་དང་འབྲེལ་བ་སྟབས་མ་བདེཝ་ལེ་ཤ་ར་ཡོད། ཏེ་འདི་ཚུ་ཏེ་ང་བཅས་ར་ནཱ་ལས་ཕར་འཕྲོ་མཐུད་དེ་གིས་ར་ཕར་སེལ་ནི་གི་ཏེ་གོ་སྐབས་མནོ་བསམ་དེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པ་སྟོབས་རྒྱས་ཁ་ཐུག་ལས་ད་ད་ཅི་ཁྱོད་ར་གི་ངོ་སྤྲོད་གསལ་བཤད་ནང་ལུ་གསུང་ཡང་གསུངས་ཏེ་ད་ང་བཅས་ད་ལས་ཕར་གྱི་ཏེ་ཁྲིམས་འདི་ཚུ་ག་ཅི་ར་བརྩམས་ཏེ་འབད་རུང་ཏེ་དགེ་སློང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་མ་འགལཝ། རྩ་ཁྲིམས་ཆེན་པོ་དང་མཐུན་སྦེ་ཏེ་འདི་གིས་མ་གཏོགས་ཕན་ཐོགས་ཡོད་པའི་གི་འཕྲལ་ཕུགས་གཉིས་ལུ་ཕན་པའི་གི་ཁྲིམས་འདི་ཚུ་ཏེ་དེ་སྦེ་བརྩམ་ནི་ཨིན་ཟེར། ད་ནཱ་གི་གསུང་ཐངས་ལུ་ཏེ་ང་བཅས་ར་གིས་དེ་སྦེ་ཉན་ཏེ་འབདཝ་ད་ལུ་ད་ཧེ་མ་ལས་ཀྱི་འདས་པའི་གི་ཏེ་འཐུས་མི་ཚུ་གི་ཁ་ཐུག་ལས་ཁྲིམས་འདི་ཚུ་ཏེ་ང་བཅས་མི་སེར་ལུ་མ་ཕན་རྒྱལ་ཁབ་ལུ་མ་ཕན་པའི་གི་ཁྲིམས་ལེ་ཤ་ར་བརྩམས་དཔ་བཟུམ་གྱི་གྲོས་བཟུམ་སྦེ་དེ་སྦེ་དགོངས་མས་ལགས། ད་ད་ལས་ཕར་གྱི་ཏེ་ཁྲིམས་ག་ར་ཏེ་ང་བཅས་ར་གཞུང་གི་སྲིད་བྱུས་དང་མཐུནམ་སྦེ་བརྩམ་ནི་སྦེ་ཧེ་མ་གི་སྲིད་བྱུས་དང་ཨ་ཙི་འགལ་བ་ཡོད་པའི་གི་ལོ་རྒྱུས་བཟུམ་ཅིག་སྦེ་དེ་སྦེ་གོ་ནི་གི་ཉེན་ཁ་ཡང་འདུག་ལགས། ད་ནཱ་གིས་དེ་སྦེ་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ད་ལྟོ་ཚུན་ཚོད་ཀྱི་ཁྲིམས་མ་ཧེ་བཟུམ་ཅིག་བརྩམས་ནུག། འདི་གིས་ཏེ་ང་བཅས་ར་གཡུས་སྒོ་གི་གནས་སྟངས་འབད་རུང་འདྲ་རྫོང་ཁག་དང་རྒེད་འོག་གི་གནས་སྟངས་ལས་ཕར་མ་ཕན་མི་ན་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་དོ་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ཡང་ང་ར་ཡང་བསྐྱར་དུ་གསན་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་གིས་ཏེ་ད་ཅི་ཞུ་ཡི་ལགས། ད་ཁྲིམས་འདི་ཏེ་མི་ཚུ་གི་རེ་འདོད་སྒྲུབ་ཚུགས་པའི་གི་ཁྲིམས་ཅིག་བཟོ་ནི་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་མ་འགལ་བའི་ཁྲིམས་ཅིག་བཟོ་ནི་ཟེར། ཏེ་དེ་སྦེ་ཞུཝ་ད་ལུ་ཧ་ད་ལྟོ་ཚུན་ཚོད་ཀྱི་ཁྲིམས་ག་ར་ཏེ་མི་སེར་ལུ་ཕན་མ་ཐོགས་པའི་གི་ཁྲིམས་ཅིག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འགལ་སོ་ནུག་ཟེར་རྩ་དང་པོ་ལས་ཞུ་ནི་ཞུཝ་མེན་ཟེར་ཞུ་ནི། ག་ ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཐོན་པའི་གི་ནམ་དུས་ནང་ལུ་མི་སེར་གྱི་རེ་བ་བསྐང་མི་གི་སྐུ་མེད་པའི་སྐུ་ཚབ་ཅིག་དང་གསུང་མེད་པའི་གསུང་ཚབ་ཅིག་སྦེ་སྟོན་པའི་གི་ནམ་དུས་ནང་ལུ་ང་བཅས་ཀྱི་ཕྱག་འགན་ངོ་མ་ར་ཏེ་འདི་ཨིན་པས་ཟེར་ང་ར་གིས་ཡང་བསྐྱར་དུ་ཏེ་མི་སེར་ལུ་ཏེ་ང་ར་གི་ཕྱག་འགན་འདི་སྒྲིང་སྒྲི་སྦེ་འབག་ནི་ཟེར་བའི་གི་ལོ་རྒྱུས་ཨིན། ད་ཏེ་ང་གིས་ལོག་སྟེ་ར་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མ་འགལ་བ་དང་མི་སེར་གྱི་རེ་འདོད་བསྐང་ཚུགས་པའི་གི་ཁྲིམས་ཅིག་བཟོ་ནི་ཟེར་མི་འདི་གཙོ་བོ་གཙོ་བོ་འདི་ར་ང་བཅས་ཀྱི་དབུ་འཕང་མཐོ་བའི་གི་ཚོགས་ཁང་འདི་ནང་ལུ་ཕྱག་ཞུ་ནི་གི་གོ་སྐབས་ལེན་པའི་གི་ནམ་དུས་ནང་ལུ་མི་སེར་དང་གཅིག་ཁར་འདུལ་ཁྲིམས་ལེགས་ཤོམ་སྦེ་འབད། གཡུས་སྒོ་ནང་ལས་ཕར་རང་གི་རྐངམ་བཙུགས་ཏེ་སྦེ་མི་སེར་གྱི་ཚ་གྱང་འདི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཁྲིམས་བཟོ་མི་འདི་གིས་ཡིག་ཚང་ནང་ལས་བཟོ། མི་སེར་གྱི་དཀའ་ངལ་འདི་དང་ཚ་གྱང་འདི་ཧ་མ་གོ་འགྱོ་ཅིག་འབད་བ་ཅིན་འདི་གཉིས་འདུལ་ཁྲིམས་མ་པ་ལས་ར་བཟོ་མི་ཚུགས་པས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཡུན་བརྟན་གྱི་ཁྲིམས་ཅིག་བཟོ་དགོཔ་འགྱོ་ཅིག་འབད་བ་ཅིན་རྒྱལ་ཁབ་ནང་ལུ་འཕྲལ་ཕུགས་གཉིས་ཀྱི་ཁྲིམས་བཟོ་དགོཔ་འགྱོ་ཅིག་འབད་བ་ཅིན་མི་སེར་གྱི་ཚོར་སྣང་ལུ་ག་ཅི་འབྱུང་དགོ་པས་ཟེར་བ་ཅིན་མི་སེར་འདི་ཚུ་གིས་ཁྲིམས་ལུ་བརྩི་བཀུར་དགོ་པ་ཅིན་ཁྲིམས་འདི་ང་བཅས་ར་གིས་བཟོ་བཟོཝ་ཨིན་ཟེར་བའི་གི་ཚོར་སྣང་ཅིག་འབྱུང་དགོ་པས་ཟེར་ཞུ་ནི། ང་ར་གིས་འབད་བ་ཅིན་ང་བཅས་ར་མི་སེར་འདི་ཚུ་གིས་ཏེ་ཡར་ཁྲིམས་ག་ཅི་བཟོ་ཡི་ག་མ་ཤེས་པར་ཁྲིམས་འདི་ལོག་ཧང་ཏུ་མ་མི་སེར་གུ་ཕོགཔ་འགྱོ་ཅིག་འབད་བ་ཅིན་མི་སེར་གྱི་ཚོར་སྣང་ལུ་ག་ཅི་འབྱུང་ནི་སྨོ་ཟེར་བ་ཅིན་ཁྲིམས་འདི་ལས་བརྟེན་ཏེ་བརྡབ་གསིག་བྱུང་ད་མི་གི་མ་ཤེས་མ་མཐོང་མ་ཁྲིམས་འགལ་ཡར་སོང་མི་གི་གནས་སྟངས་བྱུང་བྱུང་མི་གི་ཚོར་སྣང་འབྱུང་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ཏེ་དེ་སྦེ་ཡར་སོང་འགྱོ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འགལ་བ་ཨིན་ལགས། ང་བཅས་ར་དགའ་སྐྱིད་ལྡན་པའི་གི་རྒྱལ་ཁབ་འདི་ནང་ལུ་མི་སེར་གྱི་འཚོ་བ་ལུ་ཏེ་ང་བཅས་ར་ཁྲིམས་འདི་གིས་སྦེ་མི་སེར་ལུ་གནམ་མེད་ས་མེད་བརྡབ་གསིག་བྱུང་དོ་བཟུམ་སྦེ་གི་ཚོར་སྣང་བྱུང་འགྱོ་ཅིག་འབད་བ་ཅིན་ཏེ་འདི་གནམ་མེད་ས་མེད་མ་བཏུབ་ཅིག་སྦེ་མཇལཝ་མས་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ང་བཅས་ར་གིས་ང་ར་གིས་ཏེ་ཡང་བསྐྱར་དུ་ཏེ་དེ་སྦེ་འབད་ནི་ཟེར་མི་འདི་གཙོ་བོ་གཙོ་བོ་འདི་ར་ང་བཅས་བ་མཁསཔ་ང་བཅས་བ་ཤེསཔ་གཡུས་སྒོ་ནང་ལས་ཕར་མི་སེར་ལེ་ཤ་ཡོད། ཁོང་གི་ཚ་གྱང་འདི་ཚུ་རྣམ་ཅོ་ཁར་ཉན། དེ་ལས་ཁོང་དང་གཅིག་ཁར་དུས་རྒྱུན་འབྲེལ་བ་འཐབ་ཞིནམ་ད་ཏེ་ང་བཅས་ཀྱིས་ཡར་ཁྲིམས་གསརཔ་བཟོ་ནི་ཨིན་རུང་འདྲ་བསྐྱར་ཞིབ་འབད་ནི་ཨིན་རུང་འདྲ་མི་སེར་གྱི་བསམ་འཆར་འདི་ཁྲིམས་བཟོ་ནང་ལུ་ལྷོདཔ་ཅིག། མི་སེར་གྱི་གུས་བཀུར་དང་བརྩི་མཐོང་བསྐྱེད་ཚུགས་པའི་གི་ཁྲིམས་ཅིག་བཟོ་ཚུགས་པ་ཅིན་ཏེ་ང་ར་གི་དུས་ཅི་ནང་ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་གི་ང་ར་གི་བསམ་པའི་གི་རེ་བ་འདི་ཏེ་དེ་སྦེ་འགྲུབ་ཚུགས་ནི་མས་ཟེར་མནོ་བཏངམ་མས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་བུ་ག་ར་གིས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་རྫོང་ཁག་གི་གནས་ཚད་ཀྱི་དྲི་བ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ད་རྫོང་ཁག་གི་གནས་ཚད་ཀྱི་དྲི་བ་འདི་དེ་སྦེ་ཕུལ་ནི་ཨིན་ཟེརཝ་ད་མ་པ་ང་ར་གིས་ནཱ་ལས་མར་ཁ་གསལ་རྐྱབ་སྟེ་ར་ཞུ་དོ། ཨ་རྟག་ར་ད་ང་རྐྱངམ་ཅིག་མེན། ཏེ་ངེའི་ཆ་རོགས་གཞན་མི་ཚུ་གི་ཁ་ཐུག་ལས་འབད་རུང་ཡང་ད་འདི་དྲི་བ་འདི་ཚུ་ང་བཅས་ཀྱིས་ནཱ་ལས་དེ་སྦེ་བསྡུ་སྒྲིག་འབད་དེ་སྦེ་འབདཝ་མེན། ད་དྲི་བ་འདི་གི་དོན་ལུ་ཏེ་ང་བཅས་ར་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་དེ་ནང་ལུ་ཏེ་ང་བཅས་ཞིབ་འཚོལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་དེ་སྦེ་བཟོ་སྟེ་གིས་སྦེ་ཏེ་དྲི་བ་འདི་ཚུ་འདི་གིས་མ་གཏོགས་མི་སེར་ཚུ་ལས་བསྡུ་ལེན་འབད་དེ་གིས་སྦེ་འབད་དོ་ཟེར་ཞུ་ནི། དེ་འབདཝ་ལས་ཏེ་དྲི་བ་ང་ར་གིས་ག་ཅི་ཡོད་ག་མི་ཤེས། ད་ལྟོ་རྐྱངམ་ཅིག་ད་ང་བཅས་ནཱ་ད་རྫོང་བདག་གི་ཕྱག་ལས་ཞུ་སྟེ་གིས་སྦེ་ཏེ་དྲི་བ་འདི་ང་བཅས་འདེམས་ངོ་ཚུ་གི་གདོང་ཁར་སྦེ་དེ་སྦེ་ཁ་ཕྱེ་སྟེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ད་དེ་འབདཝ་ལས་དྲི་བ་འདི་རང་སོའི་ཁ་རྗེ་ཁ་ཐུག་ཨིན་ལགས། རང་གི་ནང་ལས་ཏེ་རང་གི་ཁ་རྗེ་དང་དྲི་བ་འདི་གདམ་འཐུ་འབད་ཞིནམ་ལས་སྦེ་ཏེ་དྲི་བ་གི་ཨང་གྲངས་འདི་ང་ལུ་གསུང་གནང་། དེ་ལས་ང་གིས་ནཱ་ལས་མར་ལྷག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་བ་ཨང་གྲངས་གསུང་གནང་ཞིག་ལགས། དང་པ། ལགས་ལགས། ལགས། དྲི་བ་དང་པ་ནང་ལུ་ལགས། ཤེས་རིག་ལྷན་ཁག་གི་ཐོ་བཀོད་དང་འཁྲིལཝ་ད་ལུ་ལོ་ལྟར་བཞིན་དུ་བློ་གསར་སློབ་རིམ་ནང་ལུ་སློབ་ཕྲུག་འཛུལ་ཞུགས་འབད་མི་འདི་མར་ཕབ་འགྱོ་དོ་ཡོདཔ་སྦེ་སྟོནམ་ཨིན་མས། དཔྱེ་འབདན་གསང་སྦས་ཁ་སློབ་གྲྭ་ཆུང་བའི་ནང་ལུ་ན་ཧིང་གི་ལོ་ལུ་སློབ་ཕྲུག་44རྐྱངམ་ཅིག་ལས་མིན་འདུག་ཟེར་མས། དེ་བཟུམ་སྦེ་འདས་པའི་གི་ལོ་གཉིས་ཀྱི་ནང་འཁོད་ར་བྱ་སྐྱེས་སློབ་གྲྭ་གཉིས་སྒོ་བསྡམས་ཏེ་སྦེ་འདུག། གནད་དོན་འདི་གིས་ག་ཅི་གི་བརྡ་མཚོན་སྟོནམ་ཨིན་ན་ཟེར་མས་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་མས་ཟེར་ཞུ་གེ་ལགས། ད་འདི་ང་བཅས་ཧཱ་རྫོང་ཁག་གི་ཏེ་དཀའ་ངལ་རྐྱངམ་ཅིག་མེན་པར་རྫོང་ཁག་ཁལ་གཅིག་མང་ཤོས་ཅིག་ནང་ར་ལུ་འདི་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི། ཏེ་གསང་སྦས་ཁ་ལུ་ཏེ་སློབ་རིམ་སློབ་གྲྭ་གཉིས་སྒོ་བསྡམས་ཏེ་ཏེ་ཁ་ཙ་ཁ་ཉིནམ་ང་ར་གོམས་འདྲིས་ལྟ་སྐོར་འགྱོ་བའི་སྐབས་སུ་ལུ་ཏེ་དཀའ་ངལ་དེ་སྦེ་ཐོན་ནུག་ཟེར་ཞུ་ནི། ད་གཅིག་འདི་དོན་དག་ངོ་མ་གཅིག་འདི་ག་ཅི་སྨོ་ཟེར་བ་ཅིན་ཤེས་རིག་གི་ཏེ་སྤུས་ཚད་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི། ད་དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཧེ་མ་ང་ར་སློབ་གྲྭ་ཆུང་བ་འདི་ཏེ་ཧཱ་ལུ་བལྟ། སློབ་གྲྭ་ཆེ་བ་འདི་ཏེ་ཐིམ་ཕུག་ལུ་བལྟཝ་ད་ལུ་འདི་གཉིས་ཀྱི་བར་ན་ལུ་ཁྱད་པར་ཅིག་ལེ་ཤ་ཅིག་ར་མཐོང་ཡི་ཟེར་ཞུ་ནི་ལགས། བལྟ་བྱ་མཐོང་བྱ་གི་ཁྱད་པར་ཅིག་ལེ་ཤ་མཐོང་ཡི་ལགས། ང་བཅས་ཀྱི་འཛམ་གླིང་ས་གནས་ཁྲོམ་ཁ་ལུ་སྡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་རྩེད་རིགས་དང་རིག་རྩལ་ཏེ་ཀུན་ཚང་ཤེས་ཡོན་ཏེ་མ་འདྲཝ་ལེ་ཤ་ཅིག་ར་མཇལཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཅིག་འདི་གཙོ་བོ་ར་གྲོང་གསེབ་ལས་ཁྲོམ་ལུ་གནས་སྤོ་འགྱོ་བའི་གི་ ཕམ་འདི་ཚུ་འདི་གཙོ་བོ་ར་ལཱ་གཡོག་གི་དཀའ་ངལ་འཚོལ་བར་འགྱོཝ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ད་སློབ་རིམ་10ནང་ལས་ཏེ་མཐར་མ་འཁྱོལ་བར་ཐིམ་ཕུག་ལུ་ཏེ་གཡོག་འཚོལ་བར་འགྱོ་རང་གཡུས་ཁ་ལུ་ཏེ་ཕམ་གྱི་དཀའ་ངལ་དང་ཕམ་གྱི་སྐྱིད་སྡུག་ཏེ་བལྟ་ནི་གི་དོན་ལུ་ཏེ་ཐིམ་ཕུག་ལུ་འགྱོཝ་ད་ལུ་ཏེ་འདི་དང་གཅིག་ཁར་ཕམ་མང་སུ་ཅིག་ཕར་སྡོད། མི་རློབས་ང་བཅས་རའི་གྲོང་གསེབ་ནང་ལུ་ཏེ་སྡོད་པའི་གི་མི་རློབས་འདི་ཉུང་སུ་ཅིག་སྦེ་ཡོདཔ་ལས་བརྟེན་ཏེ་གིས་སྦེ་མེན་ན་ཟེར་མནོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་འདེམས་ངོ་གཉིས་པ་ལུ་ལགས། ད་དྲི་བ་འདི་ཐུགས་འདི་བཀའ་དྲིན་བསྐྱང་གནང་ཞུ་ནི་ལགས། དྲི་བ་བཞི་པ་ལགས། ལགས། དྲི་བ་བཞི་པ་འདི་ལགས། བརྡ་དོན་འཕྲུལ་རིག་འདི་ཧཱ་རྫོང་ཁག་ནང་ལུ་གཞུང་སྐྱོང་ལེགས་ལྡན་ཡར་རྒྱས་གཏང་ནི་གི་དོན་ལུ་ཐབས་ལམ་གཙོ་བོ་ཅིག་སྦེ་ངོས་འཛིན་འབད་དེ་ཡོད་རུང་རྒེད་འོག་ལ་ལུ་ཅིག་ནང་ལ་ལུ་ཅིག་མཐའ་ཟུར་ཨིནམ་མ་ཚད་འབྲི་ལྷག་གི་ཤེས་ཡོན་ཡོད་མི་ཡང་ཉུང་སུ་ཅིག་ཡོདཔ་ལས་མི་སེར་ཚུ་གིས་བརྡ་དོན་འཕྲུལ་རིག་གི་ཁེ་ཕན་འདི་སྤྱོད་ཚུགས་ནི་བཟུམ་མཇལ་འོང་མས་ག་ཟེར་མས་ལགས། ལགས། ད་རྫོང་ཁག་གི་གནས་ཚུལ་ལུ་ཕན་པའི་གི་ད་དྲི་བ་ཨིན་པས་ཟེར་ཞུ་ནི་ཨིན་ལགས། ད་བརྡ་དོན་འཕྲུལ་རིག་འདི་གིས་ད་གཞུང་སྐྱོང་ལེགས་ལྡན་གྱི་ཡར་རྒྱས་གཏང་ནི་གི་དོན་ལུ་ཐབས་ལམ་གཙོ་བོ་ཅིག་ཨིན་ཏེ་གིས་འབད་རུང་ར་ངོས་འཛིན་འབད་ཡོད་དེ་གིས་འབད་རུང་ར་ཏེ་འབྲི་ལྷག་ཤེས་ཡོན་ཡོད་མི་ཉུང་སུ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱིས་བརྡ་དོན་འཕྲུལ་རིག་འདི་ཏེ་ཁེ་ཕན་འདི་སྤྱོད་ཚུགས་ནི་བཟུམ་ཅིག་འདུག་ག་ཟེར་ཏེ་དྲི་བ་འདི་འདི་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ང་རའི་གི་ཁ་ཐུག་ལས་བལྟ་སྟེ་གིས་འབད་རུང་ར་ཏེ་ད་དྲི་བ་འདི་ང་རའི་གི་ཏེ་ད་ལྟོ་རྒེད་འོག་གི་ས་གོ་བཟུམ་ཅིག་འབད་བ་ཅིན་ཏེ་གསོམ་པའི་ཁ་གི་མི་སེར་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཏེ་ཉེ་འདབས་ཀྱི་མཐའ་ཟུར་གྱི་རྒེད་འོག་ཏེ་དགའ་སྐྱིད་གླིང་གི་རྒེད་འོག་འདི་རྐྱངམ་ཅིག་མེན་པར་ཏེ་ང་བཅས་ར་ས་མ་གི་རྒེད་འོག་གི་དང་དེ་བཟུམ་སྦེ་ཏེ་ང་བཅས་ར་ཡར་ལ་ཁ་ལ་སྒང་གསུམ་གྱི་མི་སེར་ནང་ལས་ཕར་སྡོད་མི་འདི་ཚུ་གི་དོན་ལུ་ཨིན་ཏེ་གིས་འབད་རུང་ར་ཏེ་བརྡ་དོན་འཕྲུལ་རིག་གི་དོན་ལུ་ཏེ་ཁེ་ཕན་འདི་སྤྱོད་ཚུགས་པར་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ཨིན་ལགས། མ་གཞི་རྒྱལ་ཁབ་ཡར་རྒྱས་འགྱོ་སྟེ་གིས་སྦེ་རྒྱལ་ཁབ་མདུན་དུ་སྤོ་བའི་གི་ནམ་དུས་ནང་ལུ་ཏེ་ང་བཅས་ར་བརྡ་དོན་གྱི་འཕྲུལ་རིག་གི་ལམ་ལུགས་ལུ་བརྟེན་ཏེ་གིས་སྦེ་མི་སེར་ལུ་ཁེ་ཕན་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ནངས་པ་མཇལཝ་འདྲཝ་ཅིག་འབད་བ་ཅིན་དེ་སྒང་ང་བཅས་གསོམ་པའི་ཁ་ལས་ཏེ་ཧཱ་ཁྲོམ་ཁར་འོང་ལོག་མར་ལྷོད་གནས་ཚུལ་ཅིག་བཏང་སྟེ་གིས་འབད་རུང་ར་བདུན་ཕྲག་གཅིག་གི་རྒྱབ་ཁ་ལས་ཀྱི་ཏེ་གནས་ཚུལ་མི་ལྷོད་ཟེར་ཞུ་ནི་ཨིན་ལགས། ད་རེས་ནངས་པ་བརྡ་དོན་འཕྲུལ་རིག་གི་ཁེ་ཕན་ལུ་བརྟེན་ཏེ་གིས་སྦེ་དུས་ཡུན་སྐར་མ་གཅིག་གི་ནང་འཁོད་ནང་ལུ་བློ་ག་ཅི་སླབ་སྟེ་གིས་འབད་རུང་ར་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སླབ་ཚུགས་པས་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ར་བརྡ་དོན་འཕྲུལ་རིག་གི་སྦྱང་བ་དང་བརྡ་དོན་འཕྲུལ་རིག་གི་སྐོར་ལས་ཁེ་ཕན་འདི་ཚུ་ལེགས་ཤོམ་སྦེ་ཧ་མ་གོ་འདྲཝ་ཅིག་འབད་བ་ཅིན་དེ་བཟུམ་སྦེ་བརྡ་དོན་འཕྲུལ་རིག་གི་ཆབ་སྲིད་ཀྱི་གནས་སྟངས་འདི་གི་སྐོར་ལས་ལེགས་ཤོམ་སྦེ་ར་ང་བཅས་ར་གི་ས་གོ་འདི་ཚུ་ནང་ལུ་བརྟན་ཏོག་ཏོ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་ད་རེས་ནངས་པ་གི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་མི་སེར་ལུ་ཁེ་ཕན་འགྱོཝ་མེན་པར་བརྡབ་གསིག་རྐྱབ་དེས་ཟེར་ཞུ་ནི་ཨིན་ལགས། ང་རའི་གི་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཉིནམ་གཉིས་དེ་ཅིག་གི་ཧེ་མ་ཏེ་ང་བཅས་ར་མར་གཡུས་ཟུར་རྒེད་འོག་ནང་ལུ་ཏེ་སྤྱི་སྙོམས་འཛོམས་འདུ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དེའི་སྒང་ལུ་མི་སེར་བཅའ་མར་གཏོགས་མི་ཨ་ཙི་ཅིག་ཉུང་སུ་ཅིག་ཡར་སོང་ནུག་ལགས། དོན་ཚན་ག་ཅི་ལས་བརྟེན་ཏེ་ཡར་སོང་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་བརྡ་མ་གོ་ཡི་ཟེར། ག་དེ་སྦེ་ཨིན་ན་ཟེར་དབྱེ་བ་དཔྱད་སྦེ་བལྟ་བའི་སྐབས་སུ་ལུ་ཏེ་ཝི་ཅེཊ་གི་ད་རེས་ནངས་པ་ཡོད་པའི་གི་བརྡ་དོན་འཕྲུལ་རིག་ཝི་ཅེཊ་གི་ཐོག་ལུ་འབད་དེ་གིས་སྦེ་ཏེ་བརྡ་སླབ་སླབ་ཨིནམ་བཟུམ་ཅིག་འདུག་ལགས། ཏེ་མི་སེར་འདི་ཚུ་མང་ཤོས་ཅིག་ལ་ལུ་ཅིག་ལུ་ཝི་ཅེཊ་བཏུབ་པའི་གི་ཏེ་མོ་བཱའིལ་ཡང་ཆགས་ལོ་མེད། ལ་ལུ་ཅིག་གིས་འདི་སྤྲོ་ཡང་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་དང་ཧེ་མ་གི་བར་ན་ལུ་བརྡ་དོན་འཕྲུལ་དོན་འདི་ལེགས་ཤོམ་སྦེ་ལམ་ལུགས་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཁེ་ཕན་མེད་པར་ཏེ་གནོད་པ་ཡང་འབྱུང་ནི་གི་སྲིད་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བརྡ་དོན་འཕྲུལ་རིག་འདི་ཡར་རྒྱས་ཀྱི་དོན་ལུ་ཁག་ཆེཝ་ལས་བརྟེན་ཏེ་གིས་སྦེ་འདི་དང་འདྲ་བའི་གི་བརྡ་དོན་འཕྲུལ་རིག་ཇི་ཙུ་འབད་ནི་རྐྱངམ་ཅིག་མེན་པར་འདི་དང་འདྲ་བའི་གི་ཤེས་ཡོན་ཡང་ཁྲོམ་འདི་ལུ་རྐྱངམ་ཅིག་མེན་པར་ཏེ་རྒེད་འོག་དང་མཐའ་ཟུར་གྱི་ས་གོ་ཅིག་ནང་ལས་ཕར་བརྡ་དོན་འཕྲུལ་རིག་གི་ཏེ་ཡོན་ཏན་འདི་ག་དེ་དྲག་དྲག་ཏེ་ཡར་བཏང་ཚུགསཔ་ཅིག་སྦེ་ཏེ་བཏང་དགོ་ནི་འདི་གནམ་མེད་ས་མེད་ཏེ་གལ་ཆེ་དྲགས་ཅིག་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་འདེམས་ངོ་གསུམ་པ་གི་ཁ་ཐུག་ལས་ལགས། དྲི་བ་གསུམ་པ་ལགས། ལགས། དྲི་བ་གསུམ་པ་འདི་ལགས། དབུལ་ཕོངས་ལྟ་ཞིབ་སྙན་ཞུ་2017དང་འཁྲིལཝ་ད་རྫོང་ཁག་གཞན་དང་ཕྱདཔ་ད་ལུ་ཧཱ་ལུ་དབུལ་ཕོངས་ཁྱད་པར་དབྱེ་སྟེ་སྦེ་བརྟག་ཞིབ་འབདཝ་ད་གནས་ཚད་འདི་མཐོ་ཤོས་ཨང་གཉིས་པ་སྦེ་བཀོད་ནུག། གནས་ཚད་འདི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་འཕྲལ་འཕྲལ་ར་ག་ཅི་ཅིག་འབད་དགོཔ་སྦེ་གཟིགསཔ་མས་གོ་ཟེར་མས་ལགས། ལགས་སོ། ད་འདི་ང་བཅས་ར་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ང་བཅས་ར་གི་ཏེ་ཧཱ་གི་རྒེད་འོག་དྲུག་གི་ནང་ལས་ཏེ་དབུལ་ཕོངས་ཀྱི་གནས་ཚད་ཡོད་ས་གི་མཐོ་ཤོས་ཅིག་འདི་ཏེ་དགའ་སྐྱིད་གླིང་དང་བསམ་པའི་ཁ་ལུ་ཨིན་ཟེར་ཞུ་ནི་ལགས། ཏེ་ད་དགའ་སྐྱིད་གླིང་དང་གསང་སྦས་ཁ་གི་གཡུས་སྒོ་འདི་ཏེ་མཐའ་ཟུར་གྱི་གཡུས་སྒོ་ཅིག་སྦེ་མི་ཉམ་ཆུང་ངེ་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་གི་དཀའ་ངལ་འདི་ཏེ་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ཁོང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་ང་བཅས་ར་གིས་ད་འདི་དཀའ་ངལ་ག་ཅི་ལས་བརྟེན་ཏེ་གི་སྦེ་ཨིན་ན་འདི་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདས་པའི་གི་ལོ་ངོ་10གྱི་ནང་འཁོད་ནང་ལུ་ཏེ་ང་གིས་ཧ་གི་ཏེ་མ་དགའ་སྐྱིད་གླིང་དང་གསང་སྦས་ཁ་གི་གཡུས་སྒོ་ནང་ལུ་ག་དེ་དྲག་དྲག་ཏེ་སྔོན་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ལམ་འགྱོ་སྟེ་གི་སྦེ་རྣོ་རྣོ་ཅིག་གི་ས་གོ་ལས་ཕར་ཏེ་འགྱོ་དགོ་ཟེར་ཞུ་ནི་ལགས། ཏེ་ད་རེས་ཀྱི་ཐོག་ཁར་ལྷོདཔ་ད་ལུ་ད་ང་བཅས་ར་ཏེ་འདི་ང་བཅས་ཀྱི་ད་སྣུམ་འཁོར་གྱི་ནམ་མར་ལྷོད་དེ་གི་སྦེ་ཏེ་འདི་གིས་གནམ་མེད་ས་མེད་ཏེ་ད་དབུལ་ཕོངས་ཀྱི་དཀའ་ངལ་འདི་ཚུ་ཡང་ཏེ་སྔོན་མ་དང་ཕྱདཔ་ད་ལུ་ཏེ་མ་པ་ད་ལྟོ་འདི་གི་ཐད་ཁར་ལྷོདཔ་ད་ལུ་ཏེ་ཧ་ལམ་ཡར་ཨིན་ཏེ་འབད་དེ་འབད་རུང་ར་ཏེ་སྔོན་མ་དང་ཕྱདཔ་ད་ལུ་ཧ་ལམ་ཅིག་མར་ཕབ་ད་ཡི་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱུན་འདྲེན་གྱི་ལམ་ལུ་ལམ་འདི་ཏེ་སྔོན་མ་ལེགས་ཤོམ་མེདཔ་ལས་བརྟེན་ཏེ་གི་སྦེ་ཨིན་པས། ཏེ་ད་རེས་ཀྱི་གནས་སྟངས་ལུ་ལྷོད་དེ་གི་འབདཝ་ད་ལུ་ཏེ་འདི་ཏེ་ལམ་ཡང་ལེགས་ཤོམ་སྦེ་ལྷོད་དེ་གི་སྦེ་ཡོད། དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ལམ་འདི་མར་མ་ལྷོདཔ་ལས་བརྟེན་ཏེ་གི་སྦེ་ཏེ་མི་གིས་འདི་ནང་ལུ་ཏེ་ང་བཅས་ར་གི་ཐོན་ཁུངས་ཀྱི་ཏེ་ལཱ་འབད་ནི་གི་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་ནི་གི་ཐོག་ཁར་ལྷོདཔ་ད་ལུ་གནམ་མེད་ས་མེད་སྤྲོ་བ་བསྐྱེད་མ་ཚུགས་པས་ཟེར་ཞུ་ནི་ལགས། ཏེ་ད་ལམ་འདི་མར་ལྷོདཔ་ལས་བརྟེན་ཏེ་གི་སྦེ་ཏེ་ནཱ་ལས་མར་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད། ས་འདི་ཚུ་འབད་དེ་འབད་རུང་ར་གནམ་མེད་ས་མེད་ཁུག་དྲགས་ཡོད། ཏེ་ལམ་འདི་མར་ལྷོདཔ་ལས་བརྟེན་ཏེ་གི་སྦེ་ང་བཅས་ར་ས་ལོ་ཐོག་གི་དངུལ་འབད་དེ་འབད་རུང་ར་དེ་ལས་འདི་དང་གཅིག་ཁར་ལུ་སྒོ་ནོར་གྱི་ཁ་ཐུག་ལས་འབད་དེ་འབད་རུང་ར་ས་ཁུག་དྲགས་ཡོདཔ་ལས་བརྟེན་ཏེ་གི་སྦེ་ཏེ་མ་གི་འདི་ནང་ལུ་གོ་སྐབས་བཏང་སའི་གི་ཏེ་ས་གོ་གནམ་མེད་ས་མེད་ལེགས་ཤོམ་སྦེ་ཡོད། ད་ལྟོ་གཞུང་གིས་ཐབས་ལམ་འདི་ག་དེ་སྦེ་འབད་དོ་ག་ཟེར་བ་ཅིན་མར་ལུ་དམིགས་བསལ་གྱིས་སྦེ་ཏེ་མར་མི་ཉམ་ཆུང་ཡོད་མི་འདི་ཚུ་ནང་ལུ་ཁྱིམ་རྐྱབ་ཁྱིམ་མེད་མི་ལུ་ཁྱིམ་རྐྱབ་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ལས་འགུལ་འདི་ཚུ་ནང་ལས་ཕར་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ལ་ལུ་གི་ས་གོ་ནང་ལུ་འབད་དེ་འབད་རུང་ར་ད་མཐོང་དོ་ཁ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་འདི་ག་ཏེ་སྤྱི་འོག་འདི་ཏེ་ལེགས་ཤོམ་ཅིག་སྦེ་གཏན་འཁེལ་སྦེ་ཏེ་བཟོ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་འཆར་གཞི་གི་མ་དངུལ་བཏང་སྟེ་གི་འབད་དེ་འབད་རུང་ར་ཏེ་མར་ལུ་ཏེ་བགོ་བཀྲམ་ལེགས་ཤོམ་སྦེ་འབད་མ་ཚུགས་པས་ཟེར་ཞུ་ནི་ལགས། འདས་པའི་གི་ལོ་ལྔ་པོ་འདི་ནང་ལུ་ང་བཅས་ཀྱིས་ག་ཅི་འབད་ཡི་ག་ཟེར་བ་ཅིན་འཆར་གཞི་བགོ་བཀྲམ་འབད་བའི་སྒང་ལུ་ཏེ་ཐད་ཀར་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་མར་གོང་འཕེལ་བཏང་ནི་གི་ནང་ལུ་ཏེ་ཕྱག་བཙུགས་ནི་གི་འོས་འབབ་དང་གོ་སྐབས་མིན་འདུག། དེ་འབདཝ་ད་ལུ་འཆར་གཞི་བགོ་བཀྲམ་འབད་བའི་གི་ནམ་དུས་ལུ་བགོ་བཀྲམ་འབད་བའི་གི་ཏེ་ཐོ་འདི་ང་བཅས་ག་དེ་སྦེ་བཟོ་ཡི་ག་ཟེར་བ་ཅིན་ཐག་རིང་ས་གི་མཐའ་ཟུར་གྱི་ཏེ་གཡུས་སྒོ་འདི་ཚུ་ཡང་དེ་གི་བགོ་བཀྲམ་གྱི་ཐབས་ལམ་གུ་ཏེ་གཞི་བཞག་སྟེ་གི་སྦེ་ཏེ་མ་དངུལ་ལས་མང་སུ་མང་སུ་སྦེ་བཏང་སྟེ་གི་སྦེ་ཡོད། ཏེ་ད་ནཱ་ལས་ཕར་འབད་དགོཔ་འདི་ག་ཅི་ཡོད་ཟེར་བ་ཅིན་ད་རུང་མ་དངུལ་འདི་ཚུ་ཏེ་བགོ་བཀྲམ་མངམ་སྦེ་འབད་ཞིནམ་ད་ལུ་ད་ལྟོ་ཡོད་པའི་གི་འཁོར་ལམ་འདི་ཚུ་ལེགས་ཤོམ་སྦེ་བསལ་ཏེ་གི་སྦེ་ཏེ་མར་སོ་ནམ་དང་ཏེ་ད་ང་བཅས་ར་སྒོ་ནོར་གྱི་ཏེ་ལཱ་དང་ཏེ་མར་གཡུས་སྒོ་ནང་ལུ་གི་ཏེ་ཐོན་ཚུགས་པའི་གི་ཏེ་ཚོང་གི་ལམ་འདི་ཚུ་ལེགས་ཤོམ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་འདི་ནང་ཏེ་གཉིས་ལས་ཡང་ཏེ་ལྟ་བཤལ་གྱི་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་གོ་སྐབས་འདི་ད་ང་བཅས་ཀྱི་དབུལ་ཕོངས་ཀྱི་ནང་ལས་བཏང་ཚུགས་པའི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ད་ལྟོ་གི་ཐོ་འདི་འཁྲིལཝ་འདྲཝ་ཅིག་འབད་བ་ཅིན་གནམ་ལོ་2017ལུ་ཨིན་པས། ཏེ་འདི་གི་སྐབས་སུ་ལུ་ལམ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ། ད་ད་ལྟོ་འབད་སྒང་ལས་ཏེ་ལམ་འདི་ཚུ་ལེགས་ཤོམ་སྦེ་ར་བཟོ་སྟེ་གི་སྦེ་ཡོད། འདི་གིས་ད་ཧ་གི་གསང་སྦས་ཁ་དང་དགའ་སྐྱིད་གླིང་གི་གཡུས་སྒོ་འདི་ཏེ་དབུལ་ཕོངས་ཀྱི་ནང་ལས་ཐོན་ཚུགས་པའི་གི་འོས་འབབ་དང་གོ་སྐབས་གནམ་མེད་ས་མེད་ལམ་བསལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ལགས། ལགས། ད་མཇུག་ར་ལགས། ད་དྲི་བ་ཨང་གཉིས་པ་འདི་ཨིན་མས་ལགས། ལགས། དྲི་བ་འདི་ང་ནཱ་ལས་ལྷག་སྟེ་ཕུལ་གེ་ལགས། རྫོང་ཁག་ཚོགས་འདུ་གིས་ལྟ་བཤལ་ཡུན་བརྟན་གྱི་མི་སྡེའི་མགྲོན་ཁྱིམ་ཡར་དྲག་བཏང་ཐབས་ལུ་གོང་ཚད་སྦོམ་གནས་པའི་གི་མགྲོན་ཁྱིམ་རྐྱབ་ནི་འདི་ལོ་གསུམ་གྱི་རིང་ལུ་མཚམས་འཇོག་འབད་དགོ་པའི་གྲོས་ཆོད་བཏོན་ཏེ་སྦེ་འདུག། རྫོང་ཁག་གཞན་དང་མ་འདྲ་བའི་གི་ཐབས་ལམ་འདི་གིས་གྲུབ་འབྲས་ལེགས་ཤོམ་སྦེ་ཐོན་ནི་བཟུམ་སྦེ་མཇལ་འོང་མས་ག་ཟེར་མས་ལགས། ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་བཅས་ཧཱ་རྫོང་ཁག་འདི་ལ་སྒང་གསུམ་ལུ་སྡོད་མི་གི་མི་སེར་ཅིག་སྦེ། འདི་ནང་ལུ་ཏེ་ཁ་ཙ་ཁ་ཉིནམ་ང་རའི་སྤྱི་མཉམ་འཛོམས་འདུ་ནང་ཡང་ཏེ་ཞུ་ཞུ་ས་ར་ཡོད་ལགས། ང་བཅས་ཀྱི་ས་ཆ་གི་དབང་དུ་བཏང་སྟེ་འབད་ས་ཅིག་འདི་འབད་རུང་སི་ཀུ་ཝེར་ཀི་ལོ་མི་ཊར་1900དེ་ཅིག་ནང་ལས་ཏེ་ང་བཅས་ཀྱི་བཟའ་སྤྱོད་འབད་དེ་ཡོད་མི་གི་ས་ཆ་བརྒྱ་ཆ་ལས་འབད་བ་ཅིན་ཚེག་གཉིས་དེ་ཅིག་གིས་མིན་འདུག་ཞུ་ནི། ད་དེ་ལས་ཏེ་ང་བཅས་ར་གི་སོ་ནམ་གྱི་ཐོན་ཤུགས་ལས་བརྟེན་ཏེ་ང་བཅས་ཀྱི་རྫོང་ཁག་འདི་ནང་ལུ་ཡར་རྒྱས་བཏང་ཐབས་ཀྱི་གནས་སྐབས་མེདཔ་ལས། དེ་མ་ཚད་ཏེ་ང་བཅས་ར་གི་རྫོང་ཁག་འདི་ཟུར་ཁ་ཨིན་པ་ལས་བརྟེན་ཏེ་འདི་ནང་ལས་རྒྱུན་འགྲུལ་རྐྱབ་སྟེ་རྫོང་ཁག་སོ་སོ་ནང་ལུ་ལམ་མཐུད་དེ་འགྱོ་ནི་མེད་པའི་གི་ས་གོ་འདི་ནང་ལུ་མནོ་བསམ་ཅིག་ག་དེ་སྦེ་བཏང་བཏང་སྟེ་འབད་རུང་ཏེ་འདི་ནང་ལུ་ཡར་རྒྱས་གོང་འཕེལ་གྱི་འཆར་གཞི་གོམ་པ་འདི་སྤོ་བའི་གི་ནམ་དུས་ནང་ལུ་ཏེ་ང་ར་གིས་དེ་སྦེ་བལྟ་འབདཝ་ད་ལུ་ས་ཆ་གི་དབང་དུ་བཏང་སྟེ་འབད་རུང་བརྒྱ་ཆ་80དེ་ཅིག་ནགས་ཚལ་གྱིས་གང་། དེའི་ནང་དོན་ནི་ལས་ཏེ་ཁྱིམ་གྱི་བཟོ་སྐྲུན་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ལྟ་བཤལ་ནཱ་ལུང་ཕྱོགས་ལྟ་བཤལ་དང་ཕྱི་རྒྱལ་གྱི་ལྟ་བཤལ་ནཱ་འོང་ནི་ལུ་འོས་འབབ་ཆེ་ཏོག་ཏོ་ཡོད་པ་ལས་བརྟེན་ཏེ་ལྟ་བཤལ་ཡར་དྲག་བཏངམ་འདྲཝ་ཅིག་འབད་བ་ཅིན་ང་བཅས་ར་ཧཱ་རྫོང་ཁག་གི་དཔལ་འབྱོར་གྱི་གནས་ཚད་འདི་ཡར་དྲག་སྦོམ་སྦེ་འགྱོ་ཚུགས་པའི་གི་གོ་སྐབས་ཡོད་པ་ལས་བརྟེན་ཏེ་ད་ང་བཅས་ཀྱི་ད་ད་ལྟོ་གི་དྲི་བ་འདི་ཏེ་ལྟ་བཤལ་དང་འབྲེལ་བའི་གི་དྲི་བ་ཨིན་པས་ཞུ་ནི། དེ་ཏེ་ད་གོང་ཚད་སྦོམ་གནས་པའི་གི་ ཁྱིམ་བཟོ་སྐྲུན་འབད་ནི་གི་ཏེ་མཚམས་འཇོག་སྦེ་འབད་དེ་ཡོད་ཟེར་མས། དེ་འབདཝ་ད་ལུ་ང་བཅས་ར་ལྟ་བཤལ་ནཱ་ཧཱ་རྫོང་ཁག་ནང་ད་ལྟོ་འགོ་བཙུགས་ཏེ་ལོ་ངོ་ལེ་ཤ་མ་འགྱོ་ལགས། གནམ་ལོ་2002་ལས་རྐྱངམ་ཅིག་འགོ་བཙུགས་ཏེ་ཧཱ་ལུ་ལྟ་བཤལ་འོང་ནི་འགོ་བཙུགས་ཡི། དེ་སྦེ་ཨིན་ཏེ་འབད་ཟེར་ཏེ་འབད་རུང་ད་ལྟོ་གཡུས་འབྲོག་འདི་ཚུ་ནང་ལུ་ཕར་གཡུས་སྒོ་གི་ཁྱིམ་མང་རབས་ཅིག་ཏེ་ལྟ་བཤལ་སྡོད་ས་གི་ས་གོ་ལུ་བསྒྱུར་བཅོས་འབད་དེ་གནས་ཚད་འདི་གནམ་མེད་ས་མེད་ལེགས་ཤོམ་ཅིག་ལུ་འགྱུར་དོ་ལགས། ལྟ་བཤལ་པ་འོང་སྟེ་འབད་ཟེར་ཏེ་འབད་རུང་ཡིད་ཆེས་ཏོག་ཏོ། ཐད་ཀར་དུ་མི་སེར་གྱི་ཁྱིམ་ནང་བཞུགས་ཏེ་སྦེ་ང་བཅས་ར་ཧཱ་པའི་གི་མི་སེར་དང་འབྲུག་རྒྱལ་ཁབ་ཀྱི་མི་སེར་གྱི་གནས་སྟངས་འདི་ལེགས་ཤོམ་སྦེ་མཐོང་ཚུགས་པའི་གི་ས་གོ་ཅིག་ལུ་འགྱུར་དོ་ལགས། དེ་འབདཝ་ལས་བརྟེན་ཏེ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ད་ལྟོ་ནཱ་ལྟ་བཤལ་འདི་གསརཔ་ཨིན་ས་དེའི་ནང་དེ་ནི་ལས་ཏེ་ཁྱིམ་གོང་ཚད་སྦོམ་གྱི་ཁྱིམ་ང་བཅས་ར་འབད་བ་ཅིན་ད་ཕའིབ་སི་ཊར་ཧོ་ཊེལ་འདི་ཚུ་འགོ་བཙུགས་དམ་འདྲཝ་ཅིག་འབད་བ་ཅིན་འདི་གིས་ག་ལུ་གནོད་འོང་ཟེར་བ་ཅིན་ང་བཅས་ར་ཧཱ་པའི་གི་མི་སེར་ཉམ་ཆུང་ད་ལྟོ་ཁོང་ར་གི་ཁྱིམ་འདི་ལྟ་བཤལ་པ་སྡོད་ནི་གི་ཁྱིམ་བཟོ་མི་འདི་ཚུ་ལུ་གནོད་པ་སྦོམ་སྦེ་འབྱུང་ནི་ཨིནམ་ལུ་བརྟེན་ཏེ་ཏེ་ང་བཅས་ར་གི་ཧཱ་རྫོང་ཁག་གི་ཚོགས་འདུ་ནང་ལས་གྲོས་ཆོད་འདི་ངལ་རངས་ཏོག་ཏོ་སྦེ་ར་ཐོན་ནུག་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ཁེ་ཕན་འདི་ང་བཅས་ར་མི་སེར་སྤྱིར་བཏང་ཧཱ་པའི་གི་མི་སེར་ཉམ་ཆུང་མང་ཆེ་ཤོས་ལུ་ཕན་ཐོགས་ནི་འདི་གིས་ཏེ་ང་ར་ཁ་ཐུག་ལས་གནམ་མེད་ས་མེད་ཡིད་ཆེས་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་བཀའ་དྲིན་ཆེ་ལགས། ད་འདེམས་ངོ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ད་ལྟོ་གི་ཏེ་ང་བཅས་འདེམས་ངོ་བཞི་པ་གི་ཁ་ཐུག་ལས་ཀྱི་ཏེ་ལན་འདི་ཕུལ་ཚརཝ་ད་ལུ་ཏེ་ང་བཅས་རྫོང་ཁག་གི་གནས་ཚད་ཀྱི་ཏེ་དྲི་བ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་ནཱ་ལས་མར་ང་བཅས་རྒྱལ་ཡོངས་ཀྱི་གནས་ཚད་ཀྱི་འདི་ཏེ་ཕུལ་ནི་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་འདེམས་ངོ་དང་པ་ཏེ་ངག་དབང་སྟོབས་རྒྱས་ཀྱི་ཁ་ཐུག་ལས་ད་དྲི་བ་འདི་ཐུགས་ཏེ་བཀའ་དྲིན་བསྐྱང་གནང་། ད་དྲི་བ་གི་ཐད་ཁར་ཡོདཔ་ད་ལུ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ཏེ་རྒྱལ་ཡོངས་དང་དེ་ལས་རྫོང་ཁག་གི་གནས་ཚད་ཀྱི་དྲི་བ་འདི་ཚུ་ག་ར་ཏེ་ང་བཅས་ད་ཅི་ཁ་ཕྱེཝ་ཅིག་ར་ཨིན། ཏེ་ག་ར་གིས་འདི་ང་བཅས་དོགས་པ་དང་དེ་བཟུམ་ག་ནི་ཡང་ཟ་དགོཔ་མེད་ཞུ་ནི། ད་འདི་ལོག་ཅི་ལོག་ཅི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་གིས་ད་ཐུགས་ཀྱི་དོགས་པ་བཞེས་དོ་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་དྲན་གསོ་བཟུམ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ལགས་སོ། ད་ནཱ་གི་དྲི་བ་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དང་པ། ད་རུང་དང་པ་ཨིན་མས་ལགས། ལགས་ལགས་ལགས། འབྲུག་རྒྱལ་ཁབ་ཀྱིས་སྤྱི་ལོ་2030གི་ནང་འཁོད་ཆང་སྙིགས་རྩ་མེད་བཏང་ནི་ལུ་ཏེ་དམིགས་གཏད་བསྐྱེད་དེ་ཡོདཔ་ཨིན་རུང་རྫོང་ཁག་མང་ཤོས་ཅིག་གི་ནང་ལུ་ཆང་སྙིགས་ཡར་སེང་འགྱོ་བའི་གི་གདོང་ལེན་སྦོམ་ར་བྱུང་དོ་ཡོདཔ་ལས་ནཱ་གིས་འབད་བ་ཅིན་དམིགས་གཏད་འདི་འགྲུབ་ཚུགས་ནི་བཟུམ་མཇལ་འོང་མས་ག་ཟེར་མས་ལགས། ཡ་ལགས་སོ་ལགས། བཀའ་དྲིན་ཆེ། ད་ང་ར་ད་ལྟོ་ཚུན་ཚོད་ཏེ་ཤེས་ཡོན་སྦྱང་སྡོད་པའི་སྐབས་སུ་ལུ་དེ་ལས་ངལ་གསོ་གི་སྐབས་སུ་ལུ་ག་ཅི་ར་འབད་དོ་ཟེར་བ་ཅིན་མང་སུ་ཅིག་ན་གཞོན་དང་འབྲེལ་བ་འཐབ་སྟེ་གིས་སྦེ་ན་གཞོན་གྱི་དཀའ་ངལ་དེ་ལས་མི་སྡེ་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་མི་སྡེ་ལུ་ཤ་ཚ་སྟེ་གིས་སྦེ་ཏེ་ཕྱག་ལཱ་གནང་མི་ལེ་ཤ་ཅིག་ར་ཡོད་ལགས། ད་དཔེ་འབད་བ་ཅིན་ཏེ་Bhutan Toilet Organization, Clean Bhutan, དེ་ལས་Renew ལོ་ཟེར་ལེ་ཤ་ཡོད་ལགས། ད་འདི་ཚུ་དང་གཅིག་ཁར་ལུ་ང་ད་ལྟོ་ཚུན་ཚོད་ལུ་འབྲེལ་བ་འཐབ་སྟེ་སྡོད་པའི་སྐབས་སུ་ལུ་ཁོང་འདི་ཚུ་གི་དམིགས་ཡུལ་གཙོ་བོ་ར་ད་Clean Bhutan གི་དེ་ལས་Green Bhutan ལོ་ཟེར་ལེ་ཤ་ཡོད་མི་གི་དམིགས་ཡུལ་གཙོ་བོ་ར་ཏེ་ཆང་སྙིགས་བཀག་དམ་འབད་ནི་འདི་ཨིན་མས་ཟེར་ཞུ་ནི་ལགས། ཆང་སྙིགས་བཀག་དམ་འབད་ནི་གི་དོན་ལུ་ཁོང་གིས་ཉིན་མཚན་མེད་པར་ཕྱག་ལཱ་གནང་དེས་ཟེར་ཞུ་ནི་ལགས། དེ་བཟུམ་སྦེ་ངེ་གི་ཁ་ཐུག་ལས་ད་ལྟོ་ཚུན་ཚོད་ཁོང་ལུ་རྒྱབ་སྐྱོར་ཅིག་ག་ཅི་ཕུལ་དོ་ཟེར་བ་ཅིན་ད་མཐོ་རིམ་ཤེས་ཚད་ན་གཞོན་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་སྔོན་འགྲོ་ཆོས་རྒྱུགས་དང་དེ་ལས་ཤེས་ཡོན་ལྷན་ཚོགས་ཆོས་རྒྱུགས་འདི་རྐྱབ་པའི་གི་དུས་ཚོད་ལུ་རྐྱབ་ཞིནམ་ལས་ཁོང་ལུ་ཏེ་སྔོན་འགྲོ་ཆོས་རྒྱུགས་རྐྱབ་ཞིནམ་ལས་ཤེས་ཡོན་ལྷན་ཚོགས་རྐྱབ་ཚུན་ཚོད་ཀྱི་བར་ན་ལུ་ཏེ་དུས་ཡུན་ལེ་ཤ་ཅིག་ར་ཡོད་ལགས། ད་ཨ་ནཱ་ལུ་ང་གིས་འཆར་གཞི་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ཟེར་བ་ཅིན་ན་གཞོན་འདི་ཚུ་ལཱ་མེད་པའི་སྐབས་སུ་ལུ་ཁས་བླངས་ཀྱི་ཐོག་ལས་སྦེ་ད་དཔེ་འབད་བ་ཅིན་ཏེ་ཐིམ་ཕུག་ལུ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནི་ཡོད་ལགས། ཡ་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་དེ་ལས་མར་ཆུ་ཚོད་འཁོར་ལོའི་རྩ་བ་ལུ་ལས་རིམ་ལེ་ཤ་རྣམ་པ་སྣ་ཚོགས་འགོ་འདྲེན་འཐབ་ནི་ཡོད་ལགས། ཨ་ནི་འགོ་འདྲེན་འཐབ་ད་ལུ་མང་ཆེ་ཤོས་ཀྱིས་ཏེ་ཆང་སྙིགས་འདི་དེ་སྦེ་བཀོཝ་མས་ཟེར་ཞུ་ནི་ལགས། འདི་བཀག་ཐབས་འབད་ནིའི་དོན་ལུ་ཏེ་Clean Bhutan ང་ར་འདི་ནང་གི་ཏེ་ཁས་བླངས་པ་ཅིག་ཨིན་ཟེར་ཞུ་ནི་ལགས། ཁོང་ལུ་ང་གིས་ན་གཞོན་གྱི་མི་སྟོབས་ཕུལ་ཞིནམ་ལས་ཏེ་རྒྱབ་སྐྱོར་འདི་ཚུ་ག་དེ་དྲག་དྲག་འབད་དོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་རའི་མི་སྡེ་ལུ་ཏེ་རྫོང་ཁག་20ནང་ལུ་ཏེ་རྫོང་བདག་གིས་དབུ་འཛིན་ཏེ་གིས་སྦེ་ཏེ་ཕྱག་ལཱ་གནང་མི་ག་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་ཕྱག་ཞུ་དེས་ཟེར་ཞུ་ནི་ལགས། ད་ལྟོ་བཟུམ་སྦེ་ར་ཏེ་མི་མང་གི་དོན་ལུ་རྒྱལ་ཁབ་ཀྱི་དོན་ལུ་ཕྱག་ལཱ་དེ་བཟུམ་སྦེ་ར་མཛད་ད་པ་ཅིན་ཏེ་གཏམ་དཔྱེ་གཏམ་ལས་འབདཝ་མ་ལྟ་ཟེར་བའི་དཔེ་བཟུམ་སྦེ་ཏེ་ག་ར་གིས་མཉམ་འབྲེལ་གྱི་ཐོག་ལས་སྦེ་ད་ལྟོ་བཟུམ་སྦེ་ར་ཕྱག་ལཱ་གནང་ད་པ་ཅིན་ཏེ་2030ལས་ར་ང་བཅས་ཀྱི་རྒྱལ་ཁབ་འདི་ཧིང་སངས་ས་སྦེ་མཇལ་འོང་ཟེར་ཞུ་ནི་ལགས། ནང་གི་ལྟ་རུང་ཧིང་སངས་ས་དེ་ལས་ཕྱི་རོལ་གྱི་ལྟ་རུང་འཇའ་ཆི་ཆི་ལགས། དེ་བཟུམ་སྦེ་ད་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ཆང་སྙིགས་ཀྱི་སྲིད་བྱུས་དང་འདི་ཚུ་ནང་ལུ་ཏེ་རྒྱབ་སྐྱོར་དང་དེ་ལས་དེ་བཟུམ་མའི་གི་ལས་སྡེ་ རྒྱལ་ཁབ་ལུ་ཕན་ཐོགས་པའི་གི་ཕྱག་ལཱ་གནང་མི་ཚུ་ལུ་ངེའི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་ཕུལ་ནི་གི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་གཉིས་པ་གི་ཁ་ཐུག་ལས་དྲི་བ་འདི་ཐུགས་འདི་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། དྲི་བ་བཞི་པ་ཨིན་པས་ལགས། ལགས། ལགས། དྲི་བ་བཞི་པ་འདི་ལགས། འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་རྒྱལ་ཡོངས་ཚོགས་སྡེ་གི་དོན་ལུ་འདེམས་ངོ་ཡང་ན་དེའི་འཐུས་མི་ཅིག་སྲིད་དོན་ཚོགས་པ་གང་རུང་ཅིག་གི་ཁོངས་སུ་གཏོགས་ནི་མེད་ཟེར་བཀོད་དེ་ཡོདཔ་ཨིན། རྩ་ཁྲིམས་ཆེན་མོ་གི་ནང་ལུ་ར་བཀོད་དགོ་པའི་གི་རྒྱུ་མཚན་ག་ཅི་ཨིན་ན། རྩ་དོན་འདི་རྩ་ཁྲིམས་ཆེན་མོ་ནང་བཀོད་དེ་མེད་པ་ཅིན་གནོད་སྐྱོན་ག་ཅི་བཟུམ་འབྱུང་ནི་ག་ཅི་ར་འབྱུང་ནི་བཟུམ་སྦེ་མཇལཝ་སྨོ་གོ་ཟེར་མས་ལགས། ལགས། ད་དྲི་བ་འདི་སྦེ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་རྒྱལ་ཡོངས་ལུ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཕན་ཐོགས་པའི་གི་དྲི་བ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་དྲི་བ་འདི་ཡང་ད་ཅི་ང་ར་གི་ངོ་སྤྲོད་ཀྱི་གསལ་བཤད་ཞུཝ་དང་གཅིག་ཁར་ལུ་ཏེ་འབྲེལ་བ་ཡོད་པའི་གི་དྲི་བ་ཅིག་ཨིན་པས་ཟེར། ཏེ་རྩ་ཁྲིམས་ཆེན་པོའི་གི་ནང་ལུ་ར་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་གཅིག་ཁར་ལུ་ཏེ་འབྲེལ་གཏོགས་མེད་པ་སྦེ་བཞག་དགོ་མི་འདི་ཏེ་རྒྱུ་མཚན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་རྒྱལ་ཁབ་ཀྱི་འཕྲལ་དང་ཕུགས་གཉིས་ཀྱི་དོན་ལུ་རྒྱལ་ཁབ་ཀྱི་རང་བཙན་ལུ་ཐོ་ཕོག་ནི་དང་རྒྱལ་ཁབ་ཀྱི་ཞི་བདེ་ལུ་སྟབས་མ་བདེཝ་བྱུང་འགྱོ་བ་ཅིན་འདི་ཚུ་ག་ར་ཁྲིམས་ཀྱི་རིང་ལུགས་ལུ་བརྟེན་ཏེ་གིས་སྦེ་སྒྲིང་སྒྲིང་བཟོ་དགོཔ་ལུ་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་ཀྱི་རིང་ལུགས་སྒྲིང་སྒྲིང་བཟོ་སྟེ་གིས་སྦེ་རྒྱལ་ཁབ་འཕྲལ་དང་ཕུགས་གཉིས་ཏེ་ཡར་དྲག་བཏང་ནི་གི་སྦེ་རྒྱལ་ཁབ་འཕྲལ་དང་ཕུགས་གཉིས་ཀྱི་དོན་ལུ་ཡར་དྲག་བཏང་སྟེ་གིས་སྦེ་རྒྱལ་ཁབ་ཕ་བདེ་ས་བུ་བདེ་བཟོ་ནི་གི་དོན་ལུ་ཏེ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་པས་ཟེར་ཞུ་ནི་ཨིན་ལགས། གལ་སྲིད་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་འདི་ཏེ་ད་སྤྱི་ཚོགས་ཀྱི་སྲིད་དོན་ཚོགས་པ་གི་ལས་གྲུབ་པའི་གི་སྤྱི་ཚོགས་དང་གཅིག་ཁར་ལུ་ཏེ་འབྲེལ་གཏོགས་ཁ་མཐུད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་རྒྱལ་ཁབ་ལུ་བྱ་སྟབས་མ་བདེཝ་ཏེ་ལེ་ཤ་ཅིག་ར་འབག་ཐོན་འོང་ཟེར་ཞུ་ནི་ཨིན་ལགས། དང་པ་ཅིག་སྲིད་དོན་ཚོགས་པ་རང་སོ་སོ་གི་ལྟ་བ་སོ་སོ་འདུག་ཟེར་ཞུ་ནི་ཨིན་ལགས། རྒྱལ་ཁབ་ཀྱི་ལུང་ཕྱོགས་ཀྱི་དབྱེ་བ་ཕྱེ་སྟེ་གིས་སྦེ་ཁོང་ར་གི་སྲིད་དོན་ཚོགས་པ་གི་ངན་ལྷད་ཀྱི་གྲངས་སུ་འགྱུར་ཏེ་གིས་སྦེ་རྒྱལ་ཁབ་ཀྱི་དོན་ལུ་ཐུགས་བཞེད་མ་གནང་པ་དེ་གིས་སྦེ་ཁོང་ར་ཚོགས་རྒྱན་དགོ་ནི་གི་དོན་ལུ་ཕྱག་ལཱ་གནང་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འཕྲལ་ལུ་སྲིད་དོན་ཚོགས་པ་ལུ་ཕན་ཐོགས་ནི་གི་སྟབས་བདེ་ཧུད་དང་དེ་གི་ཕྱག་ལཱ་གནང་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཕུགས་ལུ་རྒྱལ་ཁབ་ཀྱི་བཙན་ཐབས་ལུ་སྟབས་མ་བདེཝ་བཟོ་ནི་སྦོམ་བཟོ་ནི་གི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྩ་ཁྲིམས་ཆེན་པོའི་གི་ནང་ལུ་ར་ང་བཅས་ར་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་གཅིག་ཁར་ལུ་ཐ་དད་སྦེ་བཞག་དགོ་མས་ཟེར་མི་འདི་ཏེ་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་འདི་ཁྲིམས་བཟོ་བ་ལྷག་པའི་འགན་ཁུར་ཅིག་འདི་ག་ཅི་འདུག་ག་ཟེར་བ་ཅིན་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པས་ཟེར་ཞུ་ནི་ཨིན་ལགས། གཞུང་གི་ཁ་ཐུག་ལས་ཡར་རྒྱས་དང་སྲིད་བྱུས་ཕྱག་ལཱ་ག་ཅི་གནང་སྟེ་གིས་འབད་རུང་ར་མི་སེར་སྤྱིར་བཏང་ལུ་ཕན་མ་ཐོགས་པར་རང་གི་ཚོགས་རྒྱན་བཙུགས་མི་རྐྱངམ་ཅིག་ལུ་ཕན་ཐོགས་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་རྒྱལ་ཁབ་ཀུན་ལུ་ཕན་མི་ཐོགས་ཟེར་མི་མང་ཀུན་ལུ་ཕན་མི་ཐོགས་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་སྲིད་དོན་ཚོགས་པ་འདི་ཚུ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་བསྐྱར་ཞིབ་འབད་ནི་གི་འགན་ཁུར་ཅིག་འདུག་ཟེར། གསུམ་པ་སོང་པའི་གི་སྐབས་སུ་ལུ་ཏེ་སྲིད་དོན་ཚོགས་པ་འདི་ཚུ་གིས་ཕྱག་ལཱ་འཆར་གཞི་དང་གཅིག་ཁར་འཁྲིལ་ཏེ་གིས་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་མ་དངུལ་བགོ་བཀྲམ་གྱི་ཐད་ཁར་ལས་འབད་དེ་གིས་འབད་རུང་ལེགས་ཤོམ་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་དེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ལྟ་རྟོག་པའི་གི་འགན་ཁུར་ཅིག་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྩ་ཁྲིམས་ཆེན་པོའི་གི་དགོངས་དོན་དང་གཅིག་ཁར་འཁྲིལ་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་གཅིག་ཁར་ལུ་འབྲེལ་བ་མེདཔ་སྦེ་བཞག་དགོ་པའི་འདི་གནམ་མེད་ས་མེད་ཏེ་འཕྲལ་དང་ཕུགས་གཉིས་ལུ་ཐོན་པའི་གི་ཏེ་ཐབས་བྱུས་ཅིག་རྩ་ཁྲིམས་ཆེན་མོ་ནང་ལུ་བཀོདཔ་ལས་ཡོདཔ་དེ་ལས་བརྟེན་ཏེ་གིས་སྦེ་ང་རའི་གི་ཁ་ཐུག་ལས་ཏེ་འདི་ལུ་གནམ་མེད་ས་མེད་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ཧ་ལམ་ང་བཅས་ད་གནས་ཚུལ་གྱི་བར་མཚམས་ཡང་རིམ་བཞིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་ང་བཅས་འདེམས་ངོ་གཉིས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་གི་ལན་འདི་ཕུལ་ཚར་ཡི། ད་ད་རུང་ཏེ་ང་བཅས་ཧང་ཇོ་འདེམས་ངོ་གཉིས་ཡོད། འདི་ལྟ་མ་ང་བཅས་གནས་ཚུལ་གྱི་བར་མཚམས་འདི་ལེན་ཞིནམ་ལས་ཏེ་འདི་གི་རྟིང་བདའ་སྟེ་སྦེ་འཕྲོ་མཐུད་དེ་གིས་ཕུལ་གེ་ཟེར་ཞུ་ནི། ད་མཇུག་ར་ད་ལྟོ་གི་ལས་རིམ་འདི་གི་དོན་ལུ་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ཏེ་ལས་རིམ་གཟིགས་ཏེ་བཞུགས་མི་ཏེ་ཡོདཔ་འདྲཝ་ཅིག་འབད་ད་ལྟོ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ད་རུང་ཚར་གཅིག་དྲན་གསོ་བཟུམ་སྦེ་ཞུ་དགོ་པས། ཏེ་ང་བཅས་ལས་རིམ་འདི་ཧཱ་རྫོང་ཁག་ནང་ལས་ཕུལ་དོ་ཟེར་ཞུ་ནི། ཏེ་ཏེ་ང་བཅས་ར་ཧཱ་རྫོང་ཁག་གི་ཏེ་འདེམས་ངོ་བཞི་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་དངོས་མཐོང་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་ལྟོ་གི་དོན་ལུ་བར་མཚམས་ཐུང་ཀུ་ཅིག་ལེན་གེ། ལྟ་མ་ང་བཅས་གནས་ཚུལ་གྱི་ཏེ་དུས་ཚོད་འདི་རྫོགས་ཞིནམ་ལས་ལོག་སྟེ་གིས་ཏེ་ལས་རིམ་འཕྲོ་མཐུད་དེ་ཕུལཝ་ད་འདི་ཁར་སྐུ་གཟུགས་བཟང་པོ་བྱོན་གེ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ལྟོ་རྒྱང་མཐོང་གཟིགས་ཏེ་བཞུགས་མི་ཡོདཔ་འབད་བ་ཅིན་ཏེ་གཟིགས་མི་ཚུ་ལུ་ད་རུང་ཚར་གཅིག་ང་རའི་ཁ་ཐུག་ལས་ཏེ་ལས་རིམ་གྱི་ངོ་སྤྲོད་འདི་ཕུལ་གེ་ཟེར་ཞུ་ནི། ད་ང་བཅས་ལས་རིམ་ཕུལ་ཚུལ་འདི་ཏེ་ནཱ་ཧཱ་རྫོང་ཁག་ནང་ལས་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་འདི་ག་ཅི་ཨིན་ན་ཟེར་ད་ལུ་ཅིག་གི་ཐུགས་ཀྱི་དོགས་པ་བཞེས་བཞུགས། ད་ལས་རིམ་འདི་ཡང་ཏེ་ང་ཧཱ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་བཞི་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཏེ་དངོས་མཐོང་སྦེ་ཕུལ་དོ་ཟེར་ཞུ་ནི། ཏེ་ལས་རིམ་ཕུལ་ས་གི་ས་གོ་འདི་འབད་བ་ཅིན་ཏེ་ང་བཅས་ར་ནཱ་ཧཱ་ཏེ་གོང་གཟིམ་ཨོ་རྒྱན་གོང་མ་ཁྲི་དང་གོང་གཟིམ་ཨོ་རྒྱན་རྡོ་རྗེ་སློབ་གྲྭ་ལྟེ་བ་ནང་ལས་སྦེ་ཏེ་ང་བཅས་སློབ་གྲྭ་ལྟེ་བ་གི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ད་ཅི་གི་འདི་ནང་ལུ་ཧ་ལམ་ང་བཅས་ཏེ་མི་མང་རྩེད་འགྲན་གྱི་ལས་རིམ་སྐོར་ཐེངས་གསུམ་ལྷགཔ་ཅིག་མཇུག་བསྡུ་ཡི་ལགས། ད་ནཱ་ལས་མར་ང་བཅས་ད་སྐོར་ཐེངས་ད་བཞི་པ་གི་ཏེ་ཕྱེད་ཀ་ལྷོད་དེ་ཡོད་ཟེར་ཞུ་ནི། ད་ང་བཅས་སྐོར་ཐེངས་བཞི་པ་འདི་ག་ཅི་ཨིན་ན་མནོ་ལ་ལུ་ཅིག་གིས་ཐུགས་ཀྱི་དོགས་པ་དེ་སྦེ་བཞེས་བཞུགས། ཏེ་སྐོར་ཐེངས་བཞི་པ་འདི་ཏེ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་གི་ཏེ་ལན་འདི་ཚུ་ཕུལ་བའི་སྒང་ར་ཨིན་ཟེར་ཞུ་ནི་ལགས། ཏེ་ད་ཅི་འདེམས་ངོ་གཉིས་ཀྱི་ཁ་ཐུག་ལས་ཏེ་ལན་འདི་ཚུ་ཕུལ་ཚར་ཡི། ད་ནཱ་ལས་མར་ད་འདེམས་ངོ་གསུམ་པ་དང་བཞི་པ་ཏེ་ལྷག་ལུས་ཡོད། འདི་གཉིས་ཁ་ཐུག་ལས་ཕུལ་གནང་འོང་ཟེར་ཞུ་ནི་ལགས། ད་འདེམས་ངོ་གསུམ་པ་གི་ཁ་ཐུག་ལས་ཏེ་དྲི་བ་འདི་ཐུགས་བདེ་སྦེ་བཀའ་དྲིན་བསྐྱང་གནང་འོང་ཟེར་ཞུ་ནི་ལགས། དྲི་བ་གསུམ་པ་ཨིན་མས་ལགས། ད་རུང་ལགས། དྲི་བ་གསུམ་པ་འདི་ང་ནཱ་ལས་མར་ལྷག་སྟེ་ཕུལ་གེ་ཟེར་ཞུ་ནི་ལགས། འབྲུག་གི་འགོ་ཐོག་འཕྲུལ་སྐར་ནེ་ནོ་སེ་ཊི་ལའིཊ་འདི་ཏེ་དུས་ཅི་ར་གཞི་བཙུགས་འབད་ཚུགས་པའི་གི་རེ་བ་འདུག། ལས་འགུལ་འདི་གིས་རྒྱལ་ཁབ་དང་མི་སེར་གྱི་དོན་ལུ་ཁྱད་པར་ག་དེ་སྦེ་ར་འབྱུང་ནི་མས་ག། འདི་གིས་སྐྱོན་དང་ཡོན་ཏན་ག་ཅི་ར་འོང་ནི་བཟུམ་སྦེ་མཇལཝ་མས་གོ་ཟེར་མས་ལགས། ལགས་སོ་ལགས། ད་འདི་དྲི་བ་འདི་ཏེ་ང་བཅས་ར་མ་འོངས་ཀྱི་གནས་སྟངས་ལུ་གཞི་བཞག་སྟེ་གི་ཐོག་ལས་སྦེ་ཏེ་ཚན་རིག་གི་ཏེ་འཕྲུལ་ཆས་ནེ་ནོ་སེ་ཊི་ལའིཊ་ཟེར་མི་འདི་གིས་ང་བཅས་ལུ་ཁེ་ཕན་ག་དེ་སྦེ་ར་འབྱུང་འོང་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཏེ་ཡར་རྒྱས་འདི་གནམ་མེད་ས་མེད་ཏེ་གོང་འཕེལ་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་འདི་གི་འཕྲུལ་ཆས་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གཞི་བཙུགས་འབད་མ་ཚུགས་པས། ཏེ་འདི་འབད་དཔ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གོང་འཕེལ་གྱི་ཏེ་ནང་ལུ་འབད་དེ་འབད་རུང་ར་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འབྱུང་འོང་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ད་ལྟོ་ང་བཅས་ད་ཅི་ནཱ་ཏེ་བརྡ་དོན་འཕྲུལ་རིག་གི་ཐད་ཁར་ལྷོད་དེ་འབད་རུང་ར་ཞབས་ཏོག་འདི་ཚུ་ང་བཅས་ར་ད་ལྟོ་གཡུས་སྒོ་ཏེ་མཐའ་ཟུར་གྱི་ནང་ལས་ཕར་ལེགས་ཤོམ་སྦེ་མ་ལུས་པར་ཡོད། ཏེ་བརྡ་དོན་འཕྲུལ་རིག་འདི་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་ནེ་ནོ་སེ་ཊི་ལའིཊ་བཟུམ་ཅིག་ང་བཅས་ར་ཡར་ཏེ་བཙུགས་དཔ་འདྲཝ་ཅིག་འབདཝ་འདྲཝ་ཅིག་འབད་བ་ཅིན་གནམ་སྟོང་མི་ནང་ལུ་བཙུགས་དཔ་འདྲཝ་འབད་བ་ཅིན་ང་བཅས་ར་གི་མཐའ་ཟུར་གྱི་ཏེ་གཡུས་སྒོ་ཏེ་དགའ་སྐྱིད་གླིང་དང་གསང་སྦས་ཁ་དེ་ལས་ཏེ་ང་བཅས་ར་ལ་གོང་གསུམ་ལས་སྡོད་མི་གི་ཏེ་ལ་ནོར་རི་ནོར་ལས་བརྟེན་ཏེ་སྡོད་མི་གི་མི་སེར་འདི་ཚུ་ལུ་འབད་དེ་འབད་རུང་གནས་ཚུལ་འདི་ཚུ་ད་ལྟོ་ང་བཅས་ལྷོད་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ཏེ་དམངས་གཙོ་གི་ལམ་ལུགས་ནང་ལུ་ཏེ་ང་བཅས་ར་དགོཔ་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་གནས་ཚུལ་འདི་ཨིན་ལགས། གནས་ཚུལ་འདི་ཏེ་འོས་འབབ་ཡོད་དེ་དང་ལྡན་མི་གི་གནས་ཚུལ་དང་ཏེ་གནས་ཚུལ་འདི་ག་ཏེ་འགྱོ་འགྱོཝ་འདི་ཏེ་ཁག་ཆེ་ད་རེས་ཀྱི་དུས་རབས་འདི་ནང་ལུ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་ཚུལ་འདི་ཚུ་ཏེ་དུས་ཚོད་ནང་ལུ་བསྐྱལ་ནི་དང་ཏེ་གནས་ཚུལ་འདི་ཚུ་འཇོན་ཐབས་ལྡན་ཏོག་ཏོ་སྦེ་བསྐྱལ་ནི་གི་དོན་ལུ་ཨ་ནི་འཕྲུལ་ཆས་འདི་གིས་གནམ་མེད་ས་མེད་ཕན་ཐོགས་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། དཔྱེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ཊི་ཝི་གི་ཐོག་ལས་སྦེ་ད་ལྟོ་རྒྱང་མཐོང་གི་ཐོག་ལས་སྦེ་ཏེ་རྩོད་བསྡུར་འདི་ཚུ་ཏེ་ད་ལྟོ་ང་བཅས་ཀྱི་ནང་ལུ་ཏེ་ད་དམངས་གཙོ་གི་ལམ་ལུགས་ནང་ལུ་འདེམས་ངོ་རང་གི་འདེམས་ངོ་བཙག་འཐུ་གྲུབ་ནི་གི་དོན་ལུ་རྩོད་བསྡུར་འདི་ཚུ་གནང་། འདི་གི་ཁྱབ་བསྒྲགས་ག་དེ་སྦེ་འབད་དེ་འབད་དོ་འབད་རུང་ར་ཏེ་མཐའ་ཟུར་གྱི་ནང་ལས་ཕར་ཡོད་མི་གི་ཏེ་མི་སེར་འདི་ཚུ་གིས་འདི་ཚུ་ཞབས་ཏོག་མ་ཐོབ་ལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་མ་ཚུགས་པར་ཡོད་ཟེར་ཞུ་ནི་ལགས། ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་བའི་གི་ནམ་དུས་ལུ་འབད་དེ་འབད་རུང་ར་ཏེ་མི་སེར་གྱི་ཁ་ཐུག་ལས་རྒྱང་བསྒྲགས་ཀྱི་གནས་ཚུལ་འདི་ཚུ་མི་ཐོབ་པས་ཟེར། ཏེ་ང་བཅས་འདི་ཚུ་གི་གསུང་གྲོས་འདི་ཚུ་ཏེ་ཚོགས་ཁང་ནང་ལུ་གསུང་གྲོས་མ་བཏུབ་བཏུབ་སྦེ་གནང་། དེ་ལས་འབྲེལ་བ་ཡོད་པའི་གི་ཏེ་བློན་པོ་འདི་ཚུ་ལུ་འབད་དེ་འབད་རུང་ར་ཞུ་སྟེ་གིས་སྦེ་ཏེ་མར་བསྐྱལ་ཏེ་གིས་སྦེ་འབདཝ་ད་ལུ་འདི་ནང་ང་བཅས་ཀྱིས་ཏེ་ཐབས་ལམ་ཅིག་ག་ཅི་གུ་བཏོན་ཏེ་ཡོད་ཟེར་བ་ཅིན་ད་ཞག་བརྡ་དོན་འཕྲུལ་རིག་དང་འབྲེལ་བ་ཡོད་པའི་གི་ཏེ་ཁྲིམས་ཅིག་བརྩམ་པའི་གི་ནམ་དུས་ལུ་འབད་དེ་འབད་རུང་ར་གནས་ཚུལ་འདི་ཚུ་ག་ཏེ་འགྱོ་འགྱོཝ་དང་ག་ཏེ་ཞབས་ཏོག་ལྡན་ཏོག་ཏོ་སྦེ་འཇོན་ཐབས་ཆེ་ཏོག་ཏོ་སྦེ་ཏེ་མི་ཉམ་ཆུང་ག་ར་གིས་འབད་དེ་འབད་རུང་ཐོབ་ཚུགསཔ་ཆེ་འབྲིང་ཆུང་གསུམ་ག་ར་གིས་ཐོབ་ཚུགསཔ་བཟོ་དགོཔ་འདི་ཁག་ཆེ་ཟེར། ཏེ་ཨ་ནི་གི་དོན་ལུ་ཏེ་ད་ནེ་ནོ་སེ་ཊི་ལའིཊ་ཅིག་བཙུགས་དོ་འདྲཝ་ཅིག་འབད་བ་ཅིན་འདི་གིས་ཞབས་ཏོག་སྤེལ་ནི་གི་དོན་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་འབྱུང་ནི་གི་ཏེ་འོས་འབབ་དེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་མའི་གི་གནས་ཚུལ་འདི་ཚུ་ང་བཅས་ར་ཏེ་མི་ཚུ་ལུ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མཐའ་ཟུར་ནང་ལས་ཕར་ད་གུང་སྟོང་ང་བཅས་རྒྱལ་ཁབ་ནང་ལུ་གནད་དོན་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་གུང་སྟོང་གི་ཡུལ་ལུ་གཡུས་སྒོ་གྲོང་གསེབ་སྤངས་ཏེ་གིས་སྦེ་མང་ཤོས་ཅིག་ཁྲོམ་ཁ་ལུ་འོང་མི་འདི་ཡང་ཅིག་ག་ཅི་ལས་བརྟེན་ཏེ་འོངམ་སྨོ་ཟེར་བ་ཅིན་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཏེ་ཁྲོམ་ཁ་ལུ་ཏེ་ཡོདཔ་ལས་བརྟེན་ཏེ་གིས་སྦེ་འོངམ་ཨིན་པས། ཏེ་འདི་བཟུམ་ང་བཅས་ར་གི་ཏེ་ནེ་ནོ་སེ་ཊི་ལའིཊ་བཟུམ་ང་བཅས་ར་གི་རྒྱལ་ཁབ་ནང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་མཐའ་ཟུར་དང་ཏེ་ང་བཅས་ཀྱི་ཏེ་གྲོང་གསེབ་ནང་ལུ་འབད་དེ་འབད་རུང་ར་གོང་འཕེལ་གྱི་འདྲ་མཉམ་མཉམ་ཏོག་ཏོ་སྦེ་ཏེ་བརྡ་དོན་འཕྲུལ་རིག་གི་ཏེ་མཐུན་རྐྱེན་འདི་ཚུ་འབད་དེ་འབད་རུང་ར་འདི་གི་ཞབས་ཏོག་འདི་ཚུ་འབད་དེ་འབད་རུང་ར་མཉམ་ཏོག་ཏོ་སྦེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་གཡུས་སྒོ་ནང་ལུ་མི་ན་གཞོན་འདི་ཚུ་གིས་འབད་རུང་ཕར་སྡོད་ནི་གི་སྤྲོ་བ་ཏེ་སྐྱེ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཚོང་གི་གོ་སྐབས་ལུ་འབད་དེ་འབད་རུང་ར་གནམ་མེད་ས་མེད་འདི་ལས་བརྟེན་ཏེ་གིས་སྦེ་ཏེ་ཐོབ་ནི་གི་འོས་འབབ་དེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས། ད་མཇུག་ར་ལགས་འདེམས་ངོ་བཞི་པ་གི་ཁ་ཐུག་ལས་ལགས། ལགས་ད་འདེམས་ངོ་བཞི་པའི་ཁ་ཐུག་ལས་དྲི་བ་གཉིས་པ་འདི་ཨིན་ཟེར་ཞུ་ནི་ལགས། ད་དྲི་བ་གཉིས་པ་གི་ནང་ལུ་རྒྱལ་ཁབ་ནང་ལུ་མི་དང་རི་དྭགས་སེམས་ཅན་གྱི་འབྲེལ་འཛིང་འདི་གདོང་ལེན་ཅན་ཅིག་ཨིན་མས། ནཱ་གི་བསམ་འཆར་ལས་འབདན་རི་དྭགས་ཉམས་སྲུང་འབད་ནི་དང་སོ་ནམ་པ་ཚུ་ལུ་རི་དྭགས་ཀྱིས་གནོད་པ་བཀལ་བའི་གི་གདོང་ལེན་གཉིས་ཀྱི་བར་ན་ལུ་འོས་འབབ་སྙོམས་པའི་གི་ཐབས་ལམ་ག་དེ་སྦེ་སྟོན་དགོཔ་གཟིགསཔ་མས་ག། འོས་འབབ་སྙོམས་ཨིནམ་ག་དེ་སྦེ་ངོས་འཛིན་འབད་ནི་སྨོ་ཟེར་ཨིན་མས་ལགས། ལགས་བཀའ་དྲིན་ཆེ་ཞུ་ནི། ད་ད་ཅི་ང་ར་གིས་ནཱ་ལས་མར་ཞུ་ཡི་ལགས། ད་ཧཱ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་ས་གོ་བརྒྱ་ཆ་80་དེ་ཅིག་ཏེ་ནགས་ཚལ་གྱིས་གང་གང་སྦེ་ས་གོ་ཨིན་ཟེར་ཞུ་ནི། འདི་ནང་ལུ་རི་དྭགས་སེམས་ཅན་ཏེ་སྣ་ཚོགས་ཡོད་ལགས། ད་འདི་འབདཝ་ད་ལུ་ཏེ་ང་བཅས་ར་གི་ཧཱ་རྫོང་ཁག་འདི་ལ་གང་གསུམ་ལས་བརྟེན་པའི་གི་ས་གོ་ཅིག་ཨིན་པར་བརྟེན་འདི་ནང་འཚོ་བ་ལ་ནོར་ལས་བརྟེན་ཏེ་འདི་ནང་དོན་ནི་ལས་ཏེ་འདི་ནང་ལུ་སོ་ནམ་ཞིང་པ་གི་མ་གཞི་ཏེ་གྱངས་ཁ་འདི་ཉུང་དྲགས་ཅིག་ཨིན་ལགས། ཨིན་དེ་ར་འབད་ས་ཅིག་ཏེ་འབད་རུང་ཏེ་ང་ར་གི་དྲི་བ་འདི་ད་ལྟོ་རི་དྭགས་ཀྱི་སེམས་ཅན་དང་ཏེ་མི་གི་བར་ན་ལུ་ཏེ་འདི་ནང་ལུ་རི་དྭགས་སེམས་ཅན་ལས་བརྟེན་ཏེ་ང་བཅས་ར་མི་དང་གཅིག་ཁར་འདི་གཉིས་ཀྱི་བར་ན་གི་འབྲེལ་བ་འདི་གི་སྐོར་ལས་ཨིན་པས་ཞུ་ནི། ད་ལོགས་གཅིག་ལས་བལྟཝ་ད་ཏེ་ང་བཅས་ར་རི་དྭགས་སེམས་ཅན་འདྲ་མིན་སྣ་ཚོགས་འདི་ཚུ་ཏེ་ཁོང་གི་ཉེན་སྲུང་འདི་འབད་དགོཔ་འདི་ཁག་ཆེ་ཞུ་ནི། ཏེ་ང་བཅས་ར་དེ་སྦེ་བལྟཝ་ད་ལུ་ཏེ་མི་རྐྱངམ་ཅིག་ཁག་མི་ཆེ་ལགས། ནགས་ཚལ་ནང་ཡོད་ང་བཅས་ར་རྒྱལ་བ་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་སྦེ་འབྲུག་རྒྱལ་ཁབ་ཀྱི་མི་རི་དྭགས་སེམས་ཅན་འདྲ་མིན་སྣ་ཚོགས་ག་ར་ལུ་ཉེན་སྲུང་འབད་དགོཔ་འདི་ཁག་ཆེ་ལགས། ད་ང་བཅས་ར་གི་ཁྱིམ་ནང་ལུ་ཏེ་ང་བཅས་ར་གི་སྲོག་ལུ་ཉེན་སྲུང་ཡོད་པ་ཅིན་ང་བཅས་ཀྱིས་འདི་ལུ་གནམ་མེད་ས་མེད་ཚ་གྱང་བསྐྱེད་དེ་སྦེ་འདི་ལུ་གནམ་མེད་ས་མེད་གདོང་ལེན་འབདཝ་མས་ལགས། ད་སེམས་ཅན་ལུ་ཡང་འདི་ཅོག་ར་གཅིགཔ་སྦེ་ང་བཅས་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་ཏེ་ཕྲང་ཕྲང་ར་ཏེ་ང་བཅས་ཀྱིས་སེམས་ཅན་འདི་ཚུ་ག་ར་ཏེ་རྩ་མེད་བཏང་སྟེ་སྦེ་ང་བཅས་ར་གི་ད་ལོ་ཐོག་ལུ་གནོདཔ་མས་ཟེར། ང་བཅས་ར་གི་འཚོ་བའི་གི་གནས་སྟངས་ལུ་གནོདཔ་མས་ཟེར་སླབ་སྟེ་སྦེ་ཏེ་འདི་ནང་ལུ་སེམས་ཅན་རྩ་མེད་བཏང་ནི་གི་སྲིད་བྱུས་འདི་ཏེ་རྩ་དང་པོ་ལས་ར་མི་བཏུབ་པས་ཟེར་ཞུ་ནི། འདི་འབདཝ་ད་ལུ་ཏེ་ད་རི་དྭགས་སེམས་ཅན་གྱིས་ཏེ་ང་བཅས་ཀྱི་མི་ཚེ་ལུ་མི་ཚེ་གི་སོ་ནམ་གྱི་ཞིང་ནང་འབད་དེ་འབད་རུང་ཏེ་ཆུང་ཀུ་རེ་གནོད། འདི་ཨིན་དེ་ར་འབད་ས་ཅིག་ཏེ་འབད་རུང་ད་རེས་ནངས་པ་གློག་མེ་གི་རཝ་འདི་ཚུ་དགོ། ཏེ་ང་བཅས་ར་ཐབས་ཤེས་གནས་སྐབས་འདྲ་མིན་སྣ་ཚོགས་བཏོན་ཏེ་སྦེ་རི་དྭགས་ཀྱི་སེམས་ཅན་ལུ་མ་གནོདཔ་ཅིག་ང་བཅས་ར་གི་མི་ཚེ་གི་ལོ་ཐོག་ལུ་མ་གནོདཔ་ཅིག་གི་གནས་སྐབས་འདི་ཚུ་བཏོན་ཏེ་སྦེ་སྲིད་བྱུས་འདི་ཚུ་བརྩམས་ཏེ་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ལེགས་ཤོམ་སྦེ་ར་འགྱོ་དེས་ཟེར་ཞུ་ནི། ཨིན་དེ་ར་འབད་ས་ཅིག་ཏེ་འབད་རུང་ཏེ་ནཱ་ལས་ཕར་འབད་དེ་འབད་ས་ཅིག་ཏེ་འབད་རུང་ཏེ་ང་བཅས་ར་འདི་བཟུམ་མའི་གི་སྲིད་བྱུས་བསྐྱར་ཞིབ་འདི་ཚུ་ལེགས་ཤོམ་སྦེ་འབད་ཞིན་ན་ཏེ་སེམས་ཅན་གྱི་སྲོག་ལུ་ཐོ་མ་ཕོགཔ་ཅིག་དང་ང་བཅས་ར་གི་མི་སྡེ་གི་གནས་སྟངས་འདི་ལུ་སེམས་ཅན་ལས་བརྟེན་ཏེ་ཐོ་མ་ཕོག་པའི་གི་ཐབས་ལམ་སྒྲིག་ཞིན་ན་ཏེ་འཆར་གཞི་འདི་ཚུ་བརྩམས་ཏེ་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཡང་དེ་ཅིག་སྦེ་མཇུག་བསྡུ་ཨིན་ཟེར་ཞུ་ནི་ལགས། ད་ང་བཅས་ར་འདེམས་ངོ་ག་ར་གི་ཁ་ཐུག་ལས་ཏེ་ད་ལན་འདི་ཚུ་མ་ཐུབ་ཐུབ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་ཕར་ང་བཅས་ད་ཧ་ལམ་སྐོར་ཐེངས་ལྔ་པ་གུ་ལྷོད་པས་ལགས། ད་སྐོར་ཐེངས་ལྔ་པ་འདི་ཏེ་གཅིག་གིས་གཅིག་ལུ་དྲི་བ་བཀོད་ནི་འདི་ཨིན་ཟེར་ཞུ་ནི། དེ་འབདཝ་ལས་ད་འདེམས་ངོ་དང་པ་གི་ཁ་ཐུག་ལས་ཏེ་ག་ལུ་དྲི་བ་བཀོད་ནི་ཨིན་ན་དེ་མཚན་འདི་ཚུ་ག་ར་ང་བཅས་ནཱ་བཞག་སྟེ་ཡོད་ལགས། དེ་ཐུགས་འདི་བཀའ་དྲིན་བསྐྱང་གནང་། གལ་སྲིད་ག་དེམ་ཅིག་སྦེ་ད་ནཱ་གི་ཐུགས་དང་ད་ནཱ་གི་མཚན་ཐོན་སོངམ་འདྲཝ་ཅིག་འབད་བ་ཅིན་ལོག་སྟེ་གིས་ར་ཏེ་མ་བཙུགས་ཏེ་གཞན་མི་ཅིག་ཐུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། སྟོབས་རྒྱལ། ལགས། ད་འདེམས་ངོ་ངག་དབང་སྟོབས་རྒྱལ་གྱི་ཁ་ཐུག་ལས་ཏེ་དྲི་བ་འདི་ཏེ་སྟོབས་རྒྱལ་ལུ་ཨིན་མས་ཟེར་ཞུ་ནི་ཨིན་ལགས། ལགས་ད་ཁྱོད་ར་གི་དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་འདེམས་ངོ་སྟོབས་རྒྱལ་ཁྱོད་ར་གིས་ད་ཅི་ཁས་བླངས་གསལ་བསྒྲགས་ནང་ལུ་ཏེ་ན་གཞོན་ལུ་རྒྱབ་སྐྱོར་འབད་ནི་དང་ལྷག་པར་དུ་ཁྱོད་ར་ཡང་ན་གཞོན་ཅིག་ཨིན་མས་ལགས། དེ་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་སྦེ་ཁྱོད་ཀྱིས་ཏེ་དབུ་འཕང་མཐོ་བའི་ཚོགས་ཁང་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ན་གཞོན་ལུ་ག་དེ་སྦེ་རྒྱབ་སྐྱོར་གནང་ནི་གི་འཆར་གཞི་ཡོད་ག། ན་གཞོན་གྱི་ཧེ་མ་ལས་ཡོད་པའི་གི་སྲིད་བྱུས་འདི་ཚུ་ག་དེ་སྦེ་བསྐྱར་ཞིབ་འབད་ནི་དང་ཐབས་ལམ་ཚུ་ག་དེ་སྦེ་ར་ཡོདཔ་ཨིན་ན་གསུང་གནང་ཟེར་ཞུ་གེ་ལགས། ལགས་ལགས། ད་ང་ར་གི་མཉམ་རོགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་རེས་ང་ར་ན་གཞོན་ཅིག་གི་ངོ་ཚབ་སྦེ་ནཱ་ལུ་ཐོན་པའི་གི་ནམ་དུས་ནང་ལུ་ཏེ་ངེས་པར་དུ་ན་གཞོན་ལུ་རྒྱབ་སྐྱོར་ཡོད་ཟེར་མི་འདི་ཏེ་གནམ་མེད་ས་མེད་ཁག་ཆེ། ཏེ་རྒྱབ་སྐྱོར་འབད་དགོཔ་དེ་འདི་ར་ཨིན། མ་གཞི་སྤྱིར་བཏང་རྒྱལ་ཁབ་ཀྱི་གནས་ཚད་ག་ར་ནང་ལུ་ཕྱག་ཞུ་ཚུགས་པའི་གི་ང་ར་ལོ་ན་ཚོད་འབད་དེ་འབད་རུང་ནབ་ཅིག་ཡར་སོ་ཡི་ལགས། འདི་དང་བསྟུན་པའི་གི་ཚད་གཞི་དང་ལྡན་པའི་གི་ཡོན་ཏན་ང་ལུ་ཡོད། ཉམས་མྱོང་ཡང་ཏེ་འདྲ་མིན་སྣ་ཚོགས་ལེ་ཤ་ཐོབ་ཅི་ཟེར་ཞུ་ནི། ཨིན་དེ་ར་འབད་ས་ཅིག་ཏུ་ད་ལྟོ་ཐད་ཀར་དུ་དྲི་བ་འདི་ན་གཞོན་གྱི་རྒྱབ་སྐྱོར་འབད་དགོ་པའི་གི་ཐད་ཀར་དྲི་བ་ཨིན་པས་ཞུ་ནི། ད་ན་གཞོན་ཟེར་སླབ་ད་ལུ་ཏེ་ང་ར་གིས་ད་འདི་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་སྤྱིར་བཏང་ན་གཞོན་གྱི་ད་དཀའ་ངལ་འདི་ཏེ་ཤེས་དགོ་པས་ཞུ་ནི། ད་དཀའ་ངལ་འདི་ཤེས་དགོ་པའི་ནམ་དུས་ནང་ལུ་ད་ལྟོ་ཏེ་གནས་ཚད་ཁར་ལུ་ཏེ་ན་གཞོན་གཡོག་མ་ཐོབ་པའི་དཀའ་ངལ་འདི་གནམ་མེད་ས་མེད་འཚུབ་ཆེ་དྲགས་ཅིག་སྦེ་མཇལཝ་མས་ལགས། ད་ན་གཞོན་གྱི་གཡོག་མ་ཐོབ་པའི་གི་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན། ཏེ་ང་བཅས་ར་དམ་པའི་ཆོས་ལས་གསུངས་འདུག། རྟེན་ཅིང་འབྲེལ་འབྱུང་མ་ཡིན་པའི་ཆོས་ཡིན་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་ཡིན་པ་མ་ཡིན་ནོ་ཟེར། རྒྱུ་གཅིག་ལས་གཅིག་བརྟེན་ཏེ་སྦེ་འགྱོཝ་མ་གཏོགས་ཐད་ཀར་དུ་ང་བཅས་ར་གིས་ཆོས་འབད་དེ་འབད་རུང་བྱ་བ་ག་ཅི་ར་འབད་དེ་འབད་རུང་ཐད་ཀར་དུ་ཏེ་ཁོ་ར་གི་རང་བཞིན་གྱིས་གྲུབ་པའི་གི་བྱ་བ་ཅིག་རྩ་དང་པོ་ལས་མེད་ནི་དེ་གིས་ང་བཅས་ཀྱིས་དང་པ་ར་ཞིབ་འཚོལ་དང་ཞིབ་འཚོལ་མཐིལ་ཕྱིན་འབད་ཞིནམ་ལས་ཏེ་ན་གཞོན་འདི་ཚུ་གཡོག་མ་ཐོབ་པའི་གི་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་འདི་ཧ་གོ་དགོ་པས་ཞུ། ད་མ་གཞི་ཏེ་ང་བཅས་ཀྱི་ན་གཞོན་ག་ར་ཏེ་ཁོང་ར་གི་མཁས་རིག་དང་ལྡན་པའི་གི་ཤེས་ཡོན་འདི་ཚུ་མ་ཐུབ་ཐུབ་སྦེ་སྦྱང་ནི་འདུག་ལགས། ཨིནམ་ད་ལུ་ཏེ་ཤེས་ཡོན་སྦྱང་སློབ་རིམ་15མཐར་འཁྱོལ་ཞིནམ་ལས་ང་བཅས་ར་གི་མི་སེར་ག་ར་གི་ཚ་གྱང་འདི་ངེ་གི་བུ་འདི་སློབ་རིམ་15མཐར་འཁྱོལ་ཞིནམ་ལས་གཡོག་ཅིག་ཐོབ་ག་ཟེར་བའི་གི་ཚ་གྱང་འདི་ད་གདོང་ལེན་ཅན་སྦོམ་ཅིག་ལུ་འགྱུར་དོ་ལགས། ད་དེ་སྦེ་ཏེ་འགྱུར་བའི་གི་ནམ་དུས་ནང་ལུ་ང་བཅས་ད་ལྟོ་དབུ་འཕང་མཐོ་བའི་གི་ཚོགས་ཁང་ཅིག་ནང་ཕྱག་ཞུ་ནི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ད་མི་ཚེ་གི་ཨ་ནི་ཚ་གྱང་ང་ད་ཅི་ལས་ར་ཞུ་ཡི་ལགས། མི་ཚེ་གི་ཚ་གྱང་འདི་ང་སྤྱི་གཙུག་པུ་བཀལ་ཏེ་ར་ཕྱག་ཞུ་ནི་གི་རེ་བ་ཡོད་ཟེར། མི་ཚེ་གི་ཚ་གྱང་འདི་ཏེ་རང་ད་རང་གི་བཟའ་ཚང་རེ་རེ་གི་ནང་ལུ་ཨ་ལུ་མེདཔ་རྩ་དང་པོ་ལས་མིན་ནུག། ད་ཨ་ལུ་འདི་གིས་ཏེ་གཡོག་ཅིག་ལེགས་ཤོམ་སྦེ་ཐོབ་ཁེ་ཕན་ཅན་གྱི་གཡོག་ཅིག་ཐོབ་འགྱོ་ཅིག་འབད་བ་ཅིན་བཟའ་ཚང་གི་འཚོ་བའི་གནས་སྟངས་འདི་རྒྱ་ཆེ་ས་ལས་ཡར་དྲག་བཏང་ཚུགས་པས་ལགས། ཏེ་འདི་འབདཝ་ལས་བརྟེན་ཏེ་ང་ར་ན་གཞོན་ཅིག་ཨིནམ་ལས་བརྟེན་ཏེ་ཁོང་གི་གཡོག་མ་ཐོབ་པའི་གི་གནས་སྟངས་འདི་ད་ཁོང་གི་ད་ཤེས་ཚད་འདི་སློབ་རིམ་15ཡོད་ས་ཅིག་ཏེ་འབད་རུང་འདི་གི་རིག་རྩལ་འདི་དང་ཏེ་ད་ལྟོ་གི་ས་གོ་ནང་དགོ་པའི་གི་གཡོག་འདི་ཚུ་གི་འདི་ནང་ལུ་མཁས་རིག་དགོ་མི་གཉིས་དུས་མཐུན་འབད་ཞིནམ་ལས་དེ་ལས་འདི་ནང་ལུ་ཏེ་ཐེབས་སྦེ་སྦྱོང་བརྡར་དང་འདི་དང་བསྟུན་པའི་གི་ཁོང་ལུ་ཤེས་ཚད་ཨ་ཙི་ཅིག་ད་རུང་རྒྱ་སྐྱེད་གཏང་དགོ་པའི་གི་གནས་སྟངས་རེ་བྱུང་འགྱོ་ཅིག་འབད་བ་ཅིན་འདི་ཚུ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་འབད་ཞིནམ་ལས་འདི་ལུ་ཐབས་ལམ་སྒྲིག་གཞི་འདི་ཚུ་སྒྲིག་སྟེ་སྦེ་ཏེ་ན་གཞོན་གཡོག་ཐོབ་པའི་གི་ས་གོ་འདི་བཟོ་དགོ་པས། ན་གཞོན་གཡོག་འདི་ར་ཐོབ་ཁེ་ཕན་ཅན་གྱི་གཡོག་འདི་ར་ཐོབ་འགྱོ་ཅིག་འབད་བ་ཅིན་ན་གཞོན་ཁྲོམ་བཤད་རྐྱབ་སྟེ་མི་བཞུགས་ལགས། ན་གཞོན་ད་ལྟོ་ཁྲོམ་བཤད་རྐྱབ་བཞུགས་མི་འདི་ཏེ་ང་བཅས་ར་གི་འཚོ་བའི་གནས་སྟངས་འདི་ཡར་དྲག་ཅིག་བཏང་མི་ཚུགས་ག་མནོ། ཁོ་པ་ལུ་ཡོན་ཏན་ཅིག་ཡོདཔ་ལས་བརྟེན་གཡོག་ཅིག་མི་ཐོབ་ག་མནོ་ཁྲོམ་ཁ་ལུ་སྡོད་པའི་གི་ནམ་དུས་ནང་ལུ་ཏེ་འདི་ལས་བརྟེན་ཏེ་སྦེ་ཏེ་ག་ར་དཀའ་ངལ་འདི་ལས་བརྟེན་བྱུངམ་ཨིན་པས། ཏེ་འདི་ནང་ལུ་ང་ར་གིས་རྒྱབ་སྐྱོར་མ་ཐུབ་ཐུབ་སྦེ་ཕུལ་ནི་ཟེར་ཁས་བླངས་འབད་དོ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་མཚན་ཐོ་ནི་གི་གོ་སྐབས་འདི་འདེམས་ངོ་གཉིས་པ་ལགས་ཨོ་རྒྱན་རྣམ་རྒྱལ་ལུ་ལགས། ལགས། འདེམས་ངོ་ངག་དབང་སྟོབས་རྒྱལ་ལགས། ལགས་ལགས་ལགས། འདེམས་ངོ་དང་པ་ངག་དབང་སྟོབས་རྒྱལ་ལུ་ཨིན་མས་ལགས། ནཱ་གི་དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། ལགས་སོ། ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདེམས་ངོ་ངག་དབང་སྟོབས་རྒྱལ་ལོ་ན་ཚོད་ཀྱི་ཐད་ཁར་ལས་འབད་དེ་གིས་འབད་རུང་ཡང་འདྲ། ད་གཡོག་གི་ཉམས་མྱོང་གི་ཐད་ཁར་ལས་ཨིན་དེ་གིས་འབད་རུང་ཡང་འདྲ། ད་ང་བཅས་ར་ཧཱ་རྫོང་ཁག་གི་ད་འདེམས་ངོ་ཚུ་གི་དྲག་ཤོས་ལས་ད་གཞོན་ཤོས་ཅིག་ཨིན་པས་ཟེར་ཞུ་ནི་ལགས། ང་ར་ན་གཞོན་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ནཱ་གིས་བཅའ་མར་གཏོགས་དོ་འགྲན་མཛད་འབདཝ་ད་ལུ་ཏེ་ཡིད་ཆེས་ཡོད་ཟེར། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་གི་ཁ་ཐུག་ལས་ད་ནཱ་ལུ་བཅའ་མར་གཏོགས་འབདཝ་ད་ལུ་ནཱ་གི་ལུ་ཏེ་སེམས་ཤུགས་དང་ཏེ་བློ་སྟོབས་གཞན་དང་མ་འདྲཝ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འདི་ནཱ་གི་ཁ་ཐུག་ལས་ཏེ་སེམས་ཤུགས་དང་བློ་སྟོབས་ག་དེམ་ཅིག་བསྐྱེད་དེ་གིས་སྦེ་ད་ནཱ་གིས་བཅའ་མར་གཏོགས་ཅི་ག་ཟེར་བའི་གི་ཏེ་ལན་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འདེམས་ངོ་ཨོ་རྒྱན་རྣམ་རྒྱལ་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་འདེམས་ངོ་གསུམ་ཆ་ར་ལུ་ངེའི་ཧོངས་ཏོ་ལས་གུས་ཞབས་ཡོད་ཟེར་ཞུ་ནི་ལགས། ད་ད་རིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་པའི་གི་ཏེ་སེམས་ཤུགས་དང་བློ་སྟོབས་ཞུ་དགོཔ་ཅིག་འབད་བ་ཅིན་ད་དང་པ་འདི་ཏེ་ང་ར་ལོ་ན་ཚོད་ཆུང་ཀུ་སྦེ་ན་གཞོན་ཅིག་སྦེ་ཆུང་ཀུ་ཅིག་སྦེ་ན་ཆུང་ཅིག་སྦེ་སྡོད་པའི་སྒང་ལུ་ཏེ་ང་ར་གི་སེམས་ཁ་ལུ་ང་བཅས་ར་གི་མི་ཚེ་གི་མི་ཚེ་ནང་ལུ་ཤུལ་ལས་སྦོམ་ལངམ་ད་ལུ་ཏེ་རང་གི་སྣུམ་འཁོར་དང་དེ་ལས་མགྲོན་ཁྱིམ་ལ་སོགས་པ་འདི་ཚུ་ཏེ་འདྲོག་སི་སི་སྦེ་ཉོ། རང་གི་ཚེ་གི་མི་ཚེ་གཅིག་གི་གྲུབ་འབྲས་ཟེར་རུང་ཏེ་ཐོབ་གོ་ས་འདི་དང་སྐམ་གནས་པ་དང་འདི་ཨིན་ཟེར་མནོ་སྟེ་སྦེ་མནོ་བསམ་བཏང་ཡི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ལོ་ན་ཚོད་ཁུག་དེ་ལས་ལཱ་གི་ཉམས་མྱོང་ཚུ་ཐོབ། མི་དང་གཅིག་ཁར་འབྲེལ་བ་འཐབ་པའི་སྐབས་སུ་ལུ་རང་གིས་རང་ལུ་མ་བརྟེན་པར་མི་སྡེ་ལུ་མ་བརྟེན་པར་རང་རྐྱངམ་གཅིག་དགའ་ཏོག་ཏོ་སྦེ་གནས་མི་ཚུགས་ནི་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དཔེ་འབད་བ་ཅིན་ང་ར་རྒྱ་གར་གྱི་ས་གནས་ཏེ་ནིའུ་ལྡི་ལི་ལུ་ཤེས་ཡོན་སྦྱང་སྡོད་པའི་སྐབས་སུ་ལུ་འདི་ནང་ལུ་ཏེ་ཆགས་སྡང་ཕྱོགས་རིས་འདྲ་མཉམ་མེད་པའི་གི་རྣམ་པ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་དེ་ས་གོ་ཅིག་ནང་ལུ་མགྲོན་ཁྱིམ་ཏེ་ཐོག་20 30སྦེ་ཡོད་པ་ཅིན་དེའི་ཉེ་འདབས་ལུ་ཏེ་ལ་ལུ་བཀྲེས་སྐོམ་གྱི་སྡུག་བསྔལ་མྱོང་། ལྟོགས་ཀྱི་ཁ་སྐོམ་ཤི་བའི་སྡུག་བསྔལ་ལེ་ཤ་འདུག་ལགས། དེ་བཟུམ་མའི་གནས་སྐབས་གནས་སྟངས་འདི་ང་བཅས་རའི་འབྲུག་རྒྱལ་ཁབ་ནང་ལུ་བྱུང་སྲིད་པ་ཅིན་ཏེ་མནོ་བསམ་བཏང་ར་མ་ཚུགས་ནི་ཅིག་མས་ཟེར་ཞུ་ནི། ད་ སེམས་ཤུགས་དང་བློ་སྟོབས་གཉིས་པ་འདི་ཏེ་ག་ཅི་སྨོ་ཟེར་བ་ཅིན་མི་དབང་རྒྱལཔོ་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་ཟེར། མི་དབང་རྒྱལཔོ་རིམ་བྱོན་ཚུ་གི་མཛད་རྣམ་ལས་བརྟེན་ཏེ་གི་སྦེ་ཨིན་ལགས། ང་བཅས་རའི་འབྲུག་རྒྱལ་ཁབ་འདི་མི་ལོ་100གི་ཧེ་མ་མི་ལོ་400གི་ཧེ་མ་ཞབས་དྲུང་ངག་དབང་རྣམ་རྒྱལ་མ་བྱོན་མི་གི་སྔོན་མ་ལས་ར་ཞབས་དྲུང་ངག་དབང་རྣམ་རྒྱལ་བྱོན་མི་གི་ནང་ལས་ར་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། རྒྱལ་ཁབ་ཆུང་ཀུ་ཅིག་ཨིན་ཏེ་ར་འབད་ས་ཅི་རུང་རྒྱལཔོ་རིམ་བྱོན་ཚུ་དང་ཕམ་བཟང་པོ་ཚུ་གིས་སྒྲིང་སྒྲི་སྦེ་བདག་འཛིན་འཐབ། ང་བཅས་རའི་རྒྱལ་ཁབ་བཟུམ་སྦེ་རྒྱལ་ཁབ་གཞན་ཡང་ཏེ་ལེ་ཤ་ཅིག་ར་ཡོད་ལགས། འདི་ཚུ་ད་ལྟོ་རང་དབང་རང་བཙན་སྦེ་གནས་ཏེ་མེད་ལགས། ང་བཅས་རའི་རྒྱལ་ཁབ་འདི་རང་དབང་རང་བཙན་སྦེ་ཡོད་པའི་གི་ཁར་ལུ་གོང་འཕེལ་འདི་ཚུ་ཡང་ཏེ་ཡར་ངོ་གི་ཟླཝ་བཟུམ་སྦེ་གོང་ལས་གོང་འཕེལ་འགྱོ་སྟེ་ཡོད་མི་འདི་གཙོ་བོ་ར་མི་དབང་རྒྱལཔོ་རིམ་བྱོན་ཚུ་གི་བཀའ་དྲིན་དང་ཕམ་བཟང་པོ་ཚུ་གི་བཀའ་དྲིན་ཨིནམ་ལས་བརྟེན་ཏེ་གི་སྦེ་འདི་བཟུམ་ཅིག་ང་རྒྱལ་རྒྱལ་ཁབ་ཀྱི་དོན་ལུ་ཤ་ཚ་སྟེ་གི་སྦེ་ཏེ་ཕྱག་ཅིག་ཞུ་དོ་ཟེར་ཞུ་ནི་ལགས། གསུམ་པ་འདི་ང་ར་ཁྲིམས་ཀྱི་ཏེ་ཤེས་ཡོན་ཅིག་ཡོད་པ་ལས་བརྟེན་ཏེ་གི་སྦེ་ཁྲིམས་བཟོ་དང་བསྐྱར་ཞིབ་ནང་ལུ་ཏེ་ད་ལྟོ་ཚུན་ཚོད་ཁྲིམས་ང་བཅས་ང་ར་མི་སྡེ་ནང་ལུ་འབྲེལ་བ་འཐབ་མི་ཆ་རོགས་ག་ར་ཁྲིམས་ཀྱི་ཤེས་ཚད་ཡོད་མི་ཙང་ཙང་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཁྲིམས་འདི་བརྩམ་མི་ཅིག་སོ་སོ་ལག་ལེན་འཐབ་མི་ཅིག་སོ་སོ་འབདཝ་ད་ལུ་འདི་ནང་ལུ་ཏེ་འབྲེལ་བ་མེད་པའི་གི་དཀའ་ངལ་ལེ་ཤ་ཅིག་ར་འདུག་ལགས། ཨ་ནི་སེལ་ཐབས་ལུ་ཏེ་ང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་འདེམས་ངོ་སྦེ་ཐོན་མི་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ནཱ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདེམས་ངོ་གསུམ་པ་ཚེ་རིང་རྡོ་རྗེ་གི་ཁ་ཐུག་ལས་ད་ ཨོ་རྒྱན་རྣམ་རྒྱལ་ཨིན་མས། ལགས་སོ། ནཱ་དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ད་ལྟོ་ང་རའི་ཁ་ཐུག་ལས་ཏེ་ད་དོགས་སེལ་བཟུམ་ཅིག་སྦེ་ནཱ་ལས་ཏེ་གསུང་གནང་ཟེར་ཞུ་ནི་ཨིན་ལགས། ཏེ་དྲི་བ་ཟེར་མེན། ཏེ་མ་པ་ང་བཅས་ད་ཞག་ཏེ་ཁྱོད་ར་གི་ཁས་བླངས་གསལ་བསྒྲགས་ཀྱི་ཏེ་དཔེ་དེབ་ནང་ལུ་མཇལཝ་ད་ལུ་ང་གིས་ག་དེ་སྦེ་མཇལ་ཡི་ག་ཟེར་བ་ཅིན་ཏེ་མི་ཉམ་ཆུང་གི་ཏེ་འཐུས་མི་ཉམ་ཆུང་ཟེར་དེ་སྦེ་བཞག་སྟེ་གི་སྦེ་འདུག་ལགས། ཁྱོད་ར་གི་ཁས་བླངས་གསལ་བསྒྲགས་ཀྱི་ཏེ་གཙོ་བོ་དེ་ར་ལགས། ཏེ་མ་གཞི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཏེ་ཁྲིམས་འདི་མཇལཝ་འདྲཝ་ཅིག་འབད་བ་ཅིན་འདི་ཡང་རྩ་ཁྲིམས་ཆེན་མོ་གི་དགོངས་དོན་ལས་སྤོ་སྤོ་བའི་གི་ཏེ་ཁྲིམས་ཅིག་ཨིན་ཟེར་ཞུ་ནི་ལགས། འདི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་དོན་ཚན་བཅའ་ཡིག་དོན་ཚན་དྲུག་པའི་གི་ནང་ལུ་ཏེ་ང་བཅས་ར་མཐའ་དོན་དང་ཏེ་ཚོགས་རྒྱན་བཙུགས་མི་གི་མཐའ་དོན་ལུ་དབང་ལུ་བཏང་སྟེ་གི་སྦེ་ཏེ་ཕྱག་ལཱ་དེ་སྦེ་གནང་ཐབས་མི་ཆོག་ཟེར་དེ་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཁྱོད་ཀྱི་ཁས་བླངས་གསལ་བསྒྲགས་འདི་གྲུབ་ད་འགྱོ་འདི་གྲུབ་ནི་གི་དོན་ལུ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གི་དང་པ་ར་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་དོན་ཚན་དྲུག་པ་འདི་ནང་ལུ་ཏེ་རྒྱབ་འགལ་སྦེ་འགྱོ་ནི་གི་ཉེན་ཁ་འདུག། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཁྱོད་ར་གིས་འདི་ལུ་བསམ་འཆར་ཅིག་དོགས་སེལ་ཅིག་ཏེ་ག་ཅི་སྨོ་ཟེར་བ་ཅིན་ཁྲིམས་ཀྱི་རིམ་བརྒྱུད་པ་འདི་ཏེ་ང་བཅས་ཀྱིས་སྤྱི་སྒོར་བཀོད་དགོཔ་འདི་ཏེ་ད་ཅི་ཁྱོད་ར་གིས་ནཱ་ལས་གསལ་ཏེ་གི་སྦེ་ཞུ་དེས། ཏེ་ཁྲིམས་ཀྱི་རིམ་བརྒྱུད་པ་འདི་བཀོད་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་གི་ཁྲིམས་ཀྱི་དོན་ཚན་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་དགོ། དེ་ལས་ང་བཅས་ར་གི་ཁ་ཐུག་ལས་ཁས་བླངས་འབད་བའི་གི་ནམ་ལུགས་འདི་འབད་དེ་འབད་རུང་ར་འདི་གི་རྒྱབ་འགལ་འདུག་ག་མིན་འདུག་ག་བལྟ་དགོཔ་འདི་ཁག་ཆེ། ཏེ་དེ་སྦེ་རྒྱབ་འགལ་ཡོད་དེ་འབད་རུང་ར་ཏེ་ང་བཅས་ར་མི་སེར་ལུ་ཁས་བླངས་དེ་སྦེ་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གི་ད་མ་བཙག་འཐུ་ལས་གྲུབ། དེ་ལས་ཡར་ཕྱག་ཞུ་བའི་གི་ནམ་དུས་ལུ་ཏེ་རྒྱབ་འགལ་སྦེ་མཐོངམ་ལས་བརྟེན་ཏེ་གི་སྦེ་དེ་ལས་ཕར་མི་སེར་ལུ་ཕྱག་ཞུ་ནི་གི་ཐབས་མེདཔ་སྦེ་ཡར་འགྱོ། ཏེ་འགྱོ་བའི་སྒང་ལས་ཏེ་མི་སེར་གྱིས་འབད་དེ་འབད་རུང་ར་འདི་ནང་ལས་ཁ་བཏང་ནི་འགོ་བཙུགས་པའི་སྒང་ལས་ཏེ་དམངས་གཙོ་གི་ལམ་ལུགས་ནང་ལུ་ཏེ་ཡིད་ཆེས་མེདཔ་སྦེ་འགྱོ་ནི་གི་ཉེན་ཁ་ཡོད། ཏེ་ཞབས་ཏོག་མེད་པར་ཞབས་འདྲེན་སྦེ་འགྱོ་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ལུ་ཏེ་དོན་ཚན་དྲུག་པ་འདི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཕྱག་ལཱ་གནང་བའི་གི་སྐབས་སུ་ལུ་མཐའ་དོན་ཏེ་སྲིད་དོན་ཚོགས་རྒྱན་བཙུགས་མི་གི་མཐའ་དོན་གྱི་དབང་ལུ་མ་བཏང་པར་འབད་ཞིནམ་ད་ལུ་ཏེ་ཕྱག་ལཱ་གནང་དགོ། ཕྱག་དང་ཕྱོགས་རིས་མེད་པར་གནང་དགོ་པའི་ཡོད་པས། ཏེ་ཨ་ནི་རྒྱབ་འགལ་འདི་ཏེ་ཁྱོད་རའི་ཁ་ཐུག་ལས་ག་དེ་སྦེ་གཟིགསཔ་མས་ག་དོགས་སེལ་གྱི་གོ་སྐབས་བཟུམ་ཅིག་སྦེ་ཞུ་ནི་ཟེར་ནི། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ལོ་ངོ་10གི་རིང་ལུ་ཏེ་ཕྱག་ཞུ་བའི་གི་འདེམས་ངོ་ལས་དྲི་བ་ཏེ་ཞུ་ནི་གི་གོ་སྐབས་ཐོབ་ནི་འདི་གིས་སེམས་དགའ་ཡི་ཟེར་ཞུ་ནི་ལགས། ད་དང་པ་ཅིག་ལུ་ཐད་ཀར་གྱི་ལན་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱབ་འགལ་མེད་ཟེར་ཞུ་ནི་ལགས། ད་མདང་ཞག་ང་ར་གི་ཁ་ཐུག་ལས་མི་སེར་ཉམ་ཆུང་གི་དོན་ལུ་འཐུས་མི་ཉམ་ཆུང་ཟེར་མི་འདི་ཁས་བླངས་གསལ་བསྒྲགས་མེན་པར་འབད་ཞིནམ་ལས་ད་རེས་ང་ར་བཅའ་མར་གཏོགས་པའི་གི་སྐབས་སུ་ལུ་ཏེ་ཨིང་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་མོ་ཊོ་ཨིན་པས། ང་ར་གི་འདི་ནང་ལུ་ཏེ་ཐབས་ལམ་བཟུམ་ཅིག་སྦེ་བཅའ་མར་གཏོགས་པའི་གི་སྐབས་སུ་ལུ་ཏེ་ང་ར་གི་ལྟ་བ་བཟུམ་ཅིག་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཏེ་དང་པ་ཅིག་ཏེ་ངེ་གི་ཁས་བླངས་གསལ་བསྒྲགས་མེན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ལྟ་བ་འདི་མི་སེར་ཉམ་ཆུང་གི་དོན་ལུ་འཐུས་མི་ཉམ་ཆུང་ཟེར་བཞག་དགོ་མི་འདི་ང་ར་དང་པ་ཅིག་ས་གནས་མཐའ་ཟུར་གྱི་ས་གོ་ཅིག་ནང་ལུ་སྐྱེས། ཕམ་ཉམ་ཆུང་གི་ཨ་ལུ་ཅིག་སྦེ་སྦེ་རྒྱ་སྐད་སྒལ་ཏོ་གུ་ལུ་འབག། ཉིན་ལམ་གསུམ་གསུམ་དེ་རེ་དཀའཝ་སྤྱད། ཞག་བྱག་ཕུག་དང་ཤིང་གི་འོག་ལས་ཕར་ཉལ། ལྟོ་ཐོབ་ཀྱི་སློབ་གྲྭ་ཅིག་ནང་ལུ་དཀའཝ་སྤྱད་དེ་གིས་སྦེ་སྦོམ་སྦོམ་མི་གི་ཨ་ལུ་ཅིག། གཞུང་གི་ཁ་ཐུག་ལས་བློ་གསར་སློབ་གླིང་རེ་འགོ་བཙུགས་ཏེ་གིས་སྦེ་སློབ་རིམ་15ཚུན་ཚོད་ཀྱི་ནང་འཁོད་ནང་ལུ་གཞུང་གི་ཁ་ཐུག་ལས་ཏེ་སྐྱིད་སྡུག་བཅང་སྟེ་གིས་སྦེ་འབད་འབདཝ་གི་དཀའཝ་སྤྱད་སྤྱད་པའི་གི་ཨ་ལུ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་ར་གི་ཕམ་ཉམ་ཆུང་ལུ་ཡོད་པའི་གི་སྐྱིད་སྡུག་ཡང་ང་གིས་ཧ་གོ། དཔེ་ཆ་ལྟ་སྟེ་སྡོད་པའི་གི་ནམ་དུས་ནང་ཚུ་ལུ་ཏེ་ཕམ་འབྲིང་གི་ཨ་ལུ་དང་གཅིག་ཁར་འབྲེལ་བ་འཐབ་འཐབཔ་ལས་བརྟེན་ཏེ་གིས་སྦེ་འབྲིང་གི་ཨ་ལུ་ཡང་ང་ར་གིས་ཧ་གོ། དེ་ལས་ཤུལ་མ་གཡོག་ཐོབ་སྟེ་གིས་སྡོད་པའི་གི་སྐབས་སུ་ལུ་ཕམ་གྲལ་རིམ་གྱི་ཨ་ལུ་དང་ཕམ་གྲལ་རིམ་དང་གཅིག་ཁར་འབྲེལ་བ་འཐབ་སྡོད་སྡོདཔ་ལས་བརྟེན་ཏེ་གིས་སྦེ་ཕམ་གྲལ་རིམ་དྲག་ཞན་ཆེ་ཆུང་མེད་པའི་གི་སྐྱིད་སྡུག་འདི་ཚུ་ང་གིས་ཧ་གོ་གོཝ་ལས་བརྟེན་ཏེ་གིས་སྦེ་ང་ར་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཅའ་མར་གཏོགས་པའི་གི་སྐབས་སུ་ལུ་ལྟ་བ་འདི་ཉམ་ཆུང་གི་སྒོ་ལས་སྦེ་ཏེ་ཕྱག་ཞུ་ནི་ཨིན་ཟེར་ཏེ་དེ་སྦེ་ཞུ་ཞུཝ་ཨིན་ལགས། དང་པ་ཅིག་ཏེ་ཁས་བླངས་གསལ་བསྒྲགས་མེད་ཟེར་ཞུ་ནི་ཨིན་ལགས། དེ་སྦེ་ཉམ་ཆུང་གི་སྒོ་ལས་ཁག་ཆེ་མི་འདི་ཡང་ག་ཅི་སྨོ་ཟེར་བ་ཅིན་འཇིག་རྟེན་པའི་གི་བཀའ་ཐམ་ལུ་སྟོབས་ལྷ་དང་མཉམ་སྟེ་གིས་འབད་རུང་ར་སྤྱོད་མི་དང་མཐུན་དགོ་པས་ཟེར་ཞུ་ནི་ཨིན་ལགས། ལ་ལུ་ཅིག་གི་ཁ་ཐུག་ལས་ད་ལྟོ་དྲག་ཤོས་ཀྱིས་གསུངས་དོ་བཟུམ་སྦེ་གོ་བ་ལོག་སྟེ་གིས་སྦེ་ཏེ་ད་མི་སེར་སྤྱང་ཁ་གི་དོན་ལུ་འཐུས་མི་སྤྱང་ཁ་ཟེར་བཙུགས་ཏེ་གིས་སྦེ་མི་སྡེ་བརྡ་བརྒྱུད་ནང་ལས་ཕར་དེ་སྦེ་བཙུགས་ཏེ་ང་གིས་མི་སེར་སྤྱང་ཁ་གི་དོན་ལུ་འཐུས་མི་སྤྱང་ཁ་ཟེར་རྩ་དང་པོ་ལས་ར་མ་ཞུ་ཟེར་ཞུ་ནི་ཨིན་ལགས། མི་སེར་ཉམ་ཆུང་གི་དོན་ལུ་འཐུས་མི་ཉམ་ཆུང་ཟེར་འདི་གི་བར་ན་ལུ་ཁྱད་པར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ང་གིས་ཞུ་མི་མི་སེར་ཉམ་ཆུང་གི་དོན་ལུ་འཐུས་མི་ཉམ་ཆུང་ཟེར་ཞུ་མི་འདི་ང་རའི་གི་ཁས་བླངས་གསལ་བསྒྲགས་དང་ལྟ་བ་འགལཝ་འདྲཝ་ཅིག་འབད་བ་ཅིན་ད་ཅི་ངོ་སྤྲོད་གསལ་བཤད་ཀྱི་སྐབས་སུ་ལུ་ཏེ་ནཱ་འདེམས་ངོ་ཚེ་རིང་རྡོ་རྗེ་གི་ཁ་ཐུག་ལས་ཏེ་ཧེ་མ་དཀའཝ་སྤྱད་དེ་གིས་སྦེ་རྡོག་མ་བཙོང་ཡི་ལོ་ཇ་ཉོ་ཡི་ལོ་ཟེར་མི་འདི་ཚུ་ཡང་ག་ར་ཏེ་རང་གི་ལྟ་བ་དང་གཅིག་ཁར་འགལ་བ་འགྱོ་ནི་ཨིན་པས། འདི་གིས་ཡང་མི་སེར་འདི་ཚུ་གི་སེམས་དཀྲུགས་ཏེ་གིས་སྦེ་ཏེ་ཚོགས་རྒྱན་ལྷམ་ག་ཚོགས་རྒྱན་གྱི་དོན་ལུ་ཏེ་དེ་སྦེ་ཞུཝ་མེན་ན་ཟེར་བའི་གི་ཏེ་དོགས་པ་ཡང་ཆགས་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ར་ཏེ་ད་ཅི་ཐད་ཀར་དུ་གི་ལན་ཞུ་འདྲཝ་ཅིག་འབད་བ་ཅིན་འདི་ང་རའི་གི་ཁས་བླངས་གསལ་བསྒྲགས་མེན་པར་འདི་ནང་ལུ་བཅའ་མར་གཏོགས་པའི་གི་སྐབས་སུ་ལུ་ལྟ་བ་ཉམ་ཆུང་གི་སྒོ་ལས་སྦེ་ཏེ་ཕྱག་ཞུ་ནི་ཨིན་ཟེར་ཏེ་ང་རའི་གི་ལྟ་བ་བཞག་བཞགཔ་ཨིན། ཏེ་ཁས་བླངས་གསལ་བསྒྲགས་མེད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་བཞི་པ་གི་ཁ་ཐུག་ལས་ལགས། དྲི་བ་འདི་གསུང་བཀའ་དྲིན་བསྐྱང་ལགས། ད་ལན་ཕུལ་མི་འདི་ཏེ་འདེམས་ངོ་གསུམ་པ་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་དྲི་བ་ཟེར་མེད་ལགས། ཏེ་ང་ར་གི་དོགས་སེལ་བཟུམ་ཅིག་སྦེ་ཏེ་ཞུ་དགོ་པས་ཟེར་ཞུ་ནི། ཏེ་དེ་ཏེ་ད་ལྟོ་ང་བཅས་ར་སྤྱི་སྙོམས་འཛོམས་འདུ་ཐེངས་གསུམ་པ་མཇུག་བསྡུ། དེ་ལས་ང་བཅས་ར་གོམ་བགྲོད་ལྟ་སྐོར་འགྱོ་བའི་གི་སྒོ་བཤལ་ལྟ་སྐོར་འགྱོ་བའི་གི་ནམ་དུས་ནང་ལུ་ཏེ་ང་ར་གིས་རྣམ་ཅོ་ཁར་གོ་ཡི་ལགས། ཏེ་ནཱ་ང་བཅས་ར་གི་མཉམ་རོགས་ཚེ་རིང་རྡོ་རྗེ་གིས་ག་ཅི་གསུངས་དོ་ག་ཟེར་བ་ཅིན་ཏེ་ལོ་ངོ་10་དེ་ཅིག་གི་རིང་ཏེ་རྒྱལ་ཡོངས་ཚོགས་སྡེ་ནང་ཕྱག་ཞུ་ཡི་ཟེར། ད་དེ་ཞུ་ཡི་གི་མཐའ་མ་ལུ་ཏེ་ད་རུང་ཕྱག་ལཱ་ཨ་ཙི་ཅིག་ལྷག་ལུས་ཏེ་ཡོད་ཟེར། དེ་སྒྲུབ་ཐབས་ལུ་ཏེ་ཉམས་མྱོང་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ཅི་ཞུ་དེས། ཏེ་ད་རུང་ཏེ་ཉམས་མྱོང་འདི་མེདཔ་འགྱོ་ཅི་འབད་བ་ཅིན་མགུ་འཐོམས་ཏེ་ལུས་པའི་གི་ནམ་དུས་ནང་ལུ་ཏེ་འདི་ཤུལ་མ་གསརཔ་སོ་སོ་གི་ཡོང་ཐོན་པ་ཅིན་འདི་ཨ་ཙི་ཅིག་སྒྲུབ་མ་ཚུགས་པའི་གི་གནས་སྟངས་བཟུམ་ཅིག་སྦེ་གསུངས་དེས་ལགས། ཏེ་དེ་སྦེ་གསུངས་པའི་གི་ནམ་དུས་ནང་ལུ་ད་རུང་ང་བཅས་ར་གི་མི་སེར་གྱིས་འདི་ནང་ལུ་ཏེ་ག་ཅི་ཐུགས་བསམ་བཞེས་ནི་སྨོ་ག་ཟེར་བ་ཅིན་ཡ་ད་ང་བཅས་ཀྱིས་གསརཔ་ཅིག་གདམ་འཐུ་རྐྱབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ད་མ་ལྷག་ལུས་ཀྱི་འཕྲོ་མཐུད་དེ་གི་ལཱ་ཡོད་མི་འདི་སྒྲུབ་མི་ཚུགས་ནི་མས་ཟེར་བའི་གི་ཐུགས་བསམ་བཞེས་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་ང་གིས་ནཱ་ང་རའི་གི་མཉམ་རོགས་ལུ་ཏེ་ག་ཅི་སྦེ་ཏེ་དེ་སྦེ་གསུང་དགོཔ་ཨིན་ན་ཡང་འཕྲོ་མཐུད་དེ་ག་ཅི་ལས་བརྟེན་ལུས་སོངམ་ཨིན་ན་ཏེ་འཕྲོ་མཐུད་དེ་ལུས་སོང་སྟེ་འབད་ས་ཅིག་ཏེ་འབད་རུང་ང་བཅས་ན་གཞོན་གསརཔ་ཅིག་གིས་འདི་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་འཕྲོ་མཐུད་དེ་འབད་མ་ཚུགསཔ་ཅིག་གི་གནས་སྟངས་ཅིག་ལུ་འགྱུར་ནི་ཨིན་ན། ཡང་ཅིན་ང་བཅས་ཀྱིས་འདི་ནང་ལུ་འཕྲོ་མཐུད་འབད་མ་ཚུགས་ནི་གི་ཁྱད་རིག་དང་ཏེ་ང་བཅས་ལུ་ཤེས་ཡོན་ཚད་དང་ལྡནམ་མེདཔ་བཟུམ་ཅིག་སྦེ་མཇལ་ཏེ་སྦེ་འདི་གསུངས་གསུངསམ་ཨིན་ན་ཟེར་བའི་དོགས་སེལ་ཅིག་ལགས། བཀའ་དྲིན་ཆེ་ལགས། ད་འདི་ནང་ལུ་འདི་གི་ཏེ་དོགས་སེལ་འདི་མ་ཞུ་གི་སྔོན་མ་ལུ་ཏེ་ད་ཅི་གོ་བ་འཁྱུ་འཁྱུ་སྦེ་ཡར་སོང་ནུག་ཟེར་ཞུ་ནི་ལགས། འདི་གི་གོ་སྐབས་ལེན་ཏེ་གིས་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་ཅི་ཁས་བླངས་འབད་བའི་གི་ནམ་དུས་ལུ་ཁས་བླངས་ཀྱི་ལྟ་བ་ཟེརཝ་ད་ལུ་ཏེ་ད་ལྟོ་དོན་ཚན་ཏེ་ད་ཅི་ནཱ་འདེམས་ངོ་ཨོ་རྒྱན་རྣམ་རྒྱལ་གྱིས་ཞུ་མི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ཏེ་ད་རྒྱལ་ཡོངས་ཚོགས་སྡེ་གི་ནང་ལུ་དོན་ཚན་དྲུག་པ་འདི་ཏེ་ཁས་བླངས་གསལ་བསྒྲགས་མེན་པར་དོན་ཚན་དྲུག་པ་འདི་ང་བཅས་ར་གི་ལྟ་བ་དང་འཁྲིལ་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་གི་ཁས་བླངས་གསལ་བསྒྲགས་ནང་ལུ་ལྟ་བ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་འདི་རྒྱབ་འགལ་སྦེ་འགྱོ་ནི་གི་ཉེན་ཁ་ཡོད་ཟེར་ཅིག་དང་པ་དོགས་སེལ་འདི་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་ལྟོ་ནཱ་ལས་ཏེ་གསལ་ཏེ་ཞུ་མི་འདི་ལུ་ང་རའི་ཁ་ཐུག་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལཱ་འདི་འབད་བའི་སྐབས་སུ་ལཱ་གི་བྱ་བ་ག་ཅི་ར་འབད་དེ་འབད་རུང་ར་ཏེ་ཉམས་མྱོང་འདི་དགོཔ་འདི་གནམ་མེད་ས་མེད་ཁག་ཆེ་ལགས། སྤུས་ཚད་དང་གྲུབ་འབྲས་འདི་ཐོན་དགོཔ་འདྲཝ་ཅིག་འབད་བ་ཅིན་ཏེ་མི་ཚེ་ང་བཅས་ར་གི་སོ་ནམ་གྱི་ཏེ་ལཱ་ཅིག་འབད་དེ་འབད་རུང་འདྲ། བཟོ་ཡི་གི་བཟོ་གྲྭ་གི་ལཱ་ཅིག་འབད་དེ་འབད་རུང་འདྲ། ཏེ་འདི་ནང་ལུ་ཉམས་མྱོང་ཡོད་མི་དང་མེད་མི་གི་བར་ན་ལུ་སྤུས་ཚད་ཀྱི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། འདི་ང་བཅས་ར་མི་སེར་གྱིས་ག་ནི་བ་དྲག་སྦེ་ཧ་གོ་མཁྱེན་པས་ཟེར་ཞུ་ནི་ལགས། ཏེ་ད་རིས་ཀྱི་ཐད་ཁར་ལྷོད་དེ་འབད་རུང་ར་ང་བཅས་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ད་རྒྱལ་ཡོངས་ཚོགས་སྡེ་གིས་འབད་ནི་འབད་ནི་ཅིག་དང་བཞག་བཞག་ནི་ཅིག་བཟུམ་ཅིག་སྦེ་ཏེ་འདི་ནང་ལུ་བྱོན་ཏེ་གིས་སྦེ་ཕྱག་ལཱ་མ་གནང་མི་འདི་ཚུ་གིས་ཏེ་འདི་གུ་ཐུགས་བསམ་བཞེས་ཏེ་གིས་སྦེ་ཏེ་དེ་སྦེ་གསུངམ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ལོ་ལྔ་གི་ནང་འཁོད་ནང་ལུ་ཏེ་འདི་ག་ར་ཏེ་འདི་འབད་ཚུགས་པའི་གི་ད་ལྟོ་དབང་འདི་མིན་འདུག་ཟེར་ཞུ་ནི་ལགས། འདི་གི་དབང་ཚད་དང་ཏེ་འགན་ཁུར་འདི་རྒྱལ་ཡོངས་ཚོགས་སྡེ་ལུ་མིན་འདུག་ཟེར། རྒྱལ་ཡོངས་ཚོགས་སྡེ་འདི་མི་སེར་དང་ཏེ་གཞུང་གི་བར་ན་ལུ་གཞུང་ཞབས་ཀྱི་བར་ན་ལུ་ཟམ་བཟུམ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲེལ་བ་གི་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། ཞིབ་འཚོལ་ལེགས་ཤོམ་སྦེ་འབད་དེ་གཞུང་ལུ་འདི་ཡང་བརྩོན་འབུལ་ཞུ། འབྲེལ་བ་ཡོད་པའི་གི་ལྷན་ཁག་དེ་ལུ་གྲོས་བསྟུན་འབད་དེ་གིས་སྦེ་ཏེ་གྲོས་ཀྱིས་གྲོས་ཀྱིས་སྦེ་འབད་དགོ་པའི་གི་ཏེ་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་དང་པ་ར་ང་ར་འདི་ནང་ལུ་བཅའ་མར་གཏོགས་པའི་གི་ནམ་དུས་ལུ་འབད་དེ་འབད་རུང་ར་འདི་ག་རྒྱལ་ཡོངས་ཚོགས་སྡེ་ཟེར་མི་འདི་བཙུགས་ཏེ་གསརཔ་ཅིག་ཨིན་པས་ལགས། འདི་ནང་ལུ་ཏེ་ཉམས་མྱོང་མེདཔ་ལས་བརྟེན་ཏེ་གིས་སྦེ་མགུ་འཐོམས་ཏེ་གིས་སྦེ་ཏེ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི་ཨིན་ལགས། ཨིན་དེ་འབད་རུང་ར་ང་བཅས་ར་ཨུ་ཚུགས་བསྐྱེད་དེ་གིས་སྦེ་ཞིབ་འཚོལ་འབད་འདི་ནང་ལུ་ཧ་ལམ་ཅིག་ཏེ་ལོ་ངོ་དང་པ་ནང་འབད་དེ་འབད་རུང་གྲུབ་འབྲས་བཏོནམ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱིས་ཐེངས་གཉིས་པ་ཡང་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ལྷག་ལུས་ཡོད་མི་གི་ཏེ་གནད་དོན་འདི་ཚུ་ལ་ལུ་ཏེ་རོགས་གཞན་མི་དང་གཅིག་ཁར་ལུ་གཙུག་སྡེ་གཞན་མི་དང་གཅིག་ཁར་འབྲེལ་བ་འཐབ་དགོ་པས། ལ་ལུ་དུས་ཚོད་ཀྱིས་སྦེ་ཏེ་དུས་ཚོད་ཀྱིས་མ་ལངམ་ལས་བརྟེན་ཏེ་གིས་སྦེ་ཏེ་འདི་དཔྱེ་འབད་བ་ཅིན་ད་ང་བཅས་ར་སེག་སྡེ་ནང་ཕན་བདེ་ནང་གི་གཡུས་སྒོ་འདི་ཚུ་ཏེ་ཡར་ས་དམར་དགའ་སྐྱིད་གླིང་གི་འོག་ལུ་བསྡམ་ནི་གི་ཐད་ཁར་ལྷོདཔ་ད་ལུ་དུས་ཚོད་ཀྱིས་སྦེ་ཨིན་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་ས་ཐེབས་འདི་གི་སྟབས་བདེཝ་མ་བདེཝ་འདི་ཚུ་ས་ཐེབས་གནང་ནི་གི་དབང་ཚད་འདི་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་ལུ་མེད། ཏེ་ས་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་འབདཝ་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཁེ་དབང་ཨིན། ཨིནམ་ད་ལུ་འདི་ཞིབ་འཚོལ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ཡར་ཞུ་དགོཔ་འདི་ཁག་ཆེ། འདི་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ལོ་གོང་གསུམ་ལས་སྡོད་མི་གི་མི་འདི་ཚུ་ལུ་བརྩམས་སྒྲུང་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཡོད། ང་བཅས་རའི་ས་དམར་དང་ཏེ་མར་གཡུས་ཟུར་ལས་མར་སྡོད་མི་འདི་ཚུ་ལུ་བརྩམས་སྒྲུང་གི་སྟབས་བདེཝ་མ་བདེཝ་ཡོད། འདི་ཚུ་ཏེ་སྔོན་མ་གི་ཁྲིམས་འདི་ཚུ་དེ་སྦེ་གཞི་བཙུགས་འབད་བཞག་སྟེ་འབད་དེ་རུང་འདི་ལུ་ཏེ་ང་བཅས་ར་གི་དང་ཕུ་ལས་ར་ཁོང་འདི་ཡར་དང་མར་ནོར་གྱི་རྩྭ་ཟ་སྟེ་གིས་སྦེ་ཏེ་ཡར་རྫོང་ཁ་སྤོ་སྟེ་གིས་སྦེ་ཟ་སྟེ་གིས་སྦེ་འདུག། ཏེ་འདི་ཚུ་དུས་ཚོད་དང་འཁྲིལ་ཏེ་གིས་སྦེ་ང་བཅས་ར་འགྲོས་འགྲོས་སྦེ་ཐབས་ལམ་བསྟེན་ཏེ་གིས་སྦེ་ཏེ་འབད་དགོ་པའི་གི་ཏེ་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འདེམས་ངོ་འདི་ཚུ་གིས་འདི་བཙག་འཐུ་གྲུབ་འགན་ཁུར་འབག་ཅི་འདི་འབད་ཆོག་ཆོག་ཨིན་མི་གི་མནོ་བསམ་བཏང་སྟེ་གིས་སྦེ་ཏེ་ཁས་བླངས་དེ་སྦེ་ཕུལཝ་ཨིན་པས། ཏེ་ད་ལྟོ་ང་བཅས་ཀྱིས་འདི་ནང་ལུ་ལོ་10་དེ་ཅིག་ཕྱག་ཞུ་བའི་གི་ནམ་དུས་ལུ་འབད་ཚུགས་མ་ཚུགས་ཡོད། ཏེ་མི་སེར་དང་གཞུང་གི་བར་ན་ཟམ་ཨིན། ཟམ་འདི་ཏེ་ང་བཅས་ར་འབྲེལ་བ་འཐབ་ཅི་འཐབ་ཅི་འབད་ནི་མ་གཏོགས་ཅིག་གུ་རྒྱལ་ཡོངས་ཚོགས་སྡེ་གིས་འབད་ནི་འབད་ནི་དང་བཞག་ནི་བཞག་ནི་གི་དབང་ཚད་ཅིག་མེད། འདི་མེདཔ་ལས་བརྟེན་ཏེ་གིས་སྦེ་ང་རའི་མི་ཚེ་ལུ་ཏེ་འཕྲོ་མཐུད་འདི་ཚུ་དེ་སྦེ་འབད་ནི་ཡོད་ཟེར་དེ་སྦེ་ཞུ་དཔ་ཨིན་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ག་ར་གིས་དྲི་བ་དྲིས་ལན་ཏེ་ལེགས་ཤོམ་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ད་སྐོར་ཐེངས་དྲུག་པ་འདི་ཨིན་ལགས། ད་འདི་མཇུག་ཨིན་ཟེར་ཞུ་ནི་ཨིན་ལགས། ད་མཇུག་གི་འདི་ཏེ་ང་བཅས་ར་མཇུག་བསྡུ་གི་གསལ་བཤད་ཕུལ་ནི། དེ་ཡང་སྐར་མ་གསུམ་གསུམ་གྱི་གོ་སྐབས་ཡོད་ཟེར་ཞུ་ནི། དེ་འབདཝ་ལས་ཏེ་འདེམས་ངོ་དང་པ་ཏེ་ངག་དབང་སྟོབས་རྒྱས་ཁྱོད་ར་གི་ཁ་ཐུག་ལས་ཏེ་སྐར་མ་གསུམ་གྱི་ཏེ་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་འབྲུག་མི་ག་ར་གི་ཐུགས་ལུ་ང་བཅས་ན་གཞོན་ཚུ་གཞོན་ཤོས་ཚུ་རྒྱལ་ཡོངས་ཀྱི་གནས་ཚད་ཁར་ལུ་གྲལ་གཏོགས་འབད་བའི་སྐབས་སུ་ལུ་ཕྱག་ཞབས་ཏོག་ཅིག་ག་དེ་སྦེ་ཞུ་ཚུགས་ག་ཟེར་ནི་ཐུགས་ལུ་དོགས་པ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ད་འདི་གི་ཐད་ལུ་ང་ར་གིས་ཏེ་ལུང་བསྟན་གྱི་བཀའ་སློབ་དང་ལུང་བསྟན་གྱི་དཔེ་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། ད་དང་པ་ལུང་བསྟན་གྱི་བཀའ་སློབ། འབད་མ་ཚུགསཔ་མེད། འབད་དང་མ་འབད་ཀྱི་ཁྱད་པར་ཨིན་ཟེར་མི་དབང་འབྲུག་རྒྱལ་ལྔ་པ་མཆོག་གིས་གསུངས་གསུངས་ས་ར་ཡོད་ཟེར་ཞུ་ནི་ལགས། ལུང་བསྟན་གྱི་དཔེ་འདི་ང་བཅས་རའི་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་མཛད་གནང་ཡི་ལགས། རྒྱལ་ཁབ་དང་མི་སེར་གྱི་མཐའ་དོན་ལུ་རྒྱལ་ཁབ་ཀྱི་གནས་སྟངས་འདི་ཚབས་ཅན་ཅིག་ནང་ལུ་རྒྱལ་པོ་གི་ཕྱག་འགན་མཛད། རྒྱལ་པོ་གི་ཕྱག་འགན་མཛད། མི་སེར་གྱི་ཕན་བདེ་སྒྲུབ། དབང་ཤུགས་ཆེ་སྤེལ་གནང་། དགའ་སྐྱིད་དཔལ་འཛོམས་ཀྱི་བཀའ་དྲིན་གཞི་བཙུགས་མཛད། རྩ་ཁྲིམས་ཆེན་མོ་བཞེས་གནང་བ་གིས་མ་ཚད་པར་མི་དབང་འབྲུག་རྒྱལ་ལྔ་པ་མཆོག་ལུ་ཐུགས་གཏད་དེ་གིས་སྦེ་ན་གཞོན་ཅིག་སྒང་ལས་ར་རྒྱལ་པོ་གི་ཕྱག་འགན་གནང་ཡི་ཟེར་ཞུ་ནི་ལགས། འདི་ཚུ་ག་ར་དཔེ་སྟོན་མཛདཔ་ཨིན་མས་ལགས། དཔེ་འདི་བཟུམ་སྦེ་ཕ་ལོ་ན་མ་རྒསཔ་ལས་ར་ཏེ་ན་གཞོན་ཚུ་གིས་འགན་ཁུར་འབག་དགོཔ་འདྲཝ་ཅིག་འབད་བ་ཅིན་ད་འབདན་ན་གཞོན་འདི་ཚུ་གདོང་ཁར་ཐོན་མི་སྐབས་སུ་ལུ་ཏེ་རྒྱབ་སྐྱོར་ཅིག་ག་དེ་དྲག་དྲག་གནང་དགོཔ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ནཱ་བྱོན་མི་གི་ཕམ་བསོད་ནམས་ཅན་ཚུ་དང་དེ་ལས་ཏེ་རྒས་ཤོས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ལོག་ཅི་ལོག་ཅི་ར་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཐོབ་མི་ཚུ་གིས་ང་བཅས་ན་གཞོན་གཞོན་སྐྱེས་ཚུ་ལུ་ཏེ་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་སྒྲུབ་ཐབས་ལུ་ཏེ་སྐྱོང་བཞག་དང་བདག་འཛིན་འཐབ་སྟེ་གིས་སྦེ་ད་རིས་མི་སེར་ཡོངས་ཀྱི་ཕྱག་ལུ་ཡོད་པའི་གི་ཚོགས་རྒྱན་ནོར་བུ་རིན་པོ་ཆེ་འདི་ཏེ་ང་བཅས་ན་གཞོན་ང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་འདི་མཇུག་ར་ད་ང་ར་མི་སྡེ་ལུ་ཞབས་ཏོག་ཕུལ་མི་གི་ཞབས་ཏོག་ཞུ་མི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་མི་སྡེ་ལུ་ཞབས་ཏོག་ང་བཅས་ཧཱ་རྫོང་ཁག་ནང་ལུ་ཐད་ཀར་དུ་དགོ་པའི་གི་ཏེ་ཞབས་ཏོག་ལེ་ཤ་ཅིག་ར་འདུག། ཨིན་རུང་ར་གློ་བུར་དུ་ང་བཅས་ཀྱི་ཧཱ་རྫོང་ཁག་ནང་ལུ་དགོཔ་འདི་ད་ང་བཅས་ཧཱ་རྒེད་འོག་མང་ཤོས་ཅིག་ཏེ་འཚོ་བ་བསྐལ་བ་ལུ་བརྟེན་ཏེ་སྡོད་དོ་ཟེར་ཞུ་ནི་ལགས། ན་ཧིང་གི་ལོ་ནང་ལུ་ཏེ་བསྐལ་བ་ལས་བརྟེན་ཏེ་གིས་སྦེ་དཀའ་ངལ་ལེ་ཤ་བྱུང་ཡི་ལགས། ད་ང་བཅས་མི་སེར་གྱི་འཐུས་མི་ཨིན་ཟེར་སླབ་སྟེ་སྦེ་ཚོགས་འདུ་དང་འདི་ང་བཅས་ཀྱི་འགན་ཁུར་མེན་ཟེར་ང་བཅས་ཀྱིས་བཞག་པ་ཅིན་ཏེ་འདི་རྩ་ལས་མི་བཏུབ་ཟེར་ཞུ་ནི། དཔེ་འབད་བ་ཅིན་བཟའ་སྤོས་འདི་གིས་ཏེ་ནང་གི་ཨམ་འདི་མེདཔ་འདྲཝ་ཅིག་འབད་བ་ཅིན་ང་ལྟོཝ་མེད་པས་ཟེར་ཨ་ལུ་ཕོཝ་ལྟོཝ་བཞག་པ་ཅིན་མི་བཏུབ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཧཱ་གི་ཏེ་འཚོ་བ་བསྐལ་བ་ལུ་བརྟེན་སྡོད་པའི་ཧཱ་པའི་ཁ་ནང་བཅུག་ཟེར་སླབ་ཨིན་ལགས། ཀ་བ་ལུ་བཏོན་སྡོད་པའི་འདི་ཚོང་འབྲེལ་འཐབ་པའི་སྐབས་སུ་ལུ་བྱ་སྟབས་བདེ་ཏོག་ཏོ་སྦེ་ཏེ་བར་ན་ལུ་སྟབས་མ་བདེ་བའི་ང་ལེ་ཤ་ཅིག་ར་གོ་ཡི། འདི་སེལ་ར་སེལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ད་འདེམས་ངོ་གཉིས་པ་ཨོ་རྒྱན་རྣམ་རྒྱལ་གྱི་ཁ་ཐུག་ལས་ཏེ་ཁྱོད་ར་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ལགས། ལགས་ད་བཀའ་དྲིན་ཆེ་ལགས། ད་ད་རེས་ཁག་ཆེ་ཤོས་ཅིག་འདི་ད་ང་བཅས་ར་ཧཱ་པའི་གི་མི་སེར་ཡོངས་ཀྱི་ཁ་ཐུག་ལས་ད་འདེམས་ངོ་ཨོ་རྒྱན་རྣམ་རྒྱལ་འདི་ག་ཅི་སྦེ་ཏེ་གདམ་ཁ་འབད་དགོཔ་ཨིན་ན་ཟེར་བའི་གི་ཏེ་ད་དྲི་བ་ཅིག་ཐུགས་ལུ་ཆགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་ང་རའི་གི་ཁ་ཐུག་ལས་ད་དང་པ་ཅིག་ང་ར་ལུ་སེམས་ཤུགས་གཞན་དང་མ་འདྲཝ་ཅིག་སྦེ་ཡོད། ཡོད་མི་འདི་ཡང་ད་ང་ར་ལུ་ཡོད་པའི་གི་གཡོག་གནམ་མེད་ས་མེད་ལེགས་ཤོམ་འདི་ཡང་ཏེ་བཀོ་བཞག་སྟེ་གིས་སྦེ་ཏེ་མི་སེར་གྱི་གདོང་ཁ་ལུ་ཕྱག་ཞུ་ནི་ཟེར་བཅར་ཡི་ཟེར་ཞུ་ནི་ཨིན་ལགས། གཉིས་པ་འདི་ཁག་ཆེ་ཤོས་ཅིག་འདི་ད་ང་རའི་གི་མི་ཚེ་འདི་ནང་ལུ་ག་ནི་བ་ལྷག་སྦེ་ཁག་ཆེ་བའི་གི་གོ་སྐབས་ཏེ་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་གི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར། ཏེ་གོ་སྐབས་ཐོབ་པའི་གི་སྐབས་སུ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་མཁྱེན་རྒྱ་ནམ་མཁའ་བཟུམ་སྦེ་མཐའ་ཡས་པ་དང་རྒྱ་མཚོ་བཟུམ་སྦེ་གཏིང་ཟབ་པ་ཡོད་པའི་གི་ནང་ལས་གནམ་ས་ཐམ་པ་གི་འདི་མ་བཟུམ་ཅིག་ལོ་ངོ་གཉིས་ལྷགཔ་ཙམ་ཅིག་གི་རིང་ལུ་ང་གིས་མྱོང་ནི་གི་གོ་སྐབས་ཐོབ་ཅི་ཟེར། འདི་གི་ཉམས་མྱོང་ལུ་བརྟེན་ཏེ་གིས་སྦེ་རྒྱལ་ཁབ་དང་མི་སེར་ལུ་ཏེ་ཕྱག་ཞུ་བའི་སྐབས་ལུ་མི་ཕན་ག་ཟེར་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་ང་ར་ལས་འགོ་ཁྲིད་པའི་གི་ཉམས་མྱོང་ལེ་ཤ་སྦེ་ཚུད་དེ་ཡོད་ཟེར། ཨོ་རྒྱན་རྡོ་རྗེ་སློབ་གྲྭ་ལྟེ་བ་ནང་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འགོ་ཁྲིདཔ་ཁག་མ་འདྲཝ་བདུན་དེ་ཅིག་གི་འགན་ཁུར་འབག་སྟེ་གིས་སྦེ་འགོ་ཁྲིད་པའི་གི་ཉམས་མྱོང་ལུ་བརྟེན་ཏེ་གིས་སྦེ་མི་སེར་ལུ་ཕྱག་ཞུ་བའི་སྐབས་ལུ་ཕན་མི་ཐོགས་ག་ཟེར། འདི་དང་གཅིག་ཁར་ཅོག་འཐདཔ་སྦེ་ཏེ་ང་རའི་གི་ཕ་མའི་གི་ངོ་སྒང་ལས་ར་གཡུས་ཁ་ལུ་ཞབས་ཏོག་ཞུ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཕ་མ་འབད་བའི་གི་ལཱ་འཕྲོ་འདི་ཏེ་བུ་ཚ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ཕན་མི་ཐོགས་ག་ཟེར་ཏེ་དེ་ཅིག་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་ཅིག་འདི་ང་ར་ནང་པའི་གི་དཔེ་ཆ་ལྟ་མི་ཅིག་འབདཝ་ལས་བརྟེན་ཏེ་གིས་སྦེ་འབྲུག་པའི་གི་སྒྲིག་ལམ་ཆོས་གསུམ་ཟ་བཅའ་འགྲོ་གསུམ་ལམ་ལུགས་སྲོལ་ཐ་དམ་ཚིག་ག་ར་ཧ་གོ་མི་གི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ལམ་སྲོལ་གྱིས་ཕྱུག་པའི་གི་ཆོས་ལྡན་གྱི་རྒྱལ་ཁབ་དང་ཐ་དམ་ཚིག་ཡོད་པའི་གི་རྒྱལ་ཁབ་ནང་ལུ་ནང་པའི་གི་དཔེ་ཆ་ལྟ་མི་ཅིག་གིས་རྒྱལ་ཁབ་དང་མི་སེར་ལུ་ཕྱག་ཞུ་འདྲཝ་ཅིག་འབད་བ་ཅིན་འདི་གིས་ཕན་མི་ཐོགས་ག་ཟེར་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ལྷག་པར་དུ་ང་ར་ཕྱི་རྒྱལ་ཁབ་ལས་ཕར་དཔེ་ཆ་ལྟ་བར་འགྱོ་བའི་སྐབས་སུ་ལུ་སྲིད་བྱུས་བསྐྱར་ཞིབ་དང་སྲིད་བྱུས་དབྱེ་ཞིབ་འབད་ནི་གི་དཔེ་ཆ་ལྟ་རྟོག་ལས་བརྟེན་འབདན་ལས་བརྟེན་ཏེ་གིས་སྦེ་ང་ར་ལུ་ཡོད་པའི་གི་ཁྱད་རིག་འདི་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་འདྲཝ་ཅིག་འབད་བ་ཅིན་འདི་གིས་མི་སེར་ལུ་ཕན་ཐོགས་ཚུགས་པས་ཟེར་ཞུ་ནི་ཨིན་ལགས། མཇུག་ར་ཁག་ཆེ་ཤོས་ཅིག་འདི་ང་ར་སྡོད་པའི་གི་ས་གོ་ནང་ལུ་མཐུན་ལམ་མ་བཏུབ་བཏུབ་སྦེ་བཞག་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་རའི་གི་ཁ་ཐུག་ལས་ལྷན་ཁག་10་རྫོང་ཁག་ལས་རྒེད་འོག་ག་ཏེ་སྡོད་པའི་གི་གནས་ས་ནང་ལུ་མཐུན་ལམ་མ་བཏུབ་བཏུབ་ལས་བཞག་ཡོདཔ་ལས་བརྟེན་ཏེ་གིས་སྦེ་ང་ར་གི་ད་ལྟོ་ཡོད་པའི་གི་མཐུན་ལམ་ལུ་བརྟེན་ཏེ་གིས་སྦེ་མི་སེར་ལུ་ཞབས་ཏོག་ཞུ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཕན་མི་ཐོགས་ག་ཟེར་ཏེ་ད་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་མཇུག་ར་ཏེ་ད་ང་རའི་གི་ཁ་ཐུག་ལས་གསོལ་འདེབས་ཟེར་རུང་ཏེ་གོ་སྐབས་འབད་ནི་འདི་གལ་ཆེ་བས་ཟེར་ཡང་བསྐྱར་དུ་ཞུ་དོ་ཟེར་ཞུ་ནི་ཨིན་ལགས། གོ་སྐབས་འབད་ནི་འདི་ཁག་ཆེ་དགོ་མི་འདི་ག་ཅི་སྨོ་ཟེར་བ་ཅིན་འདས་པའི་ལོ་ངོ་10་གི་རིང་ལུ་ཏེ་འདེམས་ངོ་ཚེ་རིང་རྡོ་རྗེ་གིས་ཕྱག་ཞུ་ནུག། ཏེ་ད་ཟླཝ་10་གི་ལོ་རྒྱུས་མེན་པས་ལགས། ཟླཝ་120་དེ་ཅིག་ཨིན་པས། ཉིནམ་3650་ཨིན་པས་ལགས། ཆུ་ཚོད་87600་ཨིན་པས་ལགས། སྐར་མ་52000་ལྷགཔ་ཙམ་ཅིག་ཨིན་པས་ལགས། སྐར་ཆ་གུ་འབད་བ་ཅིན་ཐེར་འབུམ་31་གུ་ལས་ཕར་འགྱོ་ནི་ཨིན་པས་ལགས། ཨ་ནི་གི་མནོ་བསམ་བཏང་སྟེ་གིས་སྦེ་ང་བཅས་ར་གོ་སྐབས་མི་མང་ལུ་སྤེལ་འདྲཝ་ཅིག་འབད་བ་ཅིན་ན་གཞོན་གསརཔ་འོངམ་འདྲཝ་ཅིག་འབད་བ་ཅིན་ཐབས་དང་རིག་པ་གནས་སྐབས་འདི་ཚུ་ག་ར་སྤེལ་ཏེ་འོངམ་ལས་བརྟེན་ཏེ་གིས་སྦེ་འདི་ཚུ་གིས་ཕྱག་ཞུ་འདྲཝ་ཅིག་འབད་བ་ཅིན་མི་སེར་ལུ་ཕན་མི་ཐོགས་ག་ཟེར་བའི་གི་ཏེ་རེ་བ་ཡང་ང་རའི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་འདེམས་ངོ་གསུམ་པ་ཚེ་རིང་རྡོ་རྗེའི་ཁ་ཐུག་ལས་ཏེ་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་ཏེ་ང་བཅས་ར་མི་སེར་འདི་ཚུ་གིས་ག་དེམ་ཅིག་མཁྱེན་ཏེ་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་ར་ཉམས་མྱོང་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་འདི་ཏེ་ང་གིས་ནཱ་ལས་མར་ལོག་ཅི་ལོག་ཅི་ཞུ་དགོཔ་མེད་ཟེར་ཞུ་ནི་ཨིན་ལགས། དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་འདེམས་ངོ་གསུམ་ད་ལྟོ་ནཱ་ཐོན་མི་གི་ནམ་དུས་ལུ་འབད་དེ་འབད་རུང་ར་སྔོན་མ་མ་ཐོན་པར་ད་ལྟོ་ཐོན་དགོ་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཉམས་མྱོང་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ང་བཅས་ར་གི་འདི་རྒྱལ་ཡོངས་ཚོགས་སྡེ་གི་ཏེ་གསུང་གྲོས་ནང་ཕྱག་ལཱ་གནངམ་ད་ལུ་འདི་ནང་ལུ་རྒྱལ་ཁབ་ཏེ་སྲིད་བྱུས་དང་ཏེ་མ་འོངས་ཀྱི་གནས་སྟངས་ལུ་གཞི་བཞག་སྟེ་གིས་སྦེ་གསུང་གྲོས་གནང་དགོ་པའི་གི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཉམས་མྱོང་འདི་ཁག་ཆེ་ཟེར་ཨིནམ་མཁྱེན་ཏེ་གིས་སྦེ་དེ་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ང་ར་གི་ཐད་ཁར་ལྷོདཔ་ད་ལུ་འདི་ག་ཏེ་གནམ་ལོ་2008་ལུ་ག་ཡང་འདི་ནང་ལུ་ཐོན་མི་མི་བཅའ་མར་མ་གཏོགས་པའི་སྐབས་སུ་ལུ་འབད་དེ་འབད་རུང་ང་ར་སྤྲོ་བ་འདི་ཏེ་ད་སློབ་དཔོན་སྦེ་ཕར་ཤེས་རབ་ཟེར་གྱི་ཏེ་སློབ་དཔོན་སྦེ་ཡོདཔ་ཅིག་ལོ་ངོ་ཏེ་ཕར་བསྡོམས་ཏེ་གིས་སྦེ་གཞུང་གཡོགཔ་ནང་ལུ་ཏེ་ལོ་ངོ་10་དེ་ཅིག་ཡར་སོང་སྟེ་འབད་དེ་འབད་རུང་ར་ད་རིས་ཏེ་མི་སེར་ལུ་གཞུང་དང་མི་སེར་གྱི་བར་ན་ལུ་ཕྱག་ཞུ་ནི་གི་གོ་སྐབས་བཟང་པོ་ཅིག་ཨིན་པས་ཟེར་མནོ་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདི་ཆ་རྐྱེན་འདི་ཚུ་ག་ཅི་ཨིན་ན་ཏེ་སེམས་ཁར་ལེགས་ཤོམ་སྦེ་ཏེ་དྲན་ཏེ་གིས་སྦེ་ཞིབ་འཚོལ་འབད་དེ་གིས་སྦེ་རྩ་འགེངས་ཏེ་གིས་སྦེ་འདི་ནང་ལུ་བཅའ་མར་གཏོགས་ཡི་ལགས། གཏོགས་པའི་སྐབས་སུ་ལུ་སྔོན་མ་འདི་ང་བཅས་ར་ལཱ་ཁག་རྐྱབ་ཅི། ཨིན་དེ་འབད་རུང་སེམས་ སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ཏེ་ཕྱག་ཞུ་བའི་བཞིན་དུ་འདི་ག་ཉམས་མྱོང་མེད་དེ་འབད་རུང་ར་ཏེ་མི་སེར་གྱིས་ཏེ་ང་ལུ་རྒྱབ་སྐྱོར་གནང་ཡི་ལགས། ཏེ་དེ་ལས་གཉིས་པ་གི་ཐད་ཁར་ལྷོདཔ་ད་འབད་རུང་ར་འཕྲོ་མཐུད་ཀྱི་ལཱ་འདི་ཚུ་ཏེ་ང་བཅས་ར་འབད་དགོཔ་ལེ་ཤ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་མི་སེར་གྱི་ཁ་ཐུག་ལས་ཏེ་འདི་ནང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ང་རའི་ཁ་ཐུག་ལས་ཕྱག་ག་དེ་དྲག་དྲག་ཞུ་ཞུ་ཞུ་ཡི་ཟེར་ཞུ་ནི་ཨིན་ལགས། གཅིག་འདི་མཁྱེན་དགོཔ་འདི་ག་ཅི་ཡོད་གོ་ཟེར་བ་ཅིན་ང་བཅས་ར་མི་སེར་གྱིས་འདི་མ་མཁྱེནམ་རྩ་དང་པོ་ལས་མེད། ཏེ་རྒྱལ་ཡོངས་ཚོགས་སྡེ་གི་ཆ་རྐྱེན་འདི་ང་བཅས་ར་གཞན་མི་གཙུག་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་སྦེ་ཉམས་མྱོང་འདི་ཁག་ཆེ་ཟེར། འདི་འབྲེལ་བ་འཐབ་སྟེ་གིས་སྦེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་གྱི་སྟབས་བདེཝ་མ་བདེཝ་སེལ་མི་ཚུགས་ཟེར་ཞུ་ནི་ཨིན་ལགས། དེ་ལས་འདི་ནང་དེ་ཉིད་ལས་ང་བཅས་རའི་རྒྱལ་ཡོངས་ཚོགས་སྡེ་འདི་ང་བཅས་རའི་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་ད་ལྟོ་ཚུན་ཚོད་ང་བཅས་ཀྱིས་ཕྱག་ཞུ་བའི་གི་ནམ་དུས་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་འབད་རུང་ར་མདང་ཞག་ཏེ་ང་བཅས་མཇུག་བསྡུ་བའི་གི་ཏེ་གསུང་བཤད་ནང་ལུ་ག་དེ་སྦེ་གསུངས་ཡི་གོ་ཟེར་བ་ཅིན་སྔོན་མ་གི་ཚེ་གནས་ཡུན་ནང་ལུ་རེ་བ་ལྷགཔ་སྦེ་ཕྱག་ཞུ་བའི་གི་ཁར་ལུ་ད་རིས་ར་འབད་དེ་འབད་རུང་ར་མི་སེར་གྱི་སྟབས་བདེཝ་མ་བདེཝ་འདི་ལེགས་ཤོམ་སྦེ་ཞིབ་འཚོལ་འབད་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་མི་མང་གི་གནས་ཚད་ནང་ལུ་ང་བཅས་རའི་གི་ཏེ་དམངས་གཙོ་གི་ལམ་ལུགས་ནང་ལུ་གསུང་གྲོས་གནང་ནི་གི་ཏེ་གནས་སྟངས་འདི་གནམ་མེད་ས་མེད་དཔེ་ལྟ་བཏུབ་པའི་གི་གནས་སྟངས་ལུ་བཟོ་བཏང་ད་ཡི་གནང་ད་ཡི་ཟེར་བའི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་བཀའ་སློབ་སྦེ་དེ་སྦེ་གནང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རུང་ནཱ་ལས་ཕར་ང་བཅས་ར་ཏེ་ལ་ལུ་གིས་ཏེ་ང་བཅས་རའི་རྩ་ཁྲིམས་ཆེན་མོ་གི་དགོངས་དོན་ཁྲིམས་ཀྱི་དགོངས་དོན་མ་འཁྱོལ་བར་མ་པ་ཨིན་ནི་འདི་ཏེ་ང་བཅས་རའི་ཁ་ལས་འདི་ཏེ་ཁྲིམས་ཀྱི་རིམ་གྱིས་འབད་དེ་སྤྱི་བོར་བཀུར་ནི་ཟེར་སླབ་འོང་། དེ་འབདཝ་ད་འདི་ག་དེ་སྦེ་སྤྱི་བོར་བཀུར་དགོཔ་ཨིན་ན། འདི་ང་བཅས་རའི་རེ་བ་རེ་རེ་མེད་པའི་གི་ལན་བཏབ་གེ་ཟེར་སླབ་དོ་བཟུམ་སྦེ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལས་ཕར་འཕྲོ་མཐུད་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་དེ་འབད་རུང་འབད་དགོཔ་ལེ་ཤ་ཡོད། རྫོང་ཁག་གི་གནས་ཚད་ནང་འབད་དེ་འབད་རུང་ར་འབད་དགོ་པའི་གི་ཏེ་ཕྱག་ལཱ་ལེ་ཤ་ཅིག་ར་ཡོད། ཏེ་ང་བཅས་རའི་ཧ་པའི་མི་སེར་གྱིས་འདི་ག་དེམ་ཅིག་མཁྱེན། ཏེ་རེ་རེ་མེད་པའི་གུ་ལན་རྩ་དང་པོ་ལས་བཏབ་སྟེ་མི་གནང་སྨོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་གཙོ་བོ་གཅིག་འདི་ག་ཅི་ཡོད་ཟེར་བ་ཅིན་ང་བཅས་ར་ཕམ་བཟུམ་ཅིག་སྦེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འདི་གཡོག་བཏབ་འདྲཝ་ཅིག་འབད་བ་ཅིན་གཞུང་གིས་དྲང་མི་ཚུགས་ཟེར་ཞུ་ནི་ཨིན་ལགས། གལ་སྲིད་ག་དེམ་ཅིག་སྦེ་སྲིད་དོན་ཚོགས་པ་ནང་བ་ནང་བཙག་འཐུ་རྐྱབ་སྟེ་གིས་སྦེ་ཏེ་ད་གཞུང་སྐྱོང་སྟེ་འོང་པའི་གི་ནམ་དུས་ལུ་གཞུང་འདི་གཡོག་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གིས་དྲང་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་མའི་གི་ང་བཅས་རའི་གི་སྔོན་མ་ཡང་ཏེ་ཕྱག་ལཱ་ལེ་ཤ་ཅིག་ར་གནང་ཡི། ནཱ་ལས་ཕར་འབད་དེ་འབད་རུང་འདི་གི་ཉམས་མྱོང་འདི་གིས་ཏེ་ང་བཅས་རའི་གི་ཏེ་གནམ་མེད་ས་མེད་ཁག་ཆེ་བའི་གི་རྒྱལ་ཁབ་ཀྱི་ཁྲིམས་ལུགས་དང་སྲིད་བྱུས་ལུ་བསྐྱར་ཞིབ་འབད་བའི་གི་ཚོགས་ཁང་ཅིག་ཨིན། འདི་ལུ་ཕན་སྦོམ་སྦེ་ར་ཐོགས། ཏེ་འདི་ང་རའི་གི་སེམས་ཤུགས་དང་ངེ་གི་སེམས་ཤུགས་དང་ངེ་གི་ཉམས་མྱོང་ལུ་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ལགས། ད་འདེམས་ངོ་སྟོབས་རྒྱས་ཀྱི་ཁ་ཐུག་ལས་ལགས། ད་ཁྱོད་ར་གི་མཇུག་བསྡུ་གི་ཏེ་སྐར་མ་3་གྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས། ད་དང་པ་ར་ཏེ་ཧཱ་རྫོང་ཁག་གི་འགོ་ལས་མཇུག་ཚུན་ཚོད་ང་ར་གིས་འདི་ནང་ལུ་གནས་ཚད་དང་གནས་སྟངས་འདི་ཚུ་ལེགས་ཤོམ་སྦེ་ཤེས་ཟེར་ཞུ་དགོ་པས་ལགས། ཏེ་དེ་སྦེ་ཤེས་ཟེར་ཞུ་དགོ་མི་འདི་དུས་ཅི་ང་ར་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོན་པའི་གི་ནམ་དུས་ནང་ལུ་ཏེ་སྤྱི་ལས་བཏང་སྟེ་ཁག་ཅིག་ཅིག་ཨིན་པས། ཏེ་གནམ་ལོ་2002་ལས་ང་ར་གཡོག་སྦྱོང་གི་སློབ་དཔོན་སྦེ་གོ་སྐབས་གཞུང་ལུ་འགོ་དང་པ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་པའི་ནམ་དུས་ནང་ལུ་ས་གནས་ག་ཏེ་ལུ་ཕྱག་ཞུ་ཡི་ག་ཟེར་བ་ཅིན་ཏེ་ཧཱ་སྨད་གསོམ་པའི་ཁ་ལུ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་དེ་ལས་དེ་གི་ཤུལ་མ་ཏེ་ང་ར་ལོ་ངོ་གསུམ་དེ་ཅིག་ཏེ་སྦྱོང་བརྡར་འདི་ཚུ་མཐར་འཁྱོལ་ཞིནམ་ལས་ལོག་ད་རུང་ར་ཕྱག་ཞུ་ནི་གི་གོ་སྐབས་ཐོབ་པའི་ནམ་དུས་ནང་ལུ་བྱེས་རྒེད་འོག་འདམ་ཐང་ལུ་སྦེ་ཐོབ་ཅི་ཟེར་ཞུ་ནི། ད་ཧཱ་སྨད་གསོམ་པའི་ཁ་ལས་ཏེ་བྱེས་རྒེད་འོག་གཉིས་ཆ་འདི་གཞན་ང་ར་གིས་བདག་མ་ཟིན་པའི་གི་ས་གོ་ཅིག་ཨིན་ལགས། ད་ང་ར་གཡུས་འདི་ནཱ་ཏེ་ཧཱ་གི་སྦུག་ནང་ལས་ལྟེ་བ་ལས་ཁྲོམ་ལས་འབད་ནི་འདི་གིས་ནཱ་ལས་མར་གྱི་ཏེ་མི་གི་འཚོ་བའི་གནས་སྟངས་དང་ཏེ་མི་གི་ལཱ་ག་ཅི་འབདཝ་ཨིན་ན་ལྟོ་ག་ཅི་བཟའཝ་ཨིན་ན་དཀའ་ངལ་དཀའ་སྡུག་ག་ཅི་ར་སྲིདཔ་ཨིན་ན་འདི་ཚུ་ང་ར་གིས་ལེགས་ཤོམ་སྦེ་ཤེས། དེ་འབདཝ་ད་ལུ་ཏེ་ང་ར་གིས་བདག་མ་ཟིན་པའི་ས་གོ་ཧཱ་སྨད་གསོམ་པའི་ཁ་དང་ཏེ་བྱེས་རྒེད་འོག་གི་ས་གོ་ནང་ཏེ་འདི་ནང་གི་གནས་སྟངས་འདི་ཤེས་ནི་གོ་སྐབས་ཐོབ་ཅི། ཏེ་ང་ར་སློབ་དཔོན་སྦེ་སྡོད་པའི་ནམ་དུས་ནང་ལུ་དུས་རྒྱུན་ཏེ་སློབ་ཕྲུག་ཚུ་དང་འབྲེལ་བ་འཐབ། ཁོང་ལས་བརྒྱུད་དེ་སྦེ་ཁོང་གི་ཕམ་ཚུ་དང་འབྲེལ་བ་འཐབ་པའི་གི་ནམ་དུས་ནང་ལུ་ཏེ་ཁོང་གི་ལཱ་ག་ཅི་འབད་ལྟོ་ག་ཅི་བཟའ་ཏེ་ང་ར་གིས་ལེགས་ཤོམ་སྦེ་ཤེས་ཅི་ཟེར་ཞུ་ནི། ད་དེ་སྦེ་ཡང་བསྐྱར་དུ་ཤེས་ཅི་ཤེས་ཅི་ཟེར་ཞུ་དགོ་མི་འདི་ང་བཅས་ད་རེས་ཏེ་མི་སེར་གྱི་སྐུ་ཚབ་སྦེ་ཏེ་གདམ་འཐུ་འབད་བའི་གི་ནམ་དུས་ནང་ལུ་དང་པ་ཁག་ཆེ་ཤོས་ཆེ་ཤོས་འདི་ཏེ་ཉམས་མྱོང་བ་ཁག་ཆེཝ་སྦེ་མི་སེར་གྱི་ཐུགས་ཀྱི་ཚ་གྱང་མི་སེར་གྱི་ལཱ་ག་ཅི་འབདཝ་ཨིན་ན་ལྟོ་ག་ཅི་བཟའཝ་ཨིན་ན་འདི་ཚུ་ཤེས་དགོཔ་ཁག་ཆེ་ཟེར་ཞུ་ནི། ཏེ་ང་བཅས་སྲིད་བྱུས་དང་ཁྲིམས་བརྩམ་མི་ཨིན་པ་ལས་བརྟེན་ཏེ་མི་སེར་གྱི་རེ་འདོད་འདི་དང་ཚ་གྱང་འདི་ང་བཅས་ཀྱིས་ཧ་གོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ནཱ་མི་སེར་གྱི་ཚ་གྱང་གི་དོན་ལས་ཨིན་ཟེར། མི་སེར་གྱི་དོན་ལས་ང་བཅས་ཀྱིས་སྐུ་མེད་པའི་སྐུ་ཚབ་ཅིག་དང་གསུང་མེད་པའི་གསུང་ཚབ་ཅིག་སྦེ་ནཱ་ལུ་ཁོང་གིས་ང་བཅས་གདམ་འཐུ་འབད་དེ་འབད་ས་ཅིག་དེ་འབད་རུང་ང་བཅས་ཀྱིས་ཁོང་གི་ཚ་གྱང་འདི་དང་རེ་འདོད་འདི་ལུ་ཡིད་ཆེས་བསྐྱེད་མ་ཚུགས་པར་འདི་ནང་ལུ་ང་བཅས་ཀྱིས་སེམས་ཤུགས་བསྐྱེད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁོང་གི་དོན་ལས་ཡར་ཐོན་ཏེ་འདི་དོན་དག་མེད་ཟེར་ཞུ་ནི། ཏེ་ང་རའི་གི་སེམས་ལས་འབད་བ་ཅིན་འདི་ནང་ལུ་འབད་མ་ཚུགསཔ་དང་རྐྱབ་མ་ཚུགསཔ་ཅིག་ག་ནི་ཡང་མི་མཐོང་མས་ལགས། གཙོ་བོ་གཙོ་བོ་འདི་ར་བསམ་པ་སེམས་བསྐྱེད་ཐད་ཀར་དུ་ང་བཅས་རའི་གི་ད་དཔེ་འབད་བ་ཅིན་འགོ་འདི་བཟའ་ཚང་ལས་བཙུགས་དགོ་པས། དང་པ་ཅིག་ལུ་རང་གི་བཟའ་ཚང་ལུ་ཕན་ཐོགས་དགོ་པས། གཉིས་པ་ཅིག་ལུ་མི་སྡེ་ལུ་ཕན་ཐོགས་དགོ་པས། གསུམ་པ་ཅིག་ལུ་ཏེ་ང་བཅས་རའི་རྒྱལ་ཁབ་ལུ་ཨིན་པས་ལགས། ད་ ཏེ་གཙོ་བོ་གཙོ་བོ་ར་ཨ་ནི་མནོ་བསམ་སྒྲིང་སྒྲི་སྦེ་བཏང་སྟེ་ང་བཅས་ར་གི་མི་ཚེ་ལུ་ཕན་ཐོགས་ཚུགས་པའི་གི་བསམ་པ་སེམས་བསྐྱེད་ཅིག་སྒྲིང་སྒྲི་སྦེ་བཏང་ནུག་འགྱོ་ཅིག་འབད་བ་ཅིན་འདི་ནང་ལུ་འབད་མ་ཚུགསཔ་དང་རྐྱབ་མ་ཚུགསཔ་ཅིག་རྩ་དང་སྤུ་ལས་མིན་ནུག། ད་རིས་ང་ར་གིས་སྒོ་ཤེས་ལྟ་སྐོར་འགྱོ་བའི་གི་ནམ་དུས་ནང་ཡང་ཏེ་ང་ར་གིས་ཤོག་ཁྲམ་ཆུང་ཀུ་རེ་མི་སེར་ག་ར་གི་ཕྱག་ལུ་ཕུལ་ཚུགས་ཚུགསཔ་ཅིག་ང་ར་གི་ལག་པ་ལས་ར་ཕུལ་ནི་གི་རྩིས་རྐྱབ་སྟེ་ཕུལ་ཡི་ཟེར་ཞུ་ནི། ཏེ་དེ་སྦེ་ཕུལ་གྱི་ནམ་དུས་ནང་ལུ་ང་ར་གིས་འདི་ནང་ལུ་ག་ཅི་སླབ་ཅི་གོ་ཟེར་བ་ཅིན་འདི་ནང་ལུ་ངེ་གི་བརྒྱུད་འཕྲིན་ཨང་གྲངས་ཡོད་ཟེར། ང་ར་ག་དེམ་ཅིག་སྦེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ང་གི་བརྒྱུད་འཕྲིན་ཨང་གྲངས་འདི་རྩ་དང་སྤུ་ལས་ར་མི་སོར་ཟེར། ཏེ་ཁྱེད་ཀྱིས་ང་བཅས་ར་གི་བར་ན་ལུ་མི་མ་བཙུགས་པར་ཐད་ཀར་དུ་ཁྱེད་ཀྱིས་ང་ལུ་འབྲེལ་བ་འཐབ་ཚུགསཔ་དང་ཁྱེད་ཀྱི་ཚ་གྱང་འདི་ཚུ་ང་ལུ་བཤད་བཤད་དེ་སྦེ་ང་འདི་ཧ་གོ་ཚུགསཔ་བཟོ་བ་ཅིན་ང་གིས་ཁྱེད་ལུ་ཕྱག་ཞུ་ནི་གི་བསམ་པ་སེམས་བསྐྱེད་འདི་སྒྲིང་སྒྲི་ར་ཡོད་ཟེར་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི། ཏེ་དེ་སྦེ་ར་ཨིན། ཏེ་ནངས་པ་གནངས་ཚེ་ང་ར་གདམ་འཐུ་གྲུབ་ཅི་འགྱོ་ཅི་འབད་བ་ཅིན་ཏེ་དེ་སྦེ་ར་ཚ་གྱང་འབག་སྟེ་རྩ་འགེངས་ཏེ་ར་མི་སེར་གྱི་ཚ་གྱང་འདི་སྤྱི་གཙུག་པོ་བཀལ་ཏེ་ཉེ་ལོ་གཉིས་ལུ་འདི་མནོ་བསམ་བཏང་སྟེ་ཕྱག་ཞུ་ནི་གི་རེ་བ་ཡོད་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ད་རེས་འདེམས་ངོ་ཞིབ་དཔྱད་རའི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དེ་སྦེ་གསུང་གནང་མི་འདི་ལུ་ཚུལ་དང་མཐུན་པའི་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ལ་ལུ་ཅིག་གིས་ཐུགས་བཞེད་གནང་དོ་འོང་ལགས། ད་མར་ལས་ང་བཅས་ར་ཉེན་བརྡ་གི་བརྡ་མཚོན་འདི་ཚུ་བྱིན་ཏེ་ར་འབད་རུང་ཏེ་ང་གིས་འཕྲོ་མཐུད་དེ་ར་ཏེ་ནཱ་ལས་མར་གསལ་བཤད་ཀྱི་གོ་སྐབས་འདི་དེ་སྦེ་བྱིན་མས་ཟེར། ད་ཚར་གཅིག་འགོ་བཙུགས་ཞིནམ་ལས་ཏེ་བྱ་ཤིག་སྦེ་མཇུག་བསྡུ་གེ་མནོ་སྟེ་གིས་སྦེ་ཏེ་ང་ར་གི་ཁ་ཐུག་ལས་ཏེ་ཨ་ཙི་ཙི་ད་ལེགས་ཤོམ་སྦེ་མཇུག་བསྡུ་ནི་ཏེ་བར་ན་ལུ་བཏོག་བཞག་པ་ཅིན་ཏེ་མ་བྱ་སི་སྦེ་མཐོངམ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་ཀྱི་གོ་སྐབས་འདི་ག་ར་ལུ་དེ་སྦེ་ར་ཕུལ་དོ་ཟེར་ཞུ་ནི། ད་འདི་ང་རའི་ཁ་ཐུག་ལས་དོགས་སེལ་སྦེ་ཞུ་ཡི་ལགས། ད་ང་གིས་ཞུ་དགོཔ་ཅིག་ད་ད་རེས་ང་བཅས་ལས་རིམ་འདི་དེ་སྦེ་ཕུལ་འབདཝ་ད་ལུ་ནཱ་རྫོང་ཁག་གི་ཁ་ཐུག་ལས་ཕྱག་རོགས་མཛད་པ་གིས་མ་ཚད་ཏེ་ད་རེས་རྫོང་ཁག་གི་ཏེ་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དེ་བཟུམ་སྦེ་ཏེ་མཉམ་འབྲེལ་སྤྱི་ཁྱབ་འོགམ་ཏེ་རྫོང་རབ་དང་དེ་བཟུམ་སྦེ་ར་ཏེ་ང་བཅས་ར་ནཱ་གི་ཏེ་ངོས་ལེན་འགོ་དཔོན་དེ་ལས་ལྟ་རྟོག་པ་དང་དེ་ལས་ང་བཅས་ར་ངོས་ལེན་འགོ་དཔོན་ལས་རོགས་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་མ་ཐོབ་ཐོབ་སྦེ་ནཱ་ང་བཅས་ནཱ་གི་ད་རེས་ཀྱི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་མི་ཅིག་དེ་ལས་བརྟེན་ཏེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་ནཱ་བཙག་འཐུ་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་ནཱ་ཕྱག་རོགས་འདི་ཚུ་མ་ཐོབ་ཐོབ་སྦེ་འབད་དེ་གིས་མ་དོ་བར་ཏེ་ང་བཅས་ར་ནཱ་ཨོ་རྒྱན་རྡོ་རྗེ་དགོངས་གཟིམ་ཨོ་རྒྱན་རྡོ་རྗེ་སློབ་གྲྭ་ལྟེ་བ་གི་ཁ་ཐུག་ལས་ད་ཁོང་གི་བདག་སྐྱོང་གི་ཁ་ཐུག་ལས་ད་ཏེ་སློབ་ཕྲུག་ཚུ་གི་ཁ་ཐུག་ལས་ང་བཅས་བཅའ་སྒྲིག་དང་འདི་ཚུ་ནང་ལུ་ཕར་ཡང་ཕྱག་རོགས་འདི་ཚུ་མ་ཐོབ་སྦེ་ར་ཏེ་ང་བཅས་སློབ་གྲྭ་ག་ཏེ་ར་འགྱོ་སྟེ་འབད་རུང་སློབ་ཕྲུག་ཚུ་གི་ཁ་ཐུག་ལས་དེ་སྦེ་ར་ཕྱག་རོགས་འབད་གནངམ་མས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ལས་རིམ་ཏེ་ལེགས་ཤོམ་སྦེ་ཏེ་རྐྱེན་བར་ཆད་ག་ནི་ཡང་མེད་པར་སྦེ་འགྱོ་མི་འདི་ཅིག་ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ནཱ་ཞིབ་དཔྱད་འདི་ཚུ་མ་ཐོབ་ཐོབ་སྦེ་ནཱ་སྲུང་སྐྱོབ་ཀྱི་གྲོགས་རམ་འདི་ཚུ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་དགོ་པས། དེ་ལས་ད་རེས་ང་བཅས་ལས་རིམ་དེ་སྦེ་ཕུལཝ་ད་ལུ་ཏེ་གློག་མེ་དང་འདི་ཚུ་གི་ད་རྐྱེན་འདི་ཚུ་ག་ནི་ཡང་མེད་པར་སྦེ་ཏེ་ལས་རིམ་འདི་ཚུ་ཏེ་འཕྲོ་མཐུད་དེ་སྦེ་ཏེ་ཕུལ་ནི་ཡོད་མི་འདི་ཏེ་ང་བཅས་ར་འབྲུག་གློག་མེ་ལས་འཛིན་གྱི་བཀའ་དྲིན་ཨིན་མས། ད་དངོས་མཐོང་སྦེ་གཟིགས་ཚུགས་མི་ཅིག་ད་ང་བཅས་ར་རྒྱང་བསྒྲགས་ཨིན་པའི་ཁར་ལུ་ཏེ་ང་བཅས་འབྲུག་བརྒྱུད་འཕྲིན་གྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་ཐོབ་ཐོབ་སྦེ་གནང་སྟེ་གིས་སྦེ་ཏེ་ང་བཅས་ད་རེས་དངོས་མཐོང་གི་ལས་རིམ་འདི་ཚུ་དེ་སྦེ་གཟིགས་ནི་ཡོད་མི་འདི་ཏེ་འབྲུག་བརྒྱུད་འཕྲིན་གྱི་བཀའ་དྲིན་ཨིན་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་གཞན་དང་གཞན་ཡང་ཏེ་ང་བཅས་ར་ཕྱག་རོགས་དང་འདི་བཟུམ་མཛད་མི་ལེ་ཤ་ར་ཡོད་ལགས། འདི་ཚུ་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་ང་བཅས་ཀྱི་ལས་རིམ་འདི་ཏེ་རྒྱང་བསྒྲགས་རྐྱངམ་ཅིག་ནང་ལུ་མེན་ལགས། ཏེ་རྒྱང་བསྒྲགས་འབད་རུང་ཏེ་རྒྱང་བསྒྲགས་དང་པ་དང་གཉིས་པ་གཉིས་ཆ་ར་ནང་ལུ་ཕུལ་དོ། དེ་བཟུམ་སྦེ་རེ་ཌི་ཡོ་ནང་ལུ་ཕུལ་དོ་ལགས། ང་བཅས་ད་རྒྱང་བསྒྲགས་རེ་ཌི་ཡོ་འདི་ཚུ་ནང་ལུ་ཕར་ཡང་ཏེ་ལས་རིམ་འདི་ཚུ་སྙན་གསན་སྦེ་ར་ཕུལ་དོ། དེ་གིས་མ་དོ་བར་ཏེ་ང་བཅས་ར་རྒྱང་བསྒྲགས་རེ་ཌི་ཡོ་ནང་ལུ་སྙན་གསན་མ་ཚུགས་མི་ཚུ་གི་ཁ་ཐུག་ལས་ཏེ་ལོག་ཤུལ་ལས་ཏེ་ང་བཅས་རྒྱང་མཐོང་གཟིགས་མ་ཚུགས་སྙན་གསན་མ་ཚུགས་མི་ཚུ་གི་ཁ་ཐུག་ལས་ཏེ་ལོག་ཤུལ་ལས་གཟིགས་ནི་གི་དོན་ལུ་ང་བཅས་ཡུ་ཊུབ་ནང་ལུ་ཕར་ཡང་བཏང་དོ་ཟེར་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཀྱི་ཡུ་ཊུབ་དང་འདི་ཚུ་ནང་ལུ་ཕར་ཡང་དེ་སྦེ་བཏང་དོ། ཨ་ནི་འབདཝ་ད་ལུ་ཏེ་འདི་གཟིགས་ནི་གི་གོ་སྐབས་འདི་ཏེ་ག་ཏེ་ལས་ཏེ་ང་བཅས་ཁ་ཐུག་ལས་ཏེ་བཟོ་བཞག་སྟེ་གི་འདི་ཚུ་ནང་ལུ་ཕར་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མཇུག་ར་ད་ང་རའི་ཁ་ཐུག་ལས་ཞུ་དགོཔ་ར་ཟེར་རུང་ཏེ་ད་རེས་ང་བཅས་ནཱ་འདེམས་ངོ་ཚུ་ག་རའི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་། དེ་ལས་འདི་གིས་མ་དོ་བར་ཏེ་ང་བཅས་ར་འདེམས་ངོ་གི་རྒྱབ་སྐྱོར་པ་ཚུ་གི་ཁ་ཐུག་ལས་ཏེ་ད་ང་བཅས་ཧཱ་རྫོང་ཁག་ནང་ལུ་སི་ཏྲ་ཏྲ་མས། ཨིན་དེ་འབད་རུང་ཏེ་རྩ་འགེངས་ཏེ་སྦེ་བཞུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ང་བཅས་ལས་རིམ་ཧཱ་གི་རྫོང་ཁག་ནང་ལས་ཕུལ་ཚར་ཡི། ཏེ་ནངས་པ་བཟུམ་ཅིག་འབད་ང་བཅས་གཞལམ་སྒང་རྫོང་ཁག་ནང་ལས་ཕུལ་འོང་། དེ་ལས་གནངས་ཚེ་ཏེ་བཀྲ་ཤིས་སྒང་རྫོང་ཁག་ནང་ལས། ད་ཨ་ནི་འབདཝ་ད་ལུ་ང་བཅས་གོ་རིམ་བཞིན་དུ་སྦེ་ཏེ་ད་ལས་ཕར་རྫོང་ཁག་20 མཇུག་མ་བསྡུ་ཚུན་ཚོད་དེ་སྦེ་ཕུལ་འོང་། ཏེ་དེའི་སྐབས་ལུ་ཏེ་ང་བཅས་ནཱ་ཧཱ་རྫོང་ཁག་ནང་ལས་རྒྱབ་སྐྱོར་ཐོབ་དོ་བཟུམ་སྦེ་ར་ཏེ་གཞན་མི་རྫོང་ཁག་ཚུ་ནང་ལས་ཕར་ད་ལྟོ་ཚུན་ཚོད་རྒྱབ་སྐྱོར་མཛད་དེ་ར་ཡོད། ད་ལས་ཕར་ཡང་དེ་སྦེ་ར་ཐོབ་པའི་གི་རེ་བ་བསྐྱེད་དེ་ཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་ལས་རིམ་ཕུལ་མི་ང་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས།